རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ཀྲམ་མིས་རི་ལུ་མཇལ་འཕྲད་གནང་ཡི། ཏེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་འདི་སྤྱི་ཟླ་འདི་གི་སྤྱི་ཚེས་15ལུ་ཕྱི་འབྲེལ་དྲུང་ཆེན་གྱི་གོ་གནས་བཞེས་པའི་གི་ཤུལ་འབྲུག་ལུ་ཉིནམ་གཉིས་ཀྱི་གཞུང་འབྲེལ་གཟིགས་སྐོར་ནང་བྱོན་མི་འདི་ད་རེས་འགོ་དང་པ་ཨིན་མས། ཁོ་གིས་འབྲུག་ལུ་བཞུགས་པའི་རིང་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཚུ་དང་ཕྱད་དེ་ཡོདཔ་མ་ཚད་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་གོང་འཕེལ་གྱི་མཉམ་འབྲེལ་ཞལ་འཛོམས་ཚོགས་མི་ནང་ལུ་ཡང་གྲལ་ཁར་གནང་ནུག། ད་རེས་ནངས་པ་མི་སྡེ་བརྡ་བརྒྱུད་དང་དམིགས་བསལ་གྱིས་ཊིག་ཊོག་ནང་ལུ་མི་སྡེ་ལུ་གནོད་མི་དང་མི་སྡེ་དང་མ་མཐུན་མི་གི་ལས་རིམ་འགོ་འདྲེན་འཐབ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་ནང་སྲིད་ལྷན་ཁག་གིས་གཟའ་ཕུརཔ་གི་ཚེ་མི་མང་ལུ་མི་སྡེ་ལུ་གནོད་པའི་ལས་རིམ་ཚུ་བཟོ་ནི་དང་འགོ་འདྲེན་འཐབ་ནི་ལས་འཛེམ་དགོ་པའི་གི་གསལ་བསྒྲགས་ཅིག་འབད་ནུག། ཏེ་ཡོངས་འབྲེལ་ཚུ་ནང་ལས་ཕར་ལས་རིམ་ཚུ་གི་དོན་ལུ་ད་ལྟོ་ཚུན་ཚོད་ཁྲིམས་ལུགས་འདི་ཨིན་ཟེརཝ་ཅིག་མེད་དེ་འབད་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ལས་རིམ་དང་བརྡ་དོན་དེ་ལས་བརྒྱུད་འབྲེལ་གྱི་བཅའ་ཡིག་དང་སྒྲིག་གཞི་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་དེ་ལས་འབྲུག་གི་ཉེས་འགེལ་ཁྲིམས་དེབ་དེ་གིས་བཀབ་ཚུགས་ཟེར་ཨིན་མས། ལྕང་ཟམ་ཏོག་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་གི་ས་གོ་དེ་གཞན་མི་ལས་སྡེ་དང་གཅིག་ཁར་བརྗེ་སྟེ་ཡོདཔ་ལས་སློབ་ཁང་ནང་ལས་ཕར་སྦྱོང་བརྡར་པ་105དེ་ཅིག་ལས་བརྒལ་ཤོང་མ་ཚུགས་པར་འདུག། ཨིན་རུང་གསར་སྦིས་ཐང་གི་སྒྲིང་ཁྱིམ་ནང་འབད་བ་ཅིན་སློབ་ཕྲུག་300ལྷགཔ་ཅིག་ཤོང་ནི་ཨིན་མས། ཏེ་སྤེལ་ཁང་གི་དབུ་འཛིན་དང་འཁྲིལཝ་ད་སྒྲིང་ཁྱིམ་གསརཔ་ནང་སློབ་ཕྲུག་མང་སུ་སྦེ་ཤོང་ཚུགས་པའི་ཁར་ལྷབ་སྦྱང་གི་གནས་སྟངས་ཚུ་ཡང་ཡར་དྲག་བཏང་ཚུགས་ཟེར་བཤད་ཅི། ང་བཅས་ལྟོ་ཐོབ་ཀྱི་སྤེལ་ཁང་ཡང་མེན་པ་མ་ཏེ་ད་ང་བཅས་ཉལ་ཁང་མེད་ལགས། བོར་ཌིང་མེད། ཨ་ནི་འབདཝ་ད་ལུ་ཏེ་ང་བཅས་ཨ་ལུ་མ་ཐོབ་པའི་གི་དཀའ་ངལ། དེ་ལས་ཨ་ལུ་ཐོབ་སྟེ་འབད་ས་ཅིག་རུང་སྦུག་ན་ལས་དེ་ལས་ཁོང་སྦྱོང་བརྡར་མཇུག་མ་བསྡུ་ལས་འཐོན་འགྱོ་ནི་གི་དཀའ་ངལ་ཨ་ནི་བཟུམ་སྦོམ་སྦེ་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཏེ་ང་བཅས་ནཱ་ལྟོ་ཐོབ་ཀྱི་སྤེལ་ཁང་ཅིག་འབད་དོ་བ་ལགས། ཡིག་ཚང་དང་ག་ཅི་ར་མ་བཏུབ་བཏུབ་སྦེ་གནང་བ་གིས་མ་ཚད་དེ་ལས་ནང་ན་གི་ཅ་ཆས་ཡང་ཏེ་ང་བཅས་སྦྱོང་བརྡར་འབད་ནི་གི་ཅ་ཆས་ཡང་མ་བཏུབ་བཏུབ་སྦེ་དེ་ལས་སློབ་ཁང་ནང་གི་ཅ་ཆས་ཏེ་ཨིན་ཊར་ཨེག་ཊིབ་བོཌ་ལས་འགོ་བཟུང་སྟེ་སློབ་ཁང་ནང་ལས་ཕར་ཨ་ནི་བཟུམ་སྦེ་རོགས་ཀྱིས་གནང་སྟེ་ཡོད་ཟེར་ཞུ་ནི་ལགས། དེ་མ་ཚད་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཧོངས་ལས་ན་གཞོན་ལཱ་གཡོག་གི་གོ་སྐབས་དེ་ཡར་དྲག་བཏང་ནི་གི་དོན་ལས་སྤེལ་ཁང་དེ་ནང་སྦྱོང་ཚན་མ་འདྲཝ་ཚུ་འགོ་བཙུགས་འོང་ཟེར་ཨིན་མས། ཏེ་ལས་རིམ་ང་བཅས་ཀྱི་སྦྱོང་བརྡར་གྱི་ལས་རིམ་འདྲ་མ་འདྲཝ་གཞི་བཙུགས་འབད། ཏེ་ཨ་ནི་ནང་ལུ་ང་བཅས་ཀྱི་ན་གཞོན་ཚུ་ལུ་ཏེ་སྦྱོང་བརྡར་འབད་ནི་གི་གོ་སྐབས་ཏེ་འདྲ་མ་འདྲཝ་སྤྲོད་ཚུགས་ནི་གི་དམིགས་ཡུལ་དང་དེ་ལས་གཅིག་འདི་ད་ལྟོ་ཚུན་ཚོད་ང་བཅས་ཀྱི་རྒྱལ་ཡོངས་ལག་ཁྱེར་གྱི་ཏེ་ལས་རིམ་ཚུ་ང་བཅས་བརྩམས་ཏེ་ཡོད་མི་ནང་ཏེ་ཁ་སྐོང་འབད་ད་ང་བཅས་ནཱ་ལས་ཕར་ཏེ་གཙུག་ལག་འོག་མ་དང་ཏེ་གཙུག་ལག་གོང་མ་གི་ཏེ་ཨ་ནི་ཚུ་ཡང་ང་བཅས་ར་གི་ན་གཞོན་ཚུ་ལུ་ཏེ་སྦྱོང་བརྡར་བྱིན་ཚུགས་པའི་གི་རེ་བ་དེ་ལས་ཁོང་གི་དེ་ལས་གཡོག་གི་གོ་སྐབས་ཚུ་ཏེ་ལེགས་ཤོམ་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་གསར་སྦིས་ཐང་ལུ་སྒྲིང་ཁྱིམ་གསརཔ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2021ལུ་འགོ་བཙུགས་མི་དང་བསྟུན་ཧེ་མའི་ཟླཝ་ནང་མཇུག་བསྡུ་ནུག། ད་རེས་རྒྱལ་ཁབ་ནང་འཕྲུལ་རིག་སྦྱོང་བརྡར་སྤེལ་ཁང་10ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ལོ་2024ཡི་ལྷོ་ཨེ་ཤི་ཡ་གི་ཀ་ར་ཏེ་གི་འགྲན་བསྡུར་ཐེངས་བརྒྱད་པའི་ནང་ལུ་འབྲུག་པའི་ཀ་ར་ཏེ་གི་ལུས་རྩལཔ་ལྔ་གིས་དངུལ་གྱི་རྟགས་མ་དང་37གྱིས་ཟངས་ཀྱི་རྟགས་མ་ཐོབ་ནུག། ཏེ་ཁ་ཙ་འགྲན་བསྡུར་མཇུག་བསྡུ་བའི་རྟེན་འབྲེལ་ནང་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གི་སྲས་འཇིགས་བྱེད་སེང་གེ་དབང་ཕྱུག་མཆོག་གིས་དབུ་བཞུགས་གནང་ཡོདཔ་ཨིན། རྒྱལ་ཁབ་ནང་ལུ་ལྷོ་ཨེ་ཤི་ཡ་གི་ཀ་ར་ཏེ་གི་འགྲན་བསྡུར་འགོ་འདྲེན་འཐབ་མི་དེ་ད་རེས་འགོ་དང་པ་ཨིན་མས། དངུལ་གྱི་རྟགས་མ་ལྔཔོ་འདི་ཡང་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་66ཡན་ཆད་ཀྱི་ཀ་ཏ་གི་དབྱེ་ཁག་དང་ཕོ་སྐྱེས་ཀྱི་གཟུགས་ཀྱི་ལྗིད་ཚད་ཀེ་ཇི་67འོག་འཇུག་གི་ཀུ་མི་ཏི་གི་དབྱེ་ཁག་དེ་ལས་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་55གི་འོག་འཇུག་ཀུ་མི་ཏི་གི་དབྱེ་ཁག་དང་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་45འོག་འཇུག་གི་ཀུ་མི་ཏི་གི་དབྱེ་ཁག་དེ་བཟུམ་སྦེ་ཕོ་སྐྱེས་ཀྱི་ཀ་ཏ་གི་དབྱེ་ཁག་ནང་ལས་ཐོབ་ཡོདཔ་ཨིན་མས། དེ་བཟུམ་སྦེ་གཟུགས་ཀྱི་ལྗིད་ཚད་དབྱེ་ཁག་སོ་སོ་ནང་ལས་ཟངས་ཀྱི་རྟགས་མ་37ཐོབ་ཡོདཔ་ད་འགྲན་བསྡུར་འདི་ནང་འབྲུག་པའི་ཀ་ར་ཏེ་གི་ལུས་རྩལཔ་47གྱིས་གྲལ་ཁར་གཏོགས་ནུག། ཏེ་ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་ལུས་རྩལཔ་ཚུ་གིས་གཟུགས་ཀྱི་ལྗིད་ཚད་དང་འཁྲིལ་ཏེ་དབྱེ་ཁག་བཞི་ནང་དོ་འགྲན་འབད་ཡོདཔ་ཨིན་མས། ང་གི་འགྲམ་ཆུ་འདི་འབད་བ་ཅིན་ནེ་པཱལ་གྱི་དེ་ཨིན་ལགས། ཏེ་མོ་འདི་སྔོན་མ་ལས་ར་ཨིན་ཊར་ནེ་ཤ་ནཱལ་པི་ལེ་ཡར་ཨིནམ་ཟེར་སྦེ་ཏེ་ཉམས་མྱོང་ལེ་ཤ་ཡོད་དོ་ལགས། ཏེ་ང་འབད་བ་ཅིན་འདི་ད་རེས་འགོ་དང་པ་འབད་ནི་འདི་གིས་ཏེ་ཉམས་མྱོང་ཡང་ཨམ་ཅིག་མེད་ལགས། ཏེ་དེ་འབད་རུང་ཡང་དངུལ་གྱི་རྟགས་མ་ཅིག་ཐོབ་ཅི་ཟེར་ཞུ་ནི་ལགས། ཏེ་ཤུལ་ལས་འབད་བ་ཅིན་འདི་ཏེ་ང་ར་གི་འབྲུག་རྒྱལ་ཁབ་འདི་ངལ་ར་ཏོག་ཏོ་བཟོ་ནི་གི་དོན་ལུ་ཏེ་རྩ་འགེངས་ཏེ་ལཱ་འབད་འོང་ཟེར་ཞུ་ནི་ལགས། མའི་ནཱས་67ནང་གོ་སྐབས་ཅིག་ཡོད། ཏེ་བཅའ་མར་གཏོགས་པ་ཅིན་ཁྱོད་ར་གཏོགས་ཟེར་སླབ་པའི་གོ་སྐབས་ཅིག་བྱིན་དེས་ལགས། ཏེ་འདི་ནང་གོ་སྐབས་ཅིག་ལེན། སྦྱོང་བརྡར་ཟླཝ་གཅིག་དེ་ཅིག་འབད་ཡི་ལགས། མ་པ་ནེམ་ཅིག་འདི་གིས་མི་ལང་མས། ད་རེས་མ་པ་ང་ར་རྩེད་རིང་འབད་འབད་བལྟཝ་ད་འདི་ཧ་གོཝ་མས་ལགས། ཏེ་ཁོང་ལག་རྒྱ་ཡོད་མི་འདི་ཚུ་གཅིག་ཁར་རྐྱབ་ད་བློ་དེ་པག་པ་སྦེ་རྐྱབ་མས། ཏེ་ང་བཅས་སྦྱོང་བརྡར་ར་མ་འབད་ནི་འདི་གིས་རང་གིས་མནོ་དོ་བཟུམ་སྦེ་འདི་འགྱོ་མི་བཏུབ་པས་ལགས། ད་འདི་ལས་ཕར་འབད་བ་ཅིན་ད་ཨ་ཙི་རྩ་འགེངས་ནི་གི་ས་གཞི་ཅིག་ཨིན་ལགས། ཏེ་འགྲན་བསྡུར་འདི་ནང་ལས་བལ་པོ་ལས་ལུས་རྩལཔ་68ཀྱིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་གསེར་གྱི་རྟགས་མ་31དང་དངུལ་གྱི་རྟགས་མ་20་དེ་ལས་ཟངས་ཀྱི་རྟགས་མ་11ཐོབ་ནུག། དེ་ལས་རྒྱ་གར་ལས་ཀ་ར་ཏེ་གི་ལུས་རྩལཔ་73གྱིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཡང་གསེར་གྱི་རྟགས་མ་27དང་དངུལ་གྱི་རྟགས་མ་20་ཟངས་ཀྱི་རྟགས་མ་13ཐོབ་ཡོདཔ་ཨིན་མས། དེ་བཟུམ་སྦེ་སི་ལང་ཀ་གི་སྡེ་ཚན་གྱིས་ཡང་གསེར་གྱི་རྟགས་མ་ལྔ་དང་དངུལ་གྱི་རྟགས་མ་18་དེ་ལས་ཟངས་ཀྱི་རྟགས་མ་31ཐོབ་ཡོདཔ་ད་རྒྱལ་ཁབ་འདི་ནང་ལས་མི་ངོམ་56གིས་གྲལ་ཁར་གཏོགས་ནུག། ཏེ་ལྷོ་ཨེ་ཤི་ཡ་དོ་ཡ་ཀ་ར་ཏེ་ཚོགས་པའི་གཙོ་འཛིན་དང་འཁྲིལ་བ་ཅིན་འབྲུག་ལུ་ཀ་ར་ཏེ་འདི་ཡར་དྲག་གཏང་ནི་གི་དོན་ལས་དེ་བཟུམ་གྱི་འགྲན་བསྡུར་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་འོང་ཟེར་བཤད་ཅི། Bhutan players have good potential, but they never འབྲུག་པའི་ཀ་ར་ཏེ་གི་ལུས་རྩལཔ་ཚུ་ལུ་རྒྱལ་ཁ་ཐོབ་ནི་གི་འོས་འབབ་ཡོད་དེ་ར་འབད་རུང་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཡོད་པའི་གི་ཉམས་མྱོང་དང་ལྟ་རྒྱ་མཐོང་རྒྱ་ཚུ་མིན་ནུག། དེ་གིས་སྦེ་ང་བཅས་ཀྱིས་ལྷོ་ཨེ་ཤི་ཡ་ཀ་ར་ཏེ་ཚོགས་པ་དང་ཞལ་འཛོམས་ཚོགས་པའི་གི་སྐབས་ལུ་འབྲུག་ལུ་ཀ་ར་ཏེ་ཡར་དྲག་གཏང་ནི་སྦེ་གྲོས་ཐག་བཅད་ཡི། དེ་འབདཝ་ལས་མཇུག་ལས་མཇུག་སུ་འབྲུག་པའི་ལུས་རྩལཔ་ཆ་ཁྱབ་ཀྱིས་རྒྱལ་སྤྱི་གི་འགྲན་བསྡུར་ཚུ་ནང་ལས་རྟགས་མ་ལེ་ཤ་ཐོབ་པའི་གི་རེ་བ་ཡོད། And in future, they will achieve more and more medals at the international level. ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་འབྲུག་དང་རྒྱ་གར་བལ་པོ་དང་སི་རི་ལང་ཀ་རྒྱལ་ཁབ་བཞི་ནང་ལས་ཀ་ར་ཏེ་གི་ལུས་རྩལཔ་200ལྷགཔ་ཅིག་དང་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་ཀ་ར་ཏེ་གི་འགྲན་བསྡུར་ལས་རིམ་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་ཀ་ར་ཏེ་ཚོགས་པ་གིས་འགོ་འདྲེན་འཐབ་ནུག། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་ཕུལ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཁྱིམ་གྱི་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དེ་ཉིནམ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་ལས་རིམ་དེ་ཚུ་ཕུལ་འོང་ཟེར་ན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་ www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་17་ལུ་ཨེ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt་གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་4་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨན་ཌི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་1,049,000་སྦེ་ཉིན་གྲངས་22ཀྱི་རིང་སྤྱི་ཟླ་བདུན་པ་བརྒྱད་པ་དགུ་པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་2ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12་ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bdb.bt་ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་17922043དང་17180910་དེ་ལས་17470977དང་77165197་ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14་ལས་25་སྤྱི་ཟླ་བདུན་པའི་སྤྱི་ཚེས་21་ལས་30་ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12་མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343དང་17622343ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཟེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཟེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10952 creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04535138དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ཚ་གྱང་ཅིག་ལང་སྟེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཚ་སྟེ་སྦེ་འཐུ་སྟེ་སྦེ་ན་མི་དང་ཤི་མི་ལེ་ཤ་ཡོད་ཐད་དེ་བརྟེན་ཏེ་སྦེ་ནཱ་ལས་རིམ་གསུམ་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་ལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས་སོ། དེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་འདི་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་འདི་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ལགས། ཏེ་བཟའ་བཏུབ་པའི་ཤ་མུ་ནང་ལས་ དུས་ཨ་ཙི་ཙི་རེ་ཡོད་མི་འདི་ཡོདཔ་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཡི། ཏེ་ཨ་ཙི་ཅིག་མངམ་སྦེ་ཟ་བ་ཅིན་ཟ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མངམ་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིན་ན་ཟ་ད་པ་ཅིན་ད་རུང་མ་བཀལ་མི་འདུག། བཙོ་ཞིན་ན་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོད་པར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་ཟ་ཞིན་ན་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་བཞི་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་བརྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་བརྩི་བ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་ཟ་ཞིན་ན་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་སྦེ་བཏང་མི་འདུག། ལགས། ཏེ་དང་པོ་དང་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིན་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊེ་རིག་ཟེར། ལགས། ཨ་ནི་འབདཝ་ད་ལུ་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ལུ་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིན་ན་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་ལུ་བཀལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིན་ན་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤེས་པའི་སྒང་ལས་མཆིནམ་དང་མཁལ་རྡོག་འདི་མེདཔ་བཏང་ད་འབད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅིག་ཨ་ནི་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ཏེ་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ལགས། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛོལ་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་བཟོ་བྱིན་ད་པ་ཅིན་ཏེ་ཤ་མུ་གི་ལགས། མེན་པ་ཅིན་ཏེ་ང་བཅས་ཀྱི་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ཏེ་དྲུང་འཚོ་འབྲེལ་བ་འཐབ་ད་ལུ་ རང་ཤ་མུ་ཟ་ཟཝ་ཡོད་པ་ཅིན་ཤ་མུ་ཟ་ཡི་ཟེར་རང་ཤ་མུ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ད་ང་བཅས་ཀྱི་ད་མཆིནམ་དང་མཁལ་རྡོག་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་བལྟ་ད་པ་ཅིན་མཆིནམ་དང་མཁལ་རྡོག་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མུ་འདི་དུག་ཡོད་མི་གི་ཤ་མུ་འདི་ཚུ་ལ་ལུ་གིས་ཟ་དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་ཟ་ཚརཝ་ཅིག་ར་སྟོན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཕྱིས་པས་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མུ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་དགའ་དགའཝ་སྦེ་ཟ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱིས་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱིས་པས་མས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ངོས་ལས་འབད་བ་ཅིན་འདི་ད་ཤ་མུ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མུ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་ཁར་ཟ་བཏུབ་ཟེར། ལགས། ནཱ་ཐོན། ད་ཤར་ཕྱོགས་དང་ང་བཅས་ནཱ་སྦེ་བཙུགས་ད་ནི་ཡང་ཉེ་བ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་འོངམ་མས་པ། ད་ཨ་ནི་འབད་ནི་འདི་གིས་ཏེ་ནཱ་འོང་མི་ཚུ་གིས་བཟུམ་འགྱོཝ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ཟ་བཏུབ་མི་ཤ་མུ་ཅིག་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པ། ལགས། ཏེ་ཨ་ནི་གཡུས་ཁར་སྡོད་མི་ཨིན་རུང་ལྟ་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་རོགས་ཤེས་པས། ད་ང་བཅས་འབད་རུང་ཏེ་ས་གོ་མ་འདྲཝ་མ་འདྲཝ་འབདཝ་ད་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ། ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བར་འགྱོ་འབད་ཞིན་ན་ཏེ་བྱཱར་དཔེ་ཆ་ལྟ་བར་སྡོད་འབདཝ་ད་རྒྱུན་འབྱམས་གཡུས་ཁར་འགྱོ་འབདཝ་ད་ཤ་མུ་མེད་ནི། ང་བཅས་ཧེ་མ་ཆུང་ཀུ་ཁར་ང་བཅས་ཀྱིས་ཤ་མུ་ཅིག་ངོ་མི་ཤེས་པས། ལགས། ད་བཟུམ་སྦེ་ད་ལྟོ་ཁྲོམ་ཁར་སྡོད་མི་ཚུ་གིས་ཏེ་ཤ་མུ་མང་ཤོས་ངོ་མི་ཤེས་པས། ཨ་ནི་འབདཝ་ད་ལུ་ཁྲོམ་ཁར་རྩ་བ་ར་ཁྲོམ་ཁར་སྡོད་མི་ཚུ་གིས་ཏེ་གཡུས་སྤོ་འགྱོ་མི་ཚུ་གིས་ཨ་ནི་ཚུ་ལུ་ཉེན་ཁ་སྦོམ་འདུག། ཨ་ནི་འབད་བ་ཅིན་ཤ་མུ་འདི་ངོ་ལེགས་ཤོམ་སྦེ་མ་ཤེས་པ་ཅིན་མ་པ་ལས་ར་ངོ་བལྟཝ་ད་ལུ་ད་ལྕགས་ཀྱི་དོར་མ་བལྟ་དགོ་པས། དེ་ལས་དྲི་བལྟ་དགོ་པས། ལགས། བཟོ་རྣམ་བལྟ་དགོ་པས། བཟོ་འགྱུར་མི་བལྟ་དགོ་པས། ཨ་ནི་ཚུ་བལྟ་དགོཔ་ད་ལུ་ཉེན་ཁ་སྦོམ་ར་འདུག། ཏེ་ངོ་འཛོལ་ནི་ཉེན་ཁ་སྦོམ་ར་འདུག། ཨ་ནི་འབདཝ་ད་ངོ་མ་ཤེས་པ་ཅིན་མ་པ་ལས་མ་བལྟ་ཟེར། ཏེ་རི་ཁ་ལས་ཏེ་ཨ་ལུ་བུ་ཚུ་འདི་ཚུ་ཡང་རི་ཁ་ཤ་མོ་ཐོབ་བཏང་མ་ད་ཟེར་ང་བཅས་དེ་སྦེ་ཞུ་དོ་ལགས། ལགས། ད་ཅི་ཁ་ཙ་གི་གནས་ཚུལ་ནང་ལས་ཕར་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཕར་གསར་སྤང་རྫོང་ཁག་ནང་ལུ་ད་མི་ངོམ་ལྔ་དེ་ཅིག་གིས་འདི་ནང་ལུ་ཏེ་ཤ་མུ་བཟའ། དེ་ལས་ཁོང་ལུ་ནད་རྟགས་འདི་ཚུ་བསྟན་ཏེ་གིས་སྦེ་ཏེ་ང་བཅས་ར་སྨན་ཁང་ནང་ལུ་ཏེ་ལྷོད་པའི་གི་ལོ་རྒྱུས་ཚུ་ཏེ་ཁ་ཙ་གནས་ཚུལ་ནང་ལས་མར་བསྟནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཤ་མུ་ག་ཅི་བཟའ་ཡི་ག། ཏེ་ཁོང་ཅིག་གིས་ཚུ་གིས་ད་ཤ་མུ་ག་ཅི་ལས་བརྟེན་ཏེ་གིས་སྦེ་དུག་ག་ཅི་ལས་བརྟེན་ཏེ་གིས་སྦེ་ན་ཡི་ག་ཟེར་འདི་ཚུ་ཡང་ཏེ་ང་བཅས་ཀྱིས་ཤེས་མ་ཚུགས། ཨིན་རུང་ད་རིས་འབད་བའི་སྒང་ལས་འདི་ནང་ལུ་ཤ་མུ་ཁོང་གིས་ག་ཅི་བཟུམ་བཟའ་ནུག་ག། དུག་ག་ཅི་བཟུམ་བཟའ་ནུག་ག། ཏེ་ད་རིས་ཁོང་གི་གནས་སྟངས་ཅིག་ག་དེ་སྦེ་ཡོད་ག། འདི་ཚུ་གི་སྐོར་ལས་ཅིག་དུས་ཐུང་ཅིག་ཏེ་གསུང་གནང་པ་ཅིན། ལགས་སོ། ལགས་སོ། ད་ཁ་ཙ་ཕྱི་རུ་ཁམས་ཅིག་ང་ནི་ཕེསི་བུཀ་ནང་ཚར་ཅིག་བལྟཝ་ད་ལུ་ཏེ་ནཱ་འབྲུག་རྒྱང་བསྒྲགས་ཀྱིས་སྦེ་ཏེ་བཙུགས་ནུག་ཟེར། ཏེ་དྲི་བ་གཉིས་གསུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ད་མར་ནི་ད་སྨན་བཅོས་འབད་ས་འདི་མར་དགེ་ལེགས་ཕུག་སྨན་ཁང་ནང་ཨིན་མས་ཟེར་ཏེ། ལགས། ཨ་ནི་འདུག། ཨ་ནི་འབདཝ་ད་ད་མར་ཚར་ཅིག་འབྲེལ་བ་འཐབ་དྲུང་འཚོ་གི་ད་ཨང་གྲངས་ཅིག་འཚོལ་སྦེ་ཏེ་མར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་མར་ལས་ཁོ་མར་ལས་ཁོ་གིས་ཅིག་བཀལ་ཏེ་ལེགས་སོ་ཅིག། ལགས། ཨ་ནི་ད་པར་ཅིག་བཀལ་ཏེ་ཨ་ནི་པར་བལྟ་འབདཝ་ད་ལུ་ཏེ་ཤ་མུ་འདི་ཏེ་ང་བཅས་ཕོཝ་དང་ཏེ་ཁོ་ལུ་ཏེ་སླབ་ཅི། ཏེ་ཤ་མུ་མིང་འདི་ཨ་ནི་ཨིན་པས། ཏེ་དེ་ལས་ཏེ་ནད་རྟགས་འདི་ད་ཕོཝ་དང་རྒྱུ་མ་ནང་བསྟན་འོང་ཟེར་ཁོ་ར་དེ་སྦེ་ཞུ་སྦེ། ཏེ་ཁོ་གིས་མར་ལས་ང་བཅས་འབྲེལ་བ་འཐབ་ཅི་ལགས། ལགས། འབྲེལ་བ་འཐབ་སྦེ་ཏེ་ད་རིས་འབདཝ་ད་ཏེ་ད་རིས་ཨ་ཙི་ཅིག་ཞིབ་ཚགས་ཨ་ཙི་ཅིག་དྲོ་པ་ཨ་ཙི་ཅིག་སྦོམ་སྦེ་བལྟ་སྦེ་ཏེ་པར་འདི་ཚུ་ཨ་ནི་ཚུ་མར་ཐེབས་སྦེ་བཀལ་ཡི། ལགས། ཤ་མུ་འདི། ད་ཤ་མུ་ཨ་ནི་འདུག། ཤ་མུ་ཨ་ནི་དྲང་ལས་འབད་བ་ཅིན་གཞོནམ་སྦེ་སྡོད་པའི་སྐབས་ལུ་བཟའ་བཏུབ་ད་ཅི་ཨ་ནི་ངོས་འཛིན་ཉེན་ཁ་ཡོད། སྦོམ་ཤོས་བཅོ་ཐུབ་ལྕགས་ཡང་བཅོ་ཐུབ་པས། ལགས། དེ་འབདཝ་ད་ལུ་མ་གི་འདི་ས་སྤྲོད་ཟེར་ཐོན་མི་ཤ་མུ་འདི་མས། དེ་མར་འོག་གི་སོན་ཐོན་ས་ཅིག་ཡོད་པ། ཞྭམོ་འདི་འོག་ལས་ཨ་ནཱ་ལུ་ཏེ་འཚོ་བཅུད་འདི་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། གཞན་དང་ཕྱདཔ་ད་ལུ་གཞན་མི་འདི་ཏེ་དཀརཔོ་འདི་དམར་སྨུག་ཅིག་འགྱོ་ཡི། ཨ་ནི་ཤ་ད་ལྟོ་ཨ་ནི་མར་བཏུབ་མི་འདི་འབད་བ་ཅིན་ཏེ་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། ཨ་ནི་རྐྱངམ་ཅིག་ཤ་མུ་གཞོནམ་འབད་བ་ཅིན་ཏེ་ངོ་ཤེས་མི་ཚུགས། ཨ་ཙི་རྒན་ཤོས་འགྱོ་ཨ་ཙི་ཅིག་སྤོ་ཞིནམ་ཨ་ཙི་བཞག་པ་ཅིན་སོན་ཐོན་ཏེ་སྦེ་ཏེ་ཧོནམ་སྦེ་འགྱོ་ཡི་ཨ་ནི་སྦེ། ལགས། ཏེ་ཨ་ནི་གིས་མར་ལྷོ་ས་མི་མར་ལས་ཕར་ཚ་ལེ་ཤ་ཐོན་ཡི་ལགས། ཏེ་མར་ཆུ་ཁ་རྫོང་ཁག་ནང་ཚ་ལེ་ཤ་ཐོན་ཡི། བསམ་རྩེ་རྫོང་ཁག་ནང་ཐོན་ཡི། ཨ་ནི་ཤ་མུ་འདི་ཏེ་གནམ་དབྱིན་ཟླ་ལྔ་དྲུག་ནང་ལྟ་བུ་ར་ཨ་ནི་གི་ཉེན་ཁ་ཅིག་འདུག་ལགས་ཨ་ནི་གི། ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཏེ་ད་རིས་ང་བཅས་ར་རྒྱལ་ཡོངས་ཤ་མུ་ལྟེ་བ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་སྔོན་འགོག་གི་ལས་རིམ་འདི་ཚུ་མཛད་དགོཔ་འདི་ཁག་ཆེ་བས་ལགས། ད་འདི་ཚུ་ང་བཅས་ར་གི་རྒེད་འོག་ནང་ལུ་འགྱོ་ས་གནས་གཞུང་གི་ཏེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་འབད་བ་ཅིན་ཧ་གོ་ནི་གི་ཏེ་གོ་སྐབས་ཅིག་འདི་ནང་ལུ་མཐོང་ཡི་ལགས། ཨ་ནི་འབདཝ་ད་ལུ་ད་རིས་ཤ་མུ་ལྟེ་བ་གི་ཁ་ཐུག་ལས་ཏེ་ག་དེ་སྦེ་ཅིག་འདི་ཚུ་སྔོན་འགོག་དང་དེ་ལས་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་སྔོན་མ་ཏེ་ལས་འགུལ་གྱི་མ་དངུལ་ཅིག་ཡོདཔ་ད་ལུ་ཏེ་ང་བཅས་ཀྱིས་ད་ཕྱི་གླིངཔ་ཁ་ནང་འབད་བ་ཅིན་པོསི་ཊར་ལོ་བྲོ་ཤར་ལོ་ཨ་ནི་ད་ཨ་ནི་བཟུམ་སྦེ་ཨ་ནི་ང་བཅས་ཀྱིས་ད་ཤ་མུ་གི་དཔེ་ཀི་དེབ་ཅིག་བརྩམས་ཨ་ནི་སྦེ་ཡི། ཏེ་སྐབས་ཅིག་ལས་གནམ་མེད་ས་མེད་མ་དངུལ་མེད་ནི་སོངམ་ད་ལུ་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་ལྟ་བུ་ར་ཁྱབ་བསྒྲགས་ཅིག་འདི་ང་བཅས་ཀྱིས་འབད་དོ་ལགས། ད་རེས་འབད་དེ་ནུག། ཨ་ནི་ཚུ་འབད་འབད་དོ། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ང་བཅས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ལགས། ཨ་ནི་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་དེ་ནང་ལུ་ཤ་མུ་བཏུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ལགས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་བཏུ་བའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཡོད་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་དེ་ཁར་ལུ་ལགས། དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་འབདཝ་ལས་ཤ་མུ་བཙུགས་ཏེ་ཡུན་རིངམོ་འབདཝ་ད་ཤ་མུ་སྐྱེ་ས་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོན་མས། ལགས། འབུཔ་ཨིན་རྐྱབ་པས། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ལགས། ད་དེ་མེན་ཟེར་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ལགས། ད་འབུཔ་གི་སྨན་གཏོར་ཏེ་སྦེ་སྡོདཔ་ད་ལུ་སྨན་འདི་ཕར་ཤ་མུ་གུ་རེག་ཆི་བ་ཅིན་ཤ་མུ་གིས་ཁོ་འཐེན་འབད་དེ་ད་ཨ་ནི་ཤ་མུ་བཟའ་བཏུབ་མི་འདི་ཏེ་ཤ་མུ་བཏུ་བའི་ཤ་མུ་འདི་འཛུལ་ཉེན་ཁ་ཡོད་ལགས། ལགས། ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འགྱོ་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་འདྲཝ་མ་འདྲཝ་ཡོད་པའི་ལོ་རྒྱུས་སྦེ་འདུག་ལགས། ལགས་ལགས། ཡོདཔ་ཐོནམ་མས་ལགས། ཨེ་ཟེར་ན། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ ཤ་མུ་གི་ནང་ལུ་ཏེ་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཨིན་ག་ལགས། ག་དེ་སྦེ་ཨིན་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་གཉིད་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ཏེ་ད་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཨིན་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཨིན་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ལགས། ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་པ་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུལ་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་བྲག་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་འཐེན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོཝ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་ཏེ་གིས་འབད་དེ་འབད་ཞུ་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་སོ་བཏབ་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དོ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་འཐེན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གིས་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབད་ནི་མ་ཁོང་བར་དོ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་དངུལ་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་ས་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་ཀེ་ན་ཌ་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། ཀེ་ན་ཌ་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན། ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི། ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ཏེ་ཅིག་འདི་ང་བཅས་མི་གིས་ད་ཤ་མུ་ནང་ལུ་ཐུད་དངུལ་བཏབ་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུད་དངུལ་བཏབ་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་པའི་གི་ལོ་རྒྱུས་འབདཝ་ད་ལུ་ཏེ་དང་ཕུ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཚུ་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མས། ཕྱི་ཁ་ལས་ཕར། ལགས། ཤ་རྒྱུ་ཏེ་ད་སི་ཏྲ་བ་ཏོ་ཏིང་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་བཟའཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན། ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོ་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཚུ་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་ རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས་ནཱ་བུའི་ཁ་ཐུག་ལས། ཏེ་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མོ་དང་ཤ་མོ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མོ་ངོ་བལྟཝ་ད་དང་པ་མིག་གིས་བལྟ་ནི་ཨིན་པས། གཉིས་པ་ཟེརཝ་ད་མའིཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA ཊེསི་ཊིང་ཅིག་ཡོད་ལགས། DNA ཊེསི་ཊིང་འབདཝ་ད་ལུ་ཏེ་ཐེངས་མ་ལས་རིགས་ཅོག་འཐདཔ་མི་དེ་ཨ་ནི་མིག་དང་ཅོག་འཐདཔ་མི་དེ་མ་འདྲཝ་སྦེ། ཨ་མི་རི་ཀ་གི་ཤ་མོ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མོ་འདི་ཐེངས་མ་ཅོག་འཐདཔ་སྦེ་བརྩི་མི་འདི་རོགས་DNA་བལྟཝ་ད་ལས་མ་བཏུབ་སྦེ་བརྩི་ནི་འདུག་པ། ཨ་ནི་འདུག། ད་ཤ་མོ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མོ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མོ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མོ་འབདཝ་ད་ལུ་ད་ཤ་མོ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩཝ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་མཇུག་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མོ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་འབད་བ་ཅིན་ཨ་ཝ་ཤ་མོ་ཟེར་སླབ་མས། ཨ་ནི་ཟ་བཏུབ་མི་འདི་ད་ཟ་མ་བཏུབ་ཅིག། ད་ཤ་མོ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་ཟ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་སླབ་པ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མོ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མོ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མོ་ད་ལོ་མང་པོ་འགྱོཝ་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་རུང་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མོ་འདི་ད་ཅོག་འཐདཔ་སྦེ་ར་ཤ་མོ་ད་ཕར་སྐྱེ་མི་གི་ཤ་མོ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མོ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མོ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ཏེ་ཆར་ཆུ་ཉུང་སར་སྐྱེ་མི། ལགས། ཏེ་ཤ་མོ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མོ་གཅིག་འབད་རུང་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ད་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་འོང་འདི་འབད་ཤ་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་གསང་སྦས་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མོ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མོ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མོ་འདི་ཚུ་བཙོང་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མོ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མོ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་ཁྲིད་དེ་སྐབས་འདི་ད་མ་ཚོད་བསྲེ་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་ཁྲིད་དེ་སྐབས་འདི་ང་བཅས་དོགས་པ་ཟ་བའི་ཤ་མོ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མོ་ཟ་མ་བཏུབ་ཨ་ནི་ཟ་མ་བཏུབ་མས། མ་བཙོང་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ང་བཅས་ལཱ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནི་པ་ན་ཡོད་མི་ཤ་མོ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་ནི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མོ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེནམ་ཨིན་མས་ལགས། ཨིན་རུང་ ད་ང་བཅས་ར་གིས་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་བཟའ་མ་བཏུབ་རུང་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ད་ལྟོ་ག་ལུ་ཡོད་ག་མི་ཤེས་པས་ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནང་སྲིད་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པས། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་མས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ར་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་བ་མེད་ལགས། འདི་ཚུ་འབད་བ་མེད། ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚད་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་ལུ་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། དེ་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། དེ་ནང་ལུ་ང་བཅས་ཀྱི་ད་སྨན་ནང་ལས་དང་པ་ལས་ང་བཅས་ཀྱི་ད་ཨ་ནི་ཤ་མུ་འདི་ང་བཅས་ནཱ་ད་ཤར་དཔག་བསམ་འབད་བ་ཅིན་མིང་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་བ་ཅིན་ཤ་མུ་ཟེར་བྲིས་བཞག་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤར་དཔག་བསམ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པ་དང་པ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རེས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རེས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་འདི། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་ཡོད་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐལ་བ་རེ་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་མེན་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐལ་བ། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་འཐུ་འབག་འོང་། རིམ་གཉིས་དུ་མི་ཚུད་ཉུང་རུང་ཉེན་ཁ་འདུག་པ་ཏེ་དེ་ལས། ལགས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐལ་བ་རེ་ཨིན་ཨིན་ཅི་མི་ཐལ་བ་རེ་ངོ་ཤེས་མི་ཨིན་མ་ཅིག་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་ཅིག་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཤེས་ནུག་པ། མེན་ན་ལགས། སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐལ་བ་རེ་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས། ལགས། ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ཏེ་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་ ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངམ་ཨིན་མས་ལགས། ད་ང་བཅས་ར་ཤ་མུ་བཟའ་སྟེ་གིས་སྦེ་སངས་རྒྱས་ནི་གི་མེན་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་བཟའ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་བཟའ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་བཟའ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྤྱང་ཏོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་7པའི་སྤྱི་ཚེས་17ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555 དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434 དང་ཐད་ཀར་ཨང་4་ཀླད་ཀོར་33 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024 དང་2025ལོའི་དོན་ལུ་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསྟན་འཛིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་1499000སྦེ་ཉིན་གྲངས་22ཀྱི་རིང་སྤྱི་ཟླ་7པ་8པ་9པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་2ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་179220433 དང་17180910 དེ་ལས་17477771 དང་77165197 ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14ལས་25 སྤྱི་ཟླ་བདུན་པའི་སྤྱི་ཚེས་21ལས་30 ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343 དང་17622343 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་1*95 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024 དང་2025ལོ་ཡི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04535138དང་17682164 དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ས་ཨིན། ཁོ་སྐུ་མཚམས་རྒྱས་ཟེར་ཞུ་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་འདེ་2017ལོ་འདི་ནང་སྐྱབས་རྗེ་གི་རྒྱུན་འཛིན་གྲྭ་ཚང་ཚུ་ འབད་མི་དབང་རྒྱལ་པོའི་བཀའ་དྲིན་ལས་ཆིབས་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་ཚུལ། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ཀྲམ་མིས་རི་ལུ་མཇལ་འཕྲད་གནང་ཡི། ནང་སྲིད་ལྷན་ཁག་གིས་ད་རེས་ནངས་པ་དམིགས་བསལ་གྱིས་ཊིཀ་ཊོཀ་ནང་ལུ་མི་མང་དང་མི་སྡེ་ལུ་གནོད་པའི་གི་ལས་རིམ་ཚུ་བཟོ་ནི་དང་འགོ་འདྲེན་འཐབ་ནི་ལས་འཛེམ་དགོ་པའི་གསལ་བསྒྲགས་འབད་ནུག། ལྷོ་ཨེ་ཤེ་ཡ་གི་ཀ་ར་ཏེ་གི་འགྲན་བསྡུར་ཐེངས་བརྒྱད་པའི་ནང་ལས་འབྲུག་པའི་ཀ་ར་ཏེ་གི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་ལྔ་དང་ཟངས་ཀྱི་རྟགས་མ་37ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ཀྲམ་མིས་རི་ལུ་མཇལ་འཕྲད་གནང་ཡི། ཏེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་འདི་སྤྱི་ཟླ་འདི་གི་སྤྱི་ཚེས་15ལུ་ཕྱི་འབྲེལ་དྲུང་ཆེན་གྱི་གོ་གནས་བཞེས་པའི་གི་ཤུལ་འབྲུག་ལུ་ཉིནམ་གཉིས་ཀྱི་གཞུང་འབྲེལ་གཟིགས་སྐོར་ནང་བྱོན་མི་འདི་ད་རེས་འགོ་དང་པ་ཨིན་མས། ཁོ་གིས་འབྲུག་ལུ་བཞུགས་པའི་རིང་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཚུ་དང་ཕྱད་དེ་ཡོདཔ་མ་ཚད་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་གོང་འཕེལ་གྱི་མཉམ་འབྲེལ་ཞལ་འཛོམས་ཚོགས་མི་ནང་ལུ་ཡང་གྲལ་ཁར་གཏོགས་ནུག། བང་ལ་དེཤ་ལུ་ངོ་རྒོལ་འགྲེམས་སྟོན་འབད་མི་དང་བསྟུན་ཏེ་རྒྱལ་ཁབ་འདི་ནང་ལུ་ཡོད་པའི་གསོ་བའི་མཐོ་རིམ་སློབ་གྲྭ་གཉིས་ནང་ལུ་ཤེས་ཡོན་སྦྱང་མི་འབྲུག་པའི་སློབ་ཕྲུག་21རྒྱལ་ཁབ་ནང་ལུ་ལོག་ལྷོད་ནུག། དེ་བཟུམ་སྦེ་སློབ་ཕྲུག་35འདི་ཌ་ཀ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་ནང་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་ལུ་ད་རེས་འབྲུག་པའི་སློབ་ཕྲུག་ག་ར་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་གནས་སྟངས་ཚུ་ནངས་པ་ཚུན་ཚོད་བལྟ་དགོཔ་སྦེ་སླབ་སྟེ་ཡོད་ཟེར་ཨིན་མས། ཏེ་ག་དེམ་ཅིག་སྦེ་གནས་སྟངས་འདི་ལེགས་ཤོམ་འགྱོ་མ་བཏུབ་པ་ཅིན་གཟའ་ལྷགཔ་གི་ཚེ་གནམ་གྲུ་ཅིག་བཏང་ནི་སྦེ་འདུག། ཨིན་རུང་བློན་པོ་གིས་གསུངས་མི་ནང་ལུ་བང་ལ་དེཤ་ལུ་མི་དང་སྣུམ་འཁོར་ཚུ་ཕྱི་ཁ་ལས་ཕར་ཐོན་མི་ཆོག་དོ་ཡོདཔ་ལས་གནམ་གྲུ་བཏང་ནི་འདི་ཡང་ལཱ་ཁག་འོང་ནི་མས་ཟེར་གསུངས་ཡི། དོ་རུང་བློན་པོ་དང་འཁྲིལཝ་ད་ད་རེས་བང་ལ་དེཤ་ལུ་ཤེས་ཡོན་སྦྱང་མི་འབྲུག་པའི་སློབ་ཕྲུག་257ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་བང་ལ་དེཤ་གི་སློབ་ཕྲུག་ཚུ་གིས་གཞུང་གཡོག་ནང་ལཱ་གཡོག་ཐོབ་སྐལ་གྱི་སྲིད་བྱུས་ཅིག་ཡོད་མི་གི་ཐད་ཁར་ལུ་ད་རེས་ཀྱི་ཟླཝ་ནང་ལས་ངོ་རྒོལ་འགྲེམས་སྟོན་འབད་ནི་འགོ་བཙུགས་ནུག་ཟེར་ཨིན་མས། དོ་རུང་སྙན་ཞུ་དང་འཁྲིལཝ་ད་ངོ་རྒོལ་འགྲེམས་སྟོན་འདི་ནང་ལུ་སློབ་ཕྲུག་105དེ་ཅིག་ལུ་ཤི་རྐྱེན་བྱུང་སྟེ་ཏེ་དེ་ལས་མི་100ལྷགཔ་ཅིག་ནདཔ་བཏོན་ཏེ་ཡོདཔ་ཨིན་མས། ད་རེས་ནངས་པ་མི་སྡེ་བརྡ་བརྒྱུད་དང་དམིགས་བསལ་གྱིས་ཊིཀ་ཊོཀ་ནང་ལུ་མི་སྡེ་ལུ་གནོད་མི་དང་མི་སྡེ་དང་མ་མཐུན་མི་གི་ལས་རིམ་འགོ་འདྲེན་འཐབ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་ནང་སྲིད་ལྷན་ཁག་གིས་གཟའ་ཕུརཔ་གི་ཚེ་མི་མང་ལུ་མི་སྡེ་ལུ་གནོད་པའི་གི་ལས་རིམ་ཚུ་བཟོ་ནི་དང་འགོ་འདྲེན་འཐབ་ནི་ལས་འཛེམ་དགོ་པའི་གསལ་བསྒྲགས་ཅིག་འབད་ནུག། ཏེ་ཡོངས་འབྲེལ་ཚུ་ནང་ལས་ཕར་ལས་རིམ་ཚུ་གི་དོན་ལུ་ད་ལྟོ་ཚུན་ཚོད་ཁྲིམས་ལུགས་འདི་ཨིན་ཟེརཝ་ཅིག་མེད་དེ་འབད་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ལས་རིམ་དང་བརྡ་དོན་དེ་ལས་བརྒྱུད་འབྲེལ་གྱི་བཅའ་ཡིག་དང་སྒྲིག་གཞི་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་དེ་ལས་འབྲུག་གི་ཉེས་འགེལ་ཁྲིམས་དེབ་འདི་གིས་ཁྱབ་ཚུགས་ཟེར་ཨིན་མས། ནང་སྲིད་ལྷན་ཁག་འོག་གི་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་གཙོ་འཛིན་ཀརྨ་རྡོ་རྗེ་དང་འཁྲིལ་བ་ཅིན་དེ་སྦེ་མི་མང་ལུ་གསལ་བསྒྲགས་འབད་དགོ་མི་འདི་ཡང་གཞན་མི་རྒྱལ་ཁབ་ནང་ལས་ཕར་ཊིཀ་ཊོཀ་ནང་ལུ་ལས་རིམ་ཚུ་འགོ་འདྲེན་འཐབ་མི་ཚུ་གི་ཚེ་སྲོག་ལུ་གནོད་མི་དང་མི་སྡེ་དང་མ་མཐུན་པའི་བྱ་ངན་འབད་ནི་ལས་བཀག་ནི་གི་དོན་ལུ་ཨིན་ཟེར་བཤད་ཅི། དེ་བཟུམ་སྦེ་ཊིཀ་ཊོཀ་ནང་ལུ་སྟབས་མ་བདེཝ་འདི་ར་འགྲན་བསྡུར་གྱི་ལས་རིམ་ཚུ་ནང་གྲལ་ཁར་གཏོགས་མི་ཚུ་གིས་ཁ་ཚིག་འདྲཝ་མ་འདྲཝ་བཞག་ནི་འདི་གིས་ཨིན་ཟེར་ཨིན་མས། དེ་བཟུམ་སྦེ་ལུང་ཕྱོགས་ཀྱི་དབྱེ་བ་དང་མི་ལུ་དམའ་ཕབ་རྐྱབ་ནི་དང་ཉེས་བྱ་བཀལ་ནི་དེ་བཟུམ་སྦེ་རྒྱལ་སྤྱིའི་མཐུན་ལམ་ལུ་གནོད་ནི་གི་ཚ་གྱང་ཡོད་ཟེར་ཨིན་མས། ད་མ་པ་ཨེགསི་ཊ੍రీམ་ཨེཀཊ་ཟེརཝ་ད་ལུ་ད་ལྟོ་ང་བཅས་རའི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཨེགསི་ཊ੍రీམ་སྦེ་ཏེ་འབད་དེས་ཟེར་བའི་གི་ལོ་རྒྱུས་འདི་མེན། ཏེ་ད་ང་བཅས་ར་གནམ་མེད་ས་མེད་རྡོག་ཐལ་ཏེ་སྦེ་ཤུགས་ཐལ་ཏེ་སྦེ་ཏེ་དེ་ནང་ལུ་ཁོང་ར་ཁ་ཐུག་ལས་ཅེ་ལེནཇ་གེམ་འདི་ཚུ་རྩེཝ་ད་ལུ་པ་ནིཤ་མེནཊ་འདི་ཚུ་གནམ་མེད་ས་མེད་ཏེ་སྤྱི་དང་མ་འདྲཝ་སྦེ་ཏེ་མི་གིས་འབད་མ་ཚུགས་པའི་གི་ལཱ་ཁག་འདི་ཚུ་ཡང་བརྩམས་སྦེ་ཡར་སོང་པ་ཅིན་ཏེ་དེ་གིས་གནམ་མེད་ས་མེད་རྒྱལ་ཁབ་ལུ་སྟབས་མ་བདེཝ་ཐོན་ནི་ཨིན་པས། ད་རུང་གཙོ་འཛིན་གྱིས་སླབ་མི་ནང་འགྲན་བསྡུར་ལས་རིམ་ཚུ་ནང་མང་ཤོས་ཅིག་ར་ན་གཞོན་ཚུ་གིས་གྲལ་ཁར་གཏོགས་ཏེ་འདུག་ཟེར་ཨིན་མས། ཏེ་ད་ལྟོ་ཚུན་ཚོད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་དེ་བཟུམ་མའི་གི་ལས་རིམ་དང་འབྲེལ་བའི་གི་བྱ་སྤྱོད་ལུ་བརྟེན་ཉོགས་བཤད་བཀོད་མི་གཅིག་ལས་བརྒལ་མ་ཐོན་ཟེར་བཤད་ཅི། དེ་དང་གཅིག་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ནང་དོན་བཅའ་ཁྲིམས་དང་སྒྲིག་གཞི་དང་འཁྲིལ་བ་ཅིན་ཆོས་ལུགས་དང་མི་རིགས་དེ་ལས་ལུང་ཕྱོགས་ཀྱི་བརྒྱུད་སྐུལ་འབད་ནི་མེན་པར་མི་གི་རང་དབང་ལུ་བརྩི་མཐོང་བསྐྱེད་དགོཔ་མ་ཚད་མི་ལུ་ཁ་བཏང་ནི་དང་དམའ་ཕབ་རྐྱབ་ནི་ལས་འཛེམ་དགོཔ་སྦེ་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་འདོད་སྤྱོད་དང་འབྲེལ་བའི་བྱ་ངན་དང་ཚིག་ངན་སླབ་མ་ཆོགཔ་སྦེ་ཡོདཔ་ཨིན་མས། ད་ནི་ཊིཀ་ཊོཀ་གི་འདི་ད་མི་སྡེ་ནང་ལུ་མ་པ་སྟབས་མ་བདེཝ་འདི་གནམ་མེད་ས་མེད་ཅིག་འདི་མི་མཐོང་མས་ལགས། ག་ར་ལུ་ཕན་ཐོགས་དོ་བཟུམ་སྦེ་ཚོརཝ་མས། ཏེ་རོགས་ལཱ་མེད་མི་འདི་ཚུ་ཡང་ཨ་ནཱ་ལས་བརྟེན་ཏེ་བཟའ་མི་ཡང་ལེ་ཤ་འདུག་སྨོ་ལགས། དེ་འབདཝ་ད་ད་ང་བཅས་ར་ག་ར་ལུ་ཞུཝ་མེན། རེ་རེ་གཉིས་གཉིས་ཀྱིས་སྨོ་བྱ་སྤྱོད་ངན་པ་སྦེ་ཨ་ནི་བཟུམ་སྦེ་ལག་ལེན་འཐབ་སྨོ། དེ་ལས་ལེགས་ཤོམ་སྦེ་ལག་ལེན་མ་འཐབ་མི་ཚུལ་དང་མ་མཐུན་པ་ལག་ལེན་འཐབ་མ་འཐབ་མི་འདུག་པ། ཏེ་ཨ་ནི་འདི་ཚུ་འབདན་རོགས་གཞུང་གིས་འབད་རུང་གཅིག་ལུ་ཨ་ནི་སྤྲོད་བཞག་ཆོག་མ་ལས་ཁུངས་དང་ལས་སྡེ་ག་འབད་རུང་གཅིག་ལུ་སྨོ་ལགས། ཨ་ནི་འདི་ཚུ་གིས་ལྟ་རྟོག་ཅིག་ལེགས་ཤོམ་སྦེ་འབད་ད་པ་ཅིན་ཏེ་གཞན་གནོད་པ་འདི་མིན་འདུག་ཟེར་མནོཝ་མས་ང་གིས་འབད་བ་ཅིན། ད་ང་རའི་ཨ་ནི་བསམ་འཆར་ཅིག་ཞུ་བ་ཅིན་ང་གིས་འདི་མ་པ་ཨ་ནི་བཟུམ་ཡོངས་གྲགས་ཀྱི་ ད་rules and regulation ཅིག་འོང་དགོ་པས་ཟེར་ཏེ་ད་ཨ་ནི་བཟུམ་ཅིག་འདི་མིན་ནུག་ལགས། ད་ང་བཅས་ཀྱིས་ཤེས་དགོཔ་ཅིག་འདུག་པ་ལགས། As a personal user ཅིག་ད་ཨ་ནི་འདི་རའིཊ་ཨིན་ཟེར་ཁོང་གིས་མི་ཌི་ཡ་གི་ཨ་ནི་ཨོལ་རེ་ཌི་མི་ཌི་ཡ་གི་ནང་ལུ་ཁོང་གི་international rules and regulation policies འདི་ཚུ་མེད་པ་ལགས། ཨ་ནི་བཟུམ་ཅིག་ར་ཕོ་ལོ་འབད་བ་ཅིན་ད་ང་བཅས་ཀྱིས་པར་སོ་ནཱལ་སྦེ་ཨ་ནི་བཟུམ་སྦེ་ཨ་ནི་བཟུམ་ཊིཀ་ཊོཀ་གི་ལྟ་ནི་གི་དོན་ལུ་རུལ་སོ་སོ་སྦེ་ར་དགོ་རེ་གུ་ལེ་ཤཱན་སོ་སོ་སྦེ་ར་དགོ་ཟེར་ཏེ་ཨ་ནི་བཟུམ་ཅིག་འདི་ངེའི་བསམ་འཆར་ལུ་འབད་བ་ཅིན་ཨ་ནི་བཟུམ་ཅིག་འདི་མི་དགོ་ནི་བཟུམ་ཅིག་སྦེ་བྱིན་མས་ལགས། ཏེ་མི་སྡེ་བརྡ་བརྒྱུད་ཚུ་ནང་ཉོགས་བཤད་བཀོད་མི་ཚུ་ཡང་ནང་སྲིད་ལྷན་ཁག་དང་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་འབྲུག་གཞུང་འཕྲུལ་རིག་ལས་སྡེ་ཚུ་གིས་ལྟ་རྟོག་འབདཝ་ཨིན་མས། དེ་འབདཝ་ལས་ཊིཀ་ཊོཀ་ནང་ལས་ཕར་བྱ་ངན་འབད་མི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་དང་འཁྲིལ་ཏེ་ཉེས་བྱ་བཀལ་ནི་ཨིན་པས། བསྟན་འཛིན་བློ་གྲོས་རྒྱལ་མཚན་དང་པདྨ་མཚོ་མོ་གིས་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལུ་ད་ལས་ཕར་སྦྱོང་བརྡར་འབད་མི་མང་སུ་ཅིག་སྦེ་བཙུགས་ཚུགས་ནི་ཨིན་མས། དེ་ཡང་སྤེལ་ཁང་དེ་གིས་གསར་སྦིས་ཐང་ལུ་སྒྲིང་ཁྱིམ་གསརཔ་ཅིག་རྐྱབ་ཡོདཔ་ལས་སྦྱོང་བརྡར་འབད་མི་ཚུ་མི་གི་གྱངས་ཁ་ཡར་སེང་འབད་ནུག། ཏེ་སྒྲིང་ཁྱིམ་དེ་ཡང་ཁ་ཙ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྒོ་འབྱེད་མཛད་གནང་ཡོདཔ་ཨིན། སྒྲིང་ཁྱིམ་གསརཔ་དེ་ནང་ལུ་སློབ་ཁང་དང་སློབ་སྟོན་འབད་མི་ཚུ་གི་ཡིག་ཚང་དེ་ལས་སློབ་སྦྱོང་འབད་ས་དང་ཞག་སྤེལ་ཁང་ནང་ལུ་སྡོད་ནི་གི་མཐུན་རྐྱེན་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཚངམ་སྦེ་བཙུགས་ཡོདཔ་ཨིན་མས། ཏེ་སྒྲིང་ཁྱིམ་དེ་ཡང་འབྲུག་གཞུང་དང་ཨེ་ཤི་ཡ་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་ནུག། ལྕང་ཟམ་ཏོག་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་གི་ས་གོ་དེ་གཞན་མི་ལས་སྡེ་དང་གཅིག་ཁར་འབྱེད་དེ་ཡོདཔ་ལས་སློབ་ཁང་ནང་ལས་ཕར་སྦྱོང་བརྡར་པ་105་དེ་ཅིག་ལས་བརྒལ་ཤོང་མ་ཚུགས་པར་འདུག། ཨིན་རུང་གསར་སྦིས་ཐང་གི་སྒྲིང་ཁྱིམ་ནང་འབད་བ་ཅིན་སློབ་ཕྲུག་300་ལྷགཔ་ཅིག་ཤོང་ནི་ཨིན་མས། ཏེ་སྤེལ་ཁང་གི་དབུ་འཛིན་དང་འཁྲིལཝ་ད་སྒྲིང་ཁྱིམ་གསརཔ་ནང་སློབ་ཕྲུག་མང་སུ་སྦེ་ཤོང་ཚུགས་པའི་ཁར་ལྷབ་སྦྱང་གི་གནས་སྟངས་ཚུ་ཡང་ཡར་དྲག་བཏང་ཚུགས་ཟེར་བཤད་ཅི། ང་བཅས་ལྟོ་ཐོབ་ཀྱི་སྤེལ་ཁང་ཡང་མེན་པ་མ་ཏེ་ད་ང་བཅས་ཉལ་ཁང་མེད་ལགས། བོར་ཌིང་མེད། ཨ་ནི་འབདཝ་ད་ལུ་ཏེ་ང་བཅས་ཨ་ལུ་མ་ཐོབ་པའི་གི་དཀའ་ངལ། དེ་ལས་ཨ་ལུ་ཐོབ་སྟེ་འབད་ས་ཅིག་རུང་སྦུག་ན་ལས་དེ་ལས་ཁོང་སྦྱོང་བརྡར་མཇུག་མ་བསྡུ་ལས་འཐོན་འགྱོ་ནི་གི་དཀའ་ངལ་ཨ་ནི་བཟུམ་སྦོམ་སྦེ་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཏེ་ང་བཅས་ནཱ་ལྟོ་ཐོབ་ཀྱི་སྤེལ་ཁང་ཅིག་འབད་དོ་བ་ལགས། ཡིག་ཚང་དང་ག་ཅི་ར་མ་བཏུབ་བཏུབ་སྦེ་གནང་བ་གིས་མ་ཚད་དེ་ལས་ནང་ན་གི་ཅ་ཆས་ཡང་ཏེ་ང་བཅས་སྦྱོང་བརྡར་འབད་ནི་གི་ཅ་ཆས་ཡང་མ་བཏུབ་བཏུབ་སྦེ་དེ་ལས་སློབ་ཁང་ནང་གི་ཅ་ཆས་ཏེ་ཨིན་ཊར་ཨེག་ཊིབ་བོཌ་ལས་འགོ་བཟུང་སྟེ་སློབ་ཁང་ནང་ལས་ཕར་ཨ་ནི་བཟུམ་སྦེ་རོགས་ཀྱིས་གནང་སྟེ་ཡོད་ཟེར་ཞུ་ནི་ལགས། དེ་མ་ཚད་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཧོངས་ལས་ན་གཞོན་ལཱ་གཡོག་གི་གོ་སྐབས་དེ་ཡར་དྲག་བཏང་ནི་གི་དོན་ལས་སྤེལ་ཁང་དེ་ནང་སྦྱོང་ཚན་མ་འདྲཝ་ཚུ་འགོ་བཙུགས་འོང་ཟེར་ཨིན་མས། ཏེ་ལས་རིམ་ང་བཅས་ཀྱི་སྦྱོང་བརྡར་གྱི་ལས་རིམ་འདྲ་མ་འདྲཝ་གཞི་བཙུགས་འབད། ཏེ་ཨ་ནི་ནང་ལུ་ང་བཅས་ཀྱི་ན་གཞོན་ཚུ་ལུ་ཏེ་སྦྱོང་བརྡར་འབད་ནི་གི་གོ་སྐབས་ཏེ་འདྲ་མ་འདྲཝ་སྤྲོད་ཚུགས་ནི་གི་དམིགས་ཡུལ་དང་དེ་ལས་གཅིག་འདི་ད་ལྟོ་ཚུན་ཚོད་ང་བཅས་ཀྱི་རྒྱལ་ཡོངས་ལག་ཁྱེར་གྱི་ཏེ་ལས་རིམ་ཚུ་ང་བཅས་བརྩམས་ཏེ་ཡོད་མི་ནང་ཏེ་ཁ་སྐོང་འབད་ད་ང་བཅས་ནཱ་ལས་ཕར་ཏེ་གཙུག་ལག་འོག་མ་དང་ཏེ་གཙུག་ལག་གོང་མ་གི་ཏེ་ཨ་ནི་ཚུ་ཡང་ང་བཅས་ར་གི་ན་གཞོན་ཚུ་ལུ་ཏེ་སྦྱོང་བརྡར་བྱིན་ཚུགས་པའི་གི་རེ་བ་དེ་ལས་ཁོང་གི་དེ་ལས་གཡོག་གི་གོ་སྐབས་ཚུ་ཏེ་ལེགས་ཤོམ་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་གསར་སྦིས་ཐང་ལུ་སྒྲིང་ཁྱིམ་གསརཔ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2021་ལུ་འགོ་བཙུགས་མི་དང་བསྟུན་ཧེ་མའི་ཟླཝ་ནང་མཇུག་བསྡུ་ནུག། ད་རེས་རྒྱལ་ཁབ་ནང་འཕྲུལ་རིག་སྦྱོང་བརྡར་སྤེལ་ཁང་10་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ལོ་2024་ལྷོ་ཨེ་ཤི་ཡ་གི་ཀ་ར་ཏེ་གི་འགྲན་བསྡུར་ཐེངས་བརྒྱད་པའི་ནང་ལས་འབྲུག་པའི་ཀ་ར་ཏེ་གི་ལུས་རྩལཔ་ལྔ་གིས་དངུལ་གྱི་རྟགས་མ་དང་37་གྱིས་ཟངས་ཀྱི་རྟགས་མ་ཐོབ་ནུག། ཏེ་ཁ་ཙ་འགྲན་བསྡུར་མཇུག་བསྡུ་བའི་རྟེན་འབྲེལ་ནང་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གི་སྲས་འཇིགས་བྱེད་སེང་གེ་དབང་ཕྱུག་མཆོག་གིས་དབུ་བཞུགས་གནང་ཡོདཔ་ཨིན། རྒྱལ་ཁབ་ནང་ལུ་ལྷོ་ཨེ་ཤི་ཡ་གི་ཀ་ར་ཏེ་གི་འགྲན་བསྡུར་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་མས། དངུལ་གྱི་རྟགས་མ་ལྔ་པོ་འདི་ཡང་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་66་ཡན་ཆད་ཀྱི་ཀ་ཏ་གི་དབྱེ་ཁག་དང་ཕོ་སྐྱེས་ཀྱི་གཟུགས་ཀྱི་ལྗིད་ཚད་ཀེ་ཇི་66་འོག་འཇུག་གི་ཀུ་མི་ཏི་གི་དབྱེ་ཁག་དེ་ལས་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་55་གི་འོག་འཇུག་ཀུ་མི་ཏི་གི་དབྱེ་ཁག་དང་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་45་འོག་འཇུག་གི་ཀུ་མི་ཏི་གི་དབྱེ་ཁག་དེ་བཟུམ་སྦེ་ཕོ་སྐྱེས་ཀྱི་ཀ་ཏ་གི་དབྱེ་ཁག་ནང་ལས་ཐོབ་ཡོདཔ་ཨིན་མས། དེ་བཟུམ་སྦེ་གཟུགས་ཀྱི་ལྗིད་ཚད་དབྱེ་ཁག་སོ་སོ་ནང་ལས་ཟངས་ཀྱི་རྟགས་མ་37་ཐོབ་ཡོདཔ་ད་འགྲན་བསྡུར་འདི་ནང་འབྲུག་པའི་ཀ་ར་ཏེ་གི་ལུས་རྩལཔ་47་གྱིས་གྲལ་ཁར་གཏོགས་ནུག། ཏེ་ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་ལུས་རྩལཔ་ཚུ་གིས་གཟུགས་ཀྱི་ལྗིད་ཚད་དང་འཁྲིལ་ཏེ་དབྱེ་ཁག་བཞི་ནང་དོ་འགྲན་འབད་ཡོདཔ་ཨིན་པས། ང་གི་འགྲམ་ཆུ་འདི་འབད་བ་ཅིན་ནེ་པཱལ་གྱི་འདི་ཨིན་ལགས། ཏེ་མོ་འདི་སྔོན་མ་ལས་ར་ཨིན་ཊར་ནེ་ཤ་ནཱལ་པི་ལེ་ཡར་ནམ་ཟེར་སྦེ་ཏེ་ཉམས་མྱོང་ལེ་ཤ་ཡོད་དོ་ལགས། ཏེ་ང་འབད་བ་ཅིན་འདི་ད་ ད་རེས་འགོ་དང་པ་འབད་ནི་འདི་གིས་ཏེ་ཉམས་མྱོང་ཡང་ཨེམ་ཅིག་མེད་ལགས། ཏེ་དེ་འབད་རུང་ཡང་དངུལ་གྱི་རྟགས་མ་ཅིག་ཐོབ་ཅི་ཟེར་ཞུ་ནི་ལགས། ཏེ་ཤུལ་ལས་འབད་བ་ཅིན་འདི་ཏེ་ང་ར་གི་འབྲུག་རྒྱལ་ཁབ་འདི་ཉེ་ར་ཏོག་ཏོ་བཟོ་ནི་གི་དོན་ལུ་ཏེ་རྩ་འགེངས་ཏེ་ལཱ་འབད་འོང་ཟེར་ཞུ་ནི་ལགས། མའི་ནཱས་67ནང་གོ་སྐབས་ཅིག་ཡོད། ཏེ་བཅའ་མར་གཏོགས་པ་ཅིན་ཁྱོད་ར་གཏོགས་ཟེར་སླབ་པའི་གོ་སྐབས་ཅིག་བྱིན་ཏེ་ལགས། ཏེ་འདི་ནང་གོ་སྐབས་ཅིག་ལེན། སྦྱོང་བརྡར་ཟླཝ་གཅིག་དེ་ཅིག་འབད་ཡི་ལགས། མ་པ་ཉིནམ་གཅིག་འདི་གིས་མི་ལང་མས། ད་རེས་མ་པ་ང་ར་རྩེད་རིགས་འབད་འབད་བལྟཝ་ད་འདི་ཧ་གོཝ་མས་ལགས། ཏེ་ཁོང་ལག་རྒྱ་ཡོད་མི་འདི་ཚུ་གཅིག་ཁར་རྐྱབ་ད་བློ་འདི་པག་པ་སྦེ་རྐྱབ་མས། ཏེ་ང་བཅས་སྦྱོང་བརྡར་ར་མ་འབད་ནི་འདི་གིས་རང་གིས་མནོ་དོ་བཟུམ་སྦེ་འདི་འགྱོ་མི་བཏུབ་པས་ལགས། ད་འདི་ལས་ཕར་འབད་བ་ཅིན་ད་ཨ་ཙི་རྩ་འགེངས་ནི་གི་འཆར་གཞི་ཅིག་ཨིན་ལགས། ཏེ་འགྲན་བསྡུར་འདི་ནང་ལས་བལ་པོ་ལས་ལུས་རྩལཔ་68ཀྱིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་གསེར་གྱི་རྟགས་མ་31དང་དངུལ་གྱི་རྟགས་མ་20དེ་ལས་ཟངས་ཀྱི་རྟགས་མ་11ཐོབ་ནུག། དེ་ལས་རྒྱ་གར་ལས་ཀ་ར་ཏེ་གི་ལུས་རྩལཔ་73གྱིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཡང་གསེར་གྱི་རྟགས་མ་27དང་དངུལ་གྱི་རྟགས་མ་20ཟངས་ཀྱི་རྟགས་མ་13ཐོབ་ཡོདཔ་ཨིན་མས། དེ་བཟུམ་སྦེ་སི་ལང་ཀ་གི་སྡེ་ཚན་གྱིས་ཡང་གསེར་གྱི་རྟགས་མ་ལྔ་དང་དངུལ་གྱི་རྟགས་མ་18དེ་ལས་ཟངས་ཀྱི་རྟགས་མ་31ཐོབ་ཡོདཔ་ད་རྒྱལ་ཁབ་འདི་ནང་ལས་མི་ངོམ་56གིས་གྲལ་ཁར་གཏོགས་ནུག། ཏེ་ལྷོ་ཨེ་ཤི་ཡ་རྡོ་ཡ་ཀ་ར་ཏེ་ཚོགས་པའི་གཙོ་འཛིན་དང་འཁྲིལ་བ་ཅིན་འབྲུག་ལུ་ཀ་ར་ཏེ་འདི་ཡར་དྲག་གཏང་ནི་གི་དོན་ལས་དེ་བཟུམ་གྱི་འགྲན་བསྡུར་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་འོང་ཟེར་བཤད་ཅི། Bhutan players have good potential, but they never འབྲུག་པའི་ཀ་ར་ཏེ་གི་ལུས་རྩལཔ་ཚུ་ལུ་རྒྱལ་ཁ་ཐོབ་ནི་གི་འོས་འབབ་ཡོད་དེ་ར་འབད་རུང་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཡོད་པའི་གི་ཉམས་མྱོང་དང་ལྟ་རྒྱ་མཐོང་རྒྱ་ཚུ་མིན་ནུག། དེ་གིས་སྦེ་ང་བཅས་ཀྱི་ལྷོ་ཨེ་ཤི་ཡ་ཀ་ར་ཏེ་ཚོགས་པ་དང་ཞལ་འཛོམས་ཚོགས་པའི་གི་སྐབས་ལུ་འབྲུག་ལུ་ཀ་ར་ཏེ་ཡར་དྲག་གཏང་ནི་སྦེ་གྲོས་ཐག་བཅད་ཡི། དེ་འབདཝ་ལས་མཇུག་ལས་མཇུག་སུ་འབྲུག་པའི་ལུས་རྩལཔ་ཆ་ཁྱབ་ཀྱིས་རྒྱལ་སྤྱི་གི་འགྲན་བསྡུར་ཚུ་ནང་ལས་རྟགས་མ་ལེ་ཤ་ཐོབ་པའི་གི་རེ་བ་ཡོད། And in future, they will achieve more and more medals at the international level. ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་འབྲུག་དང་རྒྱ་གར་བལ་པོ་དང་སི་ལང་ཀ་རྒྱལ་ཁབ་བཞི་ནང་ལས་ཀ་ར་ཏེ་གི་ལུས་རྩལཔ་200ལྷགཔ་ཅིག་དང་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་ཀ་ར་ཏེ་གི་འགྲན་བསྡུར་ལས་རིམ་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་ཀ་ར་ཏེ་ཚོགས་པ་གིས་འགོ་འདྲེན་འཐབ་ནུག། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ཀྲམ་མིས་རི་ལུ་མཇལ་འཕྲད་གནང་ཡི། ནང་སྲིད་ལྷན་ཁག་གིས་ད་རེས་ནངས་པ་དམིགས་བསལ་གྱིས་ཊིཀ་ཊོཀ་ནང་ལུ་མི་མང་དང་མི་སྡེ་ལུ་གནོད་པའི་ལས་རིམ་ཚུ་བཟོ་ནི་དང་འགོ་འདྲེན་འཐབ་ནི་ལས་འཛེམ་དགོ་པའི་གསལ་བསྒྲགས་འབད་ནུག། ལྷོ་ཨེ་ཤི་ཡ་གི་ཀ་ར་ཏེ་གི་འགྲན་བསྡུར་ཐེངས་བརྒྱད་པའི་ནང་ལུ་འབྲུག་པའི་ཀ་ར་ཏེ་གི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་ལྔ་དང་ཟངས་ཀྱི་རྟགས་མ་37ཐོབ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་ཕུལ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཁྱིམ་གྱི་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྤྱང་ཏོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་17་ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt་གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་4་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་02343434་དང་ཐད་ཀར་ཨང་40033་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024་དང་2025་ལོའི་དོན་ལུ་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་འབྲུག་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་1499000་སྦེ་ཉིན་གྲངས་22་ཀྱི་རིང་སྤྱི་ཟླ་བདུན་པ་བརྒྱད་པ་དགུ་པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17601591་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་2་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12་ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bdb.bt་ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་1792043་དང་1718091་0དེ་ལས་1747771་དང་77165197་ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14་ལས་25་སྤྱི་ཟླ་བདུན་པའི་སྤྱི་ཚེས་20་ལས་30་ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12་མི་ཁ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343དང་17622343ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོ་ཡི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04535138དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ཏེ་ང་བཅས་ར་དབང་འདུས་དང་ཏེ་སྤུ་ན་ཁ་རྫོང་ཁག་ནང་ལས་ཕར་ཏེ་ང་བཅས་ར་ཕགཔ་གི་ནད་ཏེ་ཨེཕ་རི་ཀཱན་སུའིན་ཕི་བར་ཟེར་ཏེ་དེ་སྦེ་ཞུ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ད་རིས་ནངས་པ་ང་བཅས་ར་རྒྱལ་ཁབ་ནང་ལུ་ཏེ་ཕག་ནད་འདི་ཐོན་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་ཏེ་གིས་སྦེ་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལས་ཏེ་དྲུང་འཚོ་སངས་རྒྱས་རིན་ཆེན་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་དྲུང་འཚོ་ལུ་ཏེ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནངས་པ་ང་བཅས་ར་ཏེ་དབང་འདུས་དང་སྤུ་ན་ཁ་རྫོང་ཁག་ནང་ལས་ཕར་ཏེ་ང་བཅས་ར་ཏེ་ཕག་ནད་འདི་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཀྱི་གནས་སྟངས་ཅིག་ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ཐད་ཀར་དུ་དྲི་བ་གི་ལན་མ་ཞུ་བའི་ཧེ་མ་དང་པ་ར་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ད་རིས་སོ་ནམ་རིག་འཕེལ་གྱི་བརྙན་ཐུང་གི་ལས་རིམ་ནང་ལུ་ཏེ་ད་ག་ནི་བ་ཁག་ཆེ་བའི་གི་ཏེ་ད་ཨེཕ་རི་ཀཱན་སུའིན་ཕི་བར་ཕག་ནད་ཀྱི་སྐོར་ལས་ཏེ་ད་གོ་བ་བརྡ་སྤྲོད་ཙམ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ཏེ་གཉིས་པ་ར་ཏེ་ང་བཅས་ར་བརྙན་ཐུང་གི་རྒྱང་མཐོང་གཟིགས་ཞུ་མི་འབྲུག་མི་འབྲུག་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ངེའི་ཁ་ཐུག་ལས་ཕྱི་རུ་དེ་ལས་དང་བཅསཔ་ཏེ་གཟིགས་པ་ལེགས་སོ་ཟེར་ཞུ་གེ་ལགས། ལགས་སོ། ཏེ་ད་ལྟོ་གི་གནས་སྟངས་ཞུ་དགོཔ་ཅིག་འབད་བ་ཅིན་ཏེ་ད་ལྟོ་ཏེ་ནད་གཞི་འདི་ས་ཁོངས་གཉིས་ནང་ཐོན་ཏེ་ཡོད་ཟེར་ལགས། ལགས། སྤུ་ན་ཁ་ལུ་འབད་བ་ཅིན་ཡར་ཀ་སྦིས་ས་ལུ། ཏེ་དབང་འདུས་ལུ་འབད་བ་ཅིན་མར་ཀ་མི་ཆུ་ལུ་ལགས། ཏེ་ཨ་ནི་ཐོན་ཏེ་ཏེ་ད་ལྟོ་འབད་བ་ཅིན་ཞག་གྲངས་ལྔ་དྲུག་དེ་ཅིག་ཡར་སོ་ཡི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་སྒོ་ནོར་ལས་ཁུངས་དང་ཏེ་ད་འབྲེལ་བ་ཡོད་པའི་ཡིག་ཚང་ཚུ་གི་ཁ་ཐུག་ལས་སྦེ་ཏེ་ཚོད་འཛིན་འབད་དེ་ཏེ་ད་ལྟོ་ཚོད་འཛིན་འབད་དེ་ར་ཡོད། ཏེ་གཞན་ས་ཁོངས་ཚུ་ནང་ལས་མ་ཐོན་པར་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ཨེཕ་རི་ཀཱན་སུའིན་ཕི་བར་ཟེར་འདི་ནང་ལུ་ད་ང་བཅས་ར་གི་ད་ཕགཔ་གི་ནད་ཨིན་མས་ལགས། ཕག་ནད་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱི་ད་སྤྱིར་བཏང་འདི་ཨ་རྟག་གི་ད་ང་བཅས་ར་སྒོ་ནོར་སེམས་ཅན་འདི་ཚུ་གིས་ཐོབ་པའི་གི་ནད་ཨིན་ན། ཡང་ཅིན་འདི་སེམས་ཅན་གཅིག་ལུ་ཕགཔ་རྐྱངམ་གཅིག་ལུ་ཐོབ་པའི་གི་ནད་ཅིག་ཨིན་ན་ཟེར་བའི་གི་ཅིག་ཨིན་ན། ལགས། ད་ཨེཕ་རི་ཀཱན་སུའིན་ཕི་བར་ཟེར་ད་ང་བཅས་ར་མིང་གི་བརྗོད་དོན་འདི་བལྟ་བ་ཅིན་ སུ་ཝའིན་ཟེར་མི་འདི་ཕགཔ་གི་རིགས་ལུ་རྐྱངམ་ཅིག་ཨིན་ལགས། ཏེ་ཨ་ནི་འབད་ནི་དེ་གིས་ཏེ་ནད་གཞི་འདི་ཏེ་ང་བཅས་ར་གཡུས་ཕག་དང་རི་ཕག་གཉིས་ལུ་རྐྱངམ་ཅིག་ཐོབ་ཟེར་ཞུ་ནི་ལགས། དེ་དང་འབྲེལ་བ་ཡོད་པའི་གི་ཕགཔ་གི་བཟའ་ཚང་ཟེར་རུང་ཕེ་མི་ལི་ཨོཕ་སུ་ཝའིན་ཟེར་ཨ་ནི་གི་སེམས་ཅན་ཚུ་ལུ་ཐོབ་ཟེར་ལགས། ཏེ་ནད་གཞི་འདི་ག་ཅི་སྦེ་གནམ་མེད་ས་མེད་རྩིས་ད་བཏང་དགོཔ་སྨོ་ཟེར་བ་ཅིན་གནམ་མེད་ས་མེད་ཚབས་ཆེན་གྱི་ནད་གཞི་ཅིག་ཨིན་ལགས། ད་དཔྱེ་སྦེ་ག་དེམ་ཅིག་སྦེ་ཏེ་ཕགཔ་གསོ་ཁང་ཅིག་ནང་ལུ་ཕགཔ་10འདུག། ཏེ་འདི་ནང་ལུ་ནད་གཞི་ཨེཕ་རི་ཀན་སུ་ཝའིན་ཕི་བར་འདི་ཐོབ་ཅི་པ་ཅིན་ཏེ་10ནང་ལས་10འདི་ར་ན་ཏེ་90%དེ་ཅིག་ཤི་རྐྱེན་འབྱུང་ཟེར་ལགས། ད་ཨ་ནི་འབད་ནི་དེ་གིས་ཏེ་རྩིས་ད་བཏང་དགོ་མི་གི་ཏེ་གནད་དོན་འདི་འདི་ཨིན་ཟེར་ཞུ་ནི། ལགས། ད་འདི་གི་ད་ང་བཅས་ར་ནད་རྟགས་འདི་ཚུ་ལགས། ད་ཕག་ནད་འདི་གི་ནད་རྟགས་འདི་ཚུ་ག་ཅི་ག་ཅི་བཟུམ་ཅིག་ར་སྟོན་འོང་ལགས། ད་ཨ་ནི་ཧེ་མ་འབད་བ་ཅིན་གནམ་མེད་ས་མེད་ཚབས་ཆེན་གྱི་ནད་གཞི་ཅིག་འབད་ནི་དེ་གིས་ལགས། ཏེ་ད་ཕགཔ་འདི་ནད་གཞི་ཐོབ་ཅིན་ཏེ་གནམ་མེད་ས་མེད་ཚབས་ཆེན་སྦེ་ན་ཏེ་ཤི་ནི་གི་གྱངས་ཁ་ཡང་མང་སུ་ཅིག་སྦེ་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་ཤི་འོང་ཟེར་ཞུ་ནི་ལགས། ལགས། ཏེ་ད་རེས་ནངས་པ་ཏེ་དེའི་འགྱུར་བ་དང་བསྟུན་ཏེ་གིས་ནད་འབུབ་ཀྱི་འགྱུར་བ་དང་བསྟུན་ཏེ་གིས་ཨ་ཙི་ཙི་ལེསི་ཝི་རུ་ལེནཊ་བཱའི་རཱསི་ཟེར་ཏེ་ནད་འབུབ་ཨ་ཙི་ཙི་ཤུགས་མར་ཕབ་མི་གི་འདུག། ཏེ་ཨིན་དེ་འབད་ཟེར་ཅི་རུང་ནད་རྟགས་འདི་ཏེ་སྤྱིར་བཏང་ལུ་ཏེ་པགས་ཀོ་ཚུ་དམརཔོ་འགྱུར་ནི། དྲེག་པ་རྐྱབ་ནི། ཏེ་ཟ་ཁམས་བཀག་ནི། ཏེ་ད་ཆབ་གསང་རེ་ཤ། ཏེ་ད་དུས་ཡུན་ཐུང་ཀུ་ཅིག་ནང་ཤི་རྐྱེན་འབྱུང་ནི་ཚུ་ཨིན་ཟེར་ཞུ་ནི། ལགས་ལགས། ད་ག་དེ་སྦེ་འབོཝ་སྨོ་ལགས། ད་འདི་ང་བཅས་ར་ད་ཨེཕ་རི་ཀན་སུ་ཝའིན་ཕི་བར་འདི་ལགས། ད་ཕག་ནད་འདི་ད་གཅིག་གིས་གཅིག་ལུ་ཕགཔ་ན་དོ་ནང་ལུ་ག་དེ་སྦེ་འབོཝ་སྨོ་ལགས། ལགས། ད་ཨ་ནི་འབོ་ཐངས་འདི་ཏེ་གཙོ་བོ་ར་ནད་འབུབ་ལས་བརྟེན་ཏེ་འབྱུང་མི་གི་ནད་གཞི་ཅིག་འབད་ནི་དེ་གིས་ལགས། ཏེ་གཅིག་གིས་གཅིག་ལས་ཕགཔ་ན་མི་ཅིག་ལས་ཏེ་མ་ན་མི་གུ་ནད་འབུབ་འདི་ཏེ་འབྲེལ་བ་གི་ཐོག་ལས་ཀོན་ཊེཀཊ་ཟེར་ཨ་ནི་སྦེ་འབོ་ནི་གི་ཅིག་ཡོད་ལགས། ལགས། ཏེ་ཕགཔ་ན་མི་ཅིག་ལས་མ་ན་མི་གུ་གཅིག་ཁར་བཞག་འབདཝ་ད་ལུ་ཏེ་གཉིས་པམ་འབདཝ་ད་ལུ་ཏེ་ཕགཔ་ན་སྟེ་ཡོད་མི་གི་ས་ཁོངས་ནང་ལས་ཏེ་སྣུམ་འཁོར་རྒྱུག། ཏེ་ཕགཔ་གི་གསོ་ཁང་གི་ཅ་ཆས་ཚུ་འབག། ཏེ་སྣུམ་འཁོར་དང་བཞེས་སྒོ་ཏེ་ཕགཔ་གསོ་སྐྱོང་འཐབ་ད་ལུ་ཅ་ཆས་ཚུ་ཕར་ཚུར་འབག། ཏེ་སྐྱེལ་འདྲེན་འབད་ཕགཔ་ནད་གཞི་ཡོད་མི་གི་གསོ་ཁང་ཅིག་ནང་ལས་མེད་མི་གི་གསོ་ཁང་ནང་ལུ་རྒྱུག་ད་ལུ་ཏེ་ནད་གཞི་ནད་འབུབ་འདི་ཨ་ནི་སྦེ་འབག་པས་ལགས། ཏེ་གཅིག་གསུམ་པམ་ནད་འབུབ་འདི་གནམ་མེད་ས་མེད་སྲ་མཁྲེགས་ཡོད་མི་གི་ནད་འབུབ་ལགས། སྲ་མཁྲེགས་ཟེར་སླབ་ད་ལུ་གཞན་མི་ནད་འབུབ་ཚུ་འདི་ཏེ་མགྱོགས་པ་ར་ཏེ་ཉིནམ་ནང་ཨ་ཙི་ཙི་སྡོད་པ་ཅིན་ཏེ་ནུས་པ་མེད་པར་ཏེ་ནད་གཞི་ཕར་གནོདཔ་བཀལ་ཚུགས་པའི་གི་ནུས་པ་མེད་པར་འགྱུར་བས་ལགས། ཏེ་ཨིན་དེ་འབད་ཟེར་ཅི་རུང་ཨེཕ་རི་ཀན་སུ་ཝའིན་ཕི་བར་གྱི་ཐོག་ཁར་ལྷོདཔ་ད་ལུ་ནད་འབུབ་འདི་ང་བཅས་ར་ཤ་ཐེག་སྒྲོམ་ནང་བཙུགས་ཏེ་བཞག་པ་ཅིན་ཧ་ལམ་ལོ་ངོ་གསུམ་དེ་ཅིག་ཏེ་ནད་འབུབ་འདི་མ་ཤི་བར་སྡོད་ཚུགས། དེ་བཟུམ་སྦེ་ང་བཅས་ར་ཁེགས་སྒྲོམ་ནང་མེན་པར་ཏེ་སྤྱིར་བཏང་གི་དྲོད་ཚད་ནང་བཞག་སྟེ་འབད་བ་ཅིན་ཧ་ལམ་ཟླ་ངོ་གསུམ་གསུམ་བཞི་བཞི་སྦེ་སྡོད་ཚུགས་པའི་ནད་འབུབ་ཅིག་ཨིན་ལགས། ཨ་ནི་འབད་ནི་དེ་གིས་ཏེ་ཕར་ཚུར་སྣུམ་འཁོར་རྐྱངམ་ཅིག་མེན། ཏེ་ང་བཅས་ར་མི་ཅིག་འབད་བ་ཅིན་ནཱ་གི་ཕགཔ་གསོ་སྐྱོང་ཁང་ནང་ལུ་ཕགཔ་ན་སྟེ་ཡོད། ཏེ་ནཱ་གིས་སྦེ་ཏེ་ཕར་ཕགཔ་དང་འབྲེལ་བ་འབད་དེ་ངེའི་ཕགཔ་གསོ་སྐྱོང་ཁང་ནང་འོངམ་ད་ལུ་མི་གི་ལས་བརྟེན་ཏེ་འབོ་ནི་གི་ཏེ་ཨ་ནི་བཟུམ་གོ་སྐབས་ཡོད་ཉེན་ཁ་ཡོད་ཟེར། ཏེ་ད་རིས་ཏེ་ང་བཅས་ར་དབང་འདུས་དང་སྤུ་ན་ཁ་རྫོང་ཁག་ནང་ལས་ཕར་ཏེ་ང་བཅས་ར་གི་ཕག་ནད་ཐོན་མི་འདི་ག་ཅི་ལས་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ལགས། ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ལེགས་ཤོམ་སྦེ་ར་ཏེ་དབྱེ་ཞིབ་འདི་ཚུ་འབད་དེ་གིས་སྦེ་ཟེར་ཟེར་འོང་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་སྦེ་ཏེ་ནད་འདི་ཐོབ་དོ་བཟུམ་ཅིག་མཐོང་ལགས། དང་པ་ར་ཏེ་ང་བཅས་ཧེ་མ་གི་གནས་ཚད་ནང་འབད་བ་ཅིན་ཕག་ནད་ཨེཕ་རི་ཀན་སུ་ཝའིན་ཕི་བར་འདི་མངམ་ར་མར་རྒྱ་མཚམས་དང་འདི་ལགས། ཨ་ནཱ་ཐོན་ཏེ་ཡོད་ཟེར་ཞུ་ནི་ལགས། དེ་ག་ཏེ་གནམ་མེད་ས་མེད་ཚ་གྱང་ཅིག་ཡང་མ་ལང་ལགས། ཏེ་ག་ཅི་སྨོ་ཟེར་བ་ཅིན་ད་མར་རྒྱ་མཚམས་དང་འདི་ཚུ་རྒྱ་གར་གྱི་ས་ཁོངས་ནང་འདི་གནམ་མེད་ས་མེད་མངམ་སྦེ་དར་ཁྱབ་འགྱོ། ཨ་ནི་འབདཝ་ད་ཨ་ནི་རྒྱུ་མཚན་དེ་ལས་བརྟེན་ཏེ་གིས་ཏེ་ཚུལ་མིན་གྱི་ཐོག་ལས་ཤ་ཉོ་ཅ་ལ་ཚུ་ཡང་མར་བསྐྱལཝ་ད་ལུ་ཐོན་དོ་འདྲས་ཟེར་མནོ་ཡི་ལགས། ཏེ་ད་ལྟོ་ནཱ་སྤུ་ན་ཁ་དང་དབང་འདུས་ནང་ལུ་ཐོན་འབདཝ་ད་ལུ་ང་བཅས་ར་ནང་འཁོད་ཀྱི་རྫོང་ཁག་ཚུ་འབད་ནི་དེ་གིས་ཏེ་གནམ་མེད་ས་མེད་ཚ་གྱང་སྦོམ་སྦེ་ཕོག་སྟེ་ཡོད་ལགས། ཏེ་ཨ་ནི་དབྱེ་ཞིབ་ཅིག་འབད་བལྟཝ་ད་ལུ་ཏེ་ད་ལྟོ་ཏོག་ཏོ་རེ་རེ་སྦེ་འདི་ཨིན་མས་ཟེར་འདི་ང་བཅས་སླབ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ཏེ་ཨིན་ནི་འབད་ཟེར་ཅི་རུང་ཏེ་ཕར་ཁོང་ར་གི་ཕགཔ་གསོ་སྐྱོང་ཁང་ནང་ལུ་གསོ་སྐྱོང་འཐབ་མི་ཚུ་གི་བྱ་སྒོའི་རིམ་པ་ཚུ་དབྱེ་ཞིབ་འབད་བལྟཝ་ད་ལུ་ཏེ་མངམ་ར་ཏེ་བཞེས་སྒོ་ཕགཔ་གི་བཞེས་སྒོ་ཚུ་མངམ་ར་ཟ་ཁང་གི་ཧན་ཇུ་ཚུ་ཏེ་ཨ་ནི་བྱིན་ནུག་ཟེར་ཞུ་ནི་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ད་ལྟོ་སྐབས་སུ་བབ་པ་གི་དོགས་པ་ཅིག་འདི་ཏེ་ད་ཨ་ནི་ལས་བརྟེན་ཏེ་མེན་ན་ཟེར་ལགས། བཞེས་སྒོ་ཧན་ཇུ་བྱིན་ཏེ་བཞེས་སྒོ་ཧན་ཇུ་འདི་ཏེ་ཟ་ཁང་དང་ཨ་ནི་ཚུ་ནང་འབད་བ་ཕགཔ་ཤ་དང་ཕགཔ་ཤ་ཆུ་ཆུ་གི་ཆུ་འདྲ་པ་ཚུ་ག་ར་ཨ་ནི་བསྡུ་ལེན་འབད་དེ་གིས་ཕགཔ་ལུ་སྤྲོད་འབདཝ་ད་ལུ་ཕགཔ་ལུ་བྱིན་འབདཝ་ད་ལུ་ཏེ་ནད་གཞི་འདི་དེ་ལས་འབོ་འབོཝ་མེན་ན་ཟེར་བའི་གི་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ར་གི་ད་ཨ་ནི་ཕགཔ་གི་ད་ནད་འདི་ཏེ་ང་བཅས་ར་གཞན་སེམས་ཅན་འདི་ཚུ་ལུ་ཡང་ཏེ་འབོ་འོང་ག་ཟེར་བའི་གི་ཡང་ཅིན་མི་འདི་ཚུ་ལུ་ཡང་འབོ་ནི་ཡོད་ག་ཟེར་ཏེ་ཡང་ཕགཔ་ནང་དོ་རྐྱངམ་ཅིག་འདི་དེ་སྦེ་ཨིན་ན་ཟེར་མི་ཅིག། ལགས། ད་ཨ་ནི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་གཞན་མི་སེམས་ཅན་ཚུ་ལུ་འདི་མི་འབོ་ལགས། ཏེ་ང་བཅས་མི་ལུ་འབོ་འོང་ག་ཟེར་བ་ཅིན་མི་ལུ་ཡང་མི་འབོ་ལགས། ཏེ་ད་གོ་བ་ད་ལུ་འདི་ག་དེ་སྦེ་འགྱོ་དོ་ཟེར་བ་ཅིན་ད་ནད་གཞི་འདི་ཕགཔ་ལུ་རྐྱངམ་ཅིག་ཐོབ་སྟེ་མེན། ཏེ་མི་ལུ་མི་ཐོབ་པས། གཞན་མི་སེམས་ཅན་ལུ་མི་ཐོབ་པས། ག་ཅི་སྦེ་ནད་ར་རྩིས་ད་བཏང་དགོ་མི་ན་ཟེར་བའི་གི་དྲི་བ་བཀོད་མི་ཡང་འདུག་པ་ལགས། ཨ་ནི་སྦེ་ཞུ་ནི་སྦེ་ལགས། ཏེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཅིག་ཏེ་ང་བཅས་ར་འབྲུག་པའི་གི་ བཞེས་སྒོ་ནང་ལུ་ཏེ་གནམ་མེད་ས་མེད་རྩི་དང་བཏང་སྟེ་སྤྲོ་བ་བསྐྱེད་མི་འདི་ཕགཔ་ཤ་ཨིན་ལགས། ཏེ་དེ་གིས་སྦེ་ང་བཅས་ར་ནིའུ་ཊི་རི་ཤ་ནཱལ་སེ་ཀིའུ་རི་ཊི་ཟེར་ཏེ་པྲོ་ཊིན་ཨ་ལུ་ཚུ་ཡར་སྦོམ་ད་ལུ་ཤ་དགོ་པས། ང་བཅས་མི་ཚུ་མི་རྒན་རྒས་ཚུ་ལུ་ཡང་ཤ་དགོ་པས། ཨ་ནི་འབདཝ་ད་ལུ་ང་བཅས་ར་རང་མགོ་རང་འདྲོངས་སྦེ་སྡོད་ནི་གི་དོན་ལུ་ཏེ་ཕགཔ་གསོ་སྐྱོང་འཐབ་སྟེ་ཕགཔ་གནམ་མེད་ས་མེད་དར་ཁྱབ་འགྱོ་བའི་སྒང་འབད་དོ་བ་ལགས། ཏེ་ནད་གཞི་འདི་གནམ་མེད་ས་མེད་ཚབས་ཆེན་ཅིག་འབད་ནི་འདི་གིས་གལ་སྲིད་ག་དེམ་ཅིག་སྦེ་བཀག་འཛིན་མ་འབད་བར་ཨ་རྟག་ཧ་ལུགས་སྦེ་ཐང་ཐང་སྦེ་བཞག་ད་པ་ཅིན་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཕགཔ་གི་རློབ་ཧ་ལམ་33000་དེ་ཅིག་འདུག་ལགས། ཏེ་ཨ་ནི་ཚུ་ག་ར་མཇུག་བསྡུ་ནི་གི་ཉེན་ཁ་སྦོམ་སྦེ་ཡོད་ལགས། ཏེ་ཨ་ནི་སྦེ་མཇུག་བསྡུ་བའི་སྒང་ལས་ཏེ་ང་བཅས་ར་འཚོ་བ་ཕགཔ་ལུ་གསོ་སྟེ་སྡོད་མི་བརྟེན་ཏེ་སྡོད་མི་གི་མི་སེར་ཚུ་གྱོང་གུད་སྦོམ་སྦེ་ཕོག་འོང་ལགས། ཏེ་གཉིས་པ་ལུ་ཏེ་ང་བཅས་ར་ཕགཔ་ཤ་འདི་ནང་ན་ལས་ཐོན་ནི་མེད། ཏེ་ཕྱི་ཁ་ལས་ནང་འདྲེན་འབད་བའི་སྒང་ལས་ཏེ་ང་བཅས་ར་གཞུང་གི་མ་དངུལ་ཏེ་ཌོ་ལར་དང་ཨ་ནི་ཚུ་ཨིན་ཌི་ཡན་གྱི་རུ་པི་ཚུ་བཏང་འབདཝ་ད་དེ་གིས་གནམ་མེད་ས་མེད་གནོད་པ་སྦོམ་ཨིན། ཏེ་གསུམ་པ་ལུ་ང་བཅས་ར་ཕུཌ་ནིའུ་ཊི་རི་ཤ་ནཱལ་སེ་ཀིའུ་རི་ཊི་ཏེ་མི་ཚུ་ཤ་ཟ་ནི་མེད། ཏེ་རང་གི་གཟུགས་ཁམས་ལུ་ཏེ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡོད་ཟེར་ལགས། ཏེ་སྤྱིར་བཏང་ལུ་ད་རུང་རྩིས་ད་བཏང་དགོ་མི་ཅིག་འདི་ཏེ་ང་བཅས་ར་ད་ལྟོ་འདི་ཏེ་ནད་གཞི་འདི་འཕྲལ་འཕྲལ་འཕྲལ་སྦེ་ཐོན་མི་ནད་གཞི་རྐྱངམ་ཅིག་འབད་དོ་བ་ལགས། ཏེ་ཡུན་བརྟན་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཐོན་ཏེ་སྡོད་པ་ཅིན་ཕགཔ་གསོ་སྐྱོང་འཐབ་ད་ར་ནད་གཞི་འདི་ཐོན། ཏེ་ཨ་ནི་གིས་གྱོང་གུད་སྦོམ་སྦེ་ཕོག་ནི་གི་ཏེ་ཉེན་ཁ་སྦོམ་སྦེ་ཡོད་ཟེར་ལགས། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་ཏེ་བྱ་སྦོམ་སྦེ་ར་ང་བཅས་ར་ཕགཔ་ཏེ་གསོ་སྐྱོང་འབད་མི་འདི་ཚུ་གི་དོན་ལས་འབད་བ་ཅིན་ཏེ་ད་རེས་ཨ་ནི་བཟུམ་མའི་གི་ད་ནད་གཞི་ཐོན་པའི་གི་སྐབས་ལུ་ཁོང་ལུ་ནད་གཞི་འདི་ད་ང་བཅས་ར་འདི་མ་ཐོབ་ནི་གི་དོན་ལས་སྔོན་འགོག་གི་ཕྱག་ལཱ་འདི་ཚུ་ག་ཏེ་ག་ཅི་ག་ཅི་བཟུམ་ར་མཛད་དགོ་ལགས། ལགས། ད་ད་ཅི་ང་ཡང་རྩིས་ད་བཏང་དགོ་མི་ནང་ལུ་ཅིག་ཞུ་དགོཔ་བརྗེད་སོང་ལགས། ཏེ་གཞན་མི་ནད་གཞི་མངམ་ལུ་ར་ཏེ་ང་བཅས་སྔོན་འགོག་གི་སྨན་ཁབ་ཡོད་པས་ལགས། ཝེག་སིན་ཟེར། ལགས། ཏེ་ASF ནང་འབད་བ་ཅིན་ཨེཕ་རི་ཀན་སུའིན་ཕི་བར་ནང་འབད་བ་ཅིན་ཨ་ནི་སྔོན་འགོག་གི་ཏེ་སྨན་ཁབ་འདི་མེད་ཟེར་ལགས། གཅིག། ཏེ་གཉིས་པམ་འདི་ད་ང་བཅས་ཀྱིས་ག་དེ་སྦེ་བཀག་འཛིན་སྔོན་འགོག་གི་ཚད་འཛིན་འབད་ཚུགས་ག་ཟེར་བ་ཅིན་ཏེ་ཉེན་སྲུང་གི་ཕྱག་ལཱ་ཚུ་གནང་དགོ་ལགས། ཏེ་ཕགཔ་གསོཝ་ད་ལུ་ཏེ་ཕགཔ་གི་ཁྱིམ་འདི་སྒྲིང་སྒྲིང་ཅིག་སྦེ་ཏེ་གཞན་མི་ཕགཔ་རི་དྭགས་ཀྱི་ཕགཔ་ཡང་ཅིན་གཞན་མི་སེམས་ཅན་གཞན་མི་མི་ཚུ་གིས་འཛུལ་མ་ཚུགས་པའི་གི་ཏེ་ཕགཔ་གསོ་ཁང་བཟོ་སྟེ་སྦེ་ཏེ་ཨ་ནི་སྦེ་ལག་ལེན་འཐབ་དགོ་ཟེར་ལགས། ཏེ་དེ་གིས་ཡང་མ་བཏུབ་པར་ཏེ་ཕགཔ་གསོ་ཁང་འདི་ག་དེ་སྦེ་སྒྲིང་སྒྲིང་རྐྱབ་སྟེ་འབད་ས་ཅིག་རུང་ཏེ་ང་བཅས་ར་བྱ་སྒོ་ཡི་རིམ་པ་ཕགཔ་གསོ་མི་གི་ཏེ་ད་ལྟོ་གི་ཕར་སྤུ་ན་ཁ་དང་དབང་འདུས་ཀྱི་དཔྱེ་བཞག་སྟེ་འབད་བ་ཅིན་ཏེ་ཕགཔ་གི་ཁྱིམ་འདི་རོགས་ལེགས་ཤོམ་སྦེ་རྐྱབ་སྟེ་ཡོད་དེ་འབད་ས་ཅིག་རུང་ལྟོ་འདི་ཏེ་ཟ་ཁང་གི་ཧང་ཇུ་ཚུ་སྦང་སྟེ་ལེགས་ཤོམ་སྦེ་མ་བཙོ་བར་བྱིན་པ་ཅིན་ཏེ་ནད་འབུབ་འདི་དེ་ལས་བརྟེན་ཏེ་འོང་ནི་ཉེན་ཁ་འདུག་པ། ཨ་ནི་འབད་ནི་འདི་གིས་གསོ་ཁང་རྐྱངམ་ཅིག་སྒྲིང་སྒྲིང་བཟོ་ནི་མེན་པར་ཏེ་འདི་དང་བསྟུན་ཏེ་སྦེ་གི་རང་གི་བྱ་བའི་རིམ་པ་ཏེ་ང་བཅས་ར་པྲོ་ཊོ་ཀོལ་དང་པྲོ་སི་ཇར་ཟེར་སླབ་མི་ལགས། ཨ་ནི་ཚུ་ང་བཅས་ར་གིས་མ་བཏུབ་ག་དེ་སྦེ་མཛད་དགོཔ་སྨོ་ལགས། ད་ལྟོ་ཏེ་བྱ་སྒོའི་རིམ་པ་འདི་ཚུ་ཏེ་ད་རིས་ང་བཅས་ཀྱིས་ཕྲང་ཕྲང་ས་ར་ཏེ་ང་བཅས་ར་ཏེ་ཁོང་ཕགཔ་ཅིག་ཨིན་ཟེར་སེམས་ཅན་ཅིག་ཨིན་ཟེར་བའི་སྒང་ལས་དེ་ནང་ལུ་ཏེ་སྙིང་རྗེ་ཅིག་ག་དེ་ཡང་མེདཔ་བཟུམ་ཅིག་སྦེ་ལྟོ་ལྷག་འཇུག་འདི་ཚུ་ག་ཅི་ཐོབ་ཅི་ང་བཅས་ཀྱིས་ཕར་ཏེ་ཕགཔ་ལུ་བྱིན་པའི་སྐབས་ལས་ད་ནད་གཞི་འདི་དེ་ལས་བརྟེན་ཏེ་ཡང་འབྱུངམ་ཨིན་མས་ལགས། ད་འབདཝ་ད་ལུ་གཞན་དེ་བཞིན་གྱི་འབད་བ་ཅིན་ད་འདི་ང་བཅས་ར་གི་ཕགཔ་གསོ་སྐྱོང་ཁང་འདི་ཚུ་གི་ཁ་ཐུག་ལས་འབད་རུང་བཞེས་སྒོ་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱིན་དགོ་ག། ལགས། འདི་ཚུ་སྐོར་ལས། མ་པ་ཨ་ནི་བཞེས་སྒོ་གི་ཐད་ཁར་བཏང་ནི་འབད་བ་ཅིན་རབ་བྱུང་བ་ཅིན་མ་པ་ཉོ་ཚུགསཔ་ཏེ་ཏི་རུ་ར་མ་དངུལ་ར་ཡོད་འབད་བ་ཅིན་ང་བཅས་ཀརྨ་ཕིཌ་འདི་ཨ་ནི་སྦེ་རོགས་བཟོ་སྐྲུན་འབད་དེ་འདུག་ལགས། ད་ཀརྨ་ཕིཌ་འདྲཝ་ཏེ་གཞན་མི་ཕིཌ་ཡང་ལེ་ཤ་འདུག། ཏེ་ཨ་ནི་འདི་ཉོ་མ་ཚུགས་ཏེ་འབད་ས་ཅིག་རུང་ད་ཕགཔ་གི་ཧང་ཇུ་ཟ་ཁང་གི་ཧང་ཇུ་དང་ཐབ་ཚང་གི་ཧང་ཇུ་ཚུ་བྱིན་ཏེ་འབད་ས་ཅིག་རུང་མ་བྱིན་མི་ཧེ་མ་ལེགས་ཤོམ་སྦེ་བཙོ། བཙོཝ་ད་ལུ་འདི་འབུཔ་འདི་ཤིཝ་འབད་དོ་བ། ལགས། ཨ་ནི་བཙོ་སྟེ་བྱིན་པ་ཅིན་ལེགས་ཤོམ་ཨིན་ལགས། ཏེ་གཅིག་ཨ་ནི་བཞེས་སྒོ་གི་ཁ་ཐུག་ལས་ལགས། ལགས། ད་གཉིས་ང་བཅས་ར་ཕཱརམ་ལགས་ད་གསོ་སྐྱོང་ཁང་གི་ཉེན་སྲུང་གི་ཐོག་ཁ་ལས་འབད་བ་ཅིན་ཏེ་མི་ག་ཧེ་འཛུལ་མ་བཅུག། སེམས་ཅན་དང་གཅིག་ཁར་འབྲེལ་བ་འཐབ་མ་བཅུག། ཏེ་རང་འབད་རུང་ཡང་ཕཱརམ་གསོ་སྐྱོང་འཐབ་མི་འབད་རུང་ཡང་ཏེ་ནང་ན་འཛུལ་འབདཝ་ད་ལུ་ཆུ་ལམ་རེ་བཙུགས། ལགཔ་རེ་འཁྱུ། ཏེ་ནཱ་ཕཱརམ་ནང་གི་ལཱ་ཚུ་འབད། ཏེ་ལོག་ཐོནམ་ད་ལུ་ད་རུང་ཆུ་ལམ་འདི་ཕྱིས་བཞག། ཏེ་ང་བཅས་ར་ཌིསི་ཨིན་ཕེཀ་ཊེནཊ་ཟེར་ཕུཊ་ཌིཔ། ལགས། ཏེ་ཨ་ནི་ཊེ་བཟུམ་ཅིག་བཙུགས། ཨ་ནཱ་ལུ་སྨན་བཏབ། ཏེ་རྐངམ་གུ་རྐངམ་དང་ལགཔ་ཚུ་འཁྱུ་ཡི་ཤེས། ཏེ་ལོག་ཕྱི་ཁར་ཐོནམ་ད་ཨ་ནི་སྦེ་ཐོན་འབད་བ་ཅིན་ནད་འབུབ་ཚུ་ཨ་ནི་གིས་བཀག་འཛིན་འབད་ཚུགས་པས་ལགས། ལགས། ད་ཨ་ནི་བཟུམ་གྱི་བྱ་སྒོའི་རིམ་པ་ཚུ་ང་བཅས་ར་ལུང་ཕྱོགས་ཀྱི་ཡིག་ཚང་སྒོ་ནོར་རྫོང་ཁག་གི་ཡིག་ཚང་རྒེད་འོག་གི་ཡིག་ཚང་གི་ཁ་ཐུག་ལས་གོ་བ་སྤྲོད་སྤྲོད་ས་ར་ཡོད་ཟེར་ཞུ་ནི་ལགས། ད་ད་རིས་འབད་ས་ང་བཅས་ར་ཏེ་ཕགཔ་གི་ནད་ཏེ་འདི་ནང་ལུ་ཨེཕ་རི་ཀན་ཏེ་སུ་ཝའིན་ཕི་བར་ཨིན་མས་ལགས། ཏེ་ཕགཔ་ལས་བརྟེན་ཏེ་གིས་སྦེ་དོ་རུང་ར་གཞན་ང་བཅས་ཀྱི་ད་ནད་གཞི་འདི་ཚུ་ཡང་ད་ཐོབ་ནི་གི་ཉེན་ཁ་ཡོད་ག་ལགས། ཡོད་ལགས། ད་ང་བཅས་ཨ་ནི་དང་གཅིག་མཚུངས་སྦེ་ར་ད་རུང་ནད་གཞི་ཅིག་ཀི་ལ་སི་ཀལ་སུ་ཝའིན་ཕི་བར་ཟེར་མི་ཅིག་ཡོད་ལགས། ལགས་ལགས། ཏེ་ཨ་ནི་མ་པ་གནམ་མེད་ས་མེད་ཅིག་ང་བཅས་ར་མི་ལུ་ཉེན་ཁ་ཡོད་པའི་གི་ནད་གཞི་འདི་མེན། ཏེ་ང་བཅས་ར་ནད་གཞི་ཕགཔ་ལས་བརྟེན་ཏེ་གིས་སྦེ་ཏེ་ཁོང་ར་ཕགཔ་ལུ་གནོད་མི་གི་ནད་གཞི་གྱངས་ཁ་ཚད་མེདཔ་ཅིག་ཡོད། ལགས། ཏེ་དེ་དང་འདྲཝ་སྦེ་ང་བཅས་ར་མི་གུ་འབོ་མི་གི་ནད་གཞི་ཡོད་ལགས། དཔྱེ་འབད་བ་ཅིན་ང་བཅས་ར་ཊེཔ་ཝརམ་ཟེར་ཡ་མ། ལགས། ཕགཔ་གི་ཤ་དང་ཨ་ནི་ཚུ་ད་ཨ་ནི་ཊེཔ་ཝརམ་གྱི་ཨེག་འདི་འདི་འོང་པ་ལགས། ལགས། ཨ་ནི་ཚུ་ཨ་ནི་ཚུ་འདི་ང་བཅས་མི་གུ་ཡང་སྦོམ་ཚུགས་ལགས། དེ་དང་འདྲཝ་སྦེ་ད་རུང་གཞན་མི་ནད་གཞི་ལེ་ཤ་ཡོད་ཟེར་ཞུ་ནི་ལགས། ལགས་སོ། ད་ད་རིས་ཨ་ནི་བཟུམ་སྦེ་གི་ད་ནད་གཞི་འདི་ཚུ་ཐོན་ཏེ་འབད་འབདཝ་ད་ལུ་ད་རིས་ཏེ་ང་བཅས་ར་ཏེ་སྒོ་ནོར་གསོ་བའི་ལྟེ་བ་གི་ཁ་ཐུག་ལས་ཕྱག་ལཱ་ཅིག་ག་དེ་སྦེ་མཛད་དོ་ལགས། འདི་ཚུ་ཏེ་ང་བཅས་ར་སྨན་ཁབ་བཙུགས་ནི་ཨིན་རུང་ཏེ་འདི་ཚུ་ཏེ་བཀག་འཛིན་གྱི་ཏེ་སྔོན་འགོག་གི་ཕྱག་ལཱ་མཛད་ནི་ཨིན་རུང་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ལགས། ལགས་ལགས། ད་ཨ་ནི་ད་ནད་གཞི་འདི་དང་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་ལོ་2020ནང་ཐོན་ཡི་ལགས། ཨ་ནཱ་ལས་ཡར་འགོ་བཙུགས་ཞིནམ་ལས་ཏེ་ང་བཅས་ར་གི་ནད་གཞི་ཐོནམ་ད་ལུ་ཏེ་བཅའ་དུ་འཐབ་སྡོད་ནི་མེན་མ་དགོ་ནི་གི་དོན་ལུ་ཏེ་ང་བཅས་ར་གི་རིམ་པ་ guidelines, National African Swine Fever Prevention and Control Plan ཟེར་པི་ལཱན་ར་བཟོ་སྟེ་འཆར་གཞི་བརྩམས་ཏེ་གི་ནད་གཞི་འདི་ཐོན་པ་ཅིན་འགོ་དང་པ་འདི་ག་ཅི་འབད་དགོཔ་ཨིན་ན། འབྲེལ་བ་ཡོད་པའི་ཡིག་ཚང་ག་དང་ག་ཨིན་ན། ཏེ་ཁོང་གི་འགན་ཁུར་ག་ཅི་ཨིན་ན་ག་ར་འདི་ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ལགས། ཏེ་ད་ལྟོ་ནད་གཞི་ཐོན་འབདཝ་ད་ལུ་ཏེ་ད་ལྟོ་གི་ནད་གཞི་ཨའུཊ་བྲེཀ་གཉིས་ཕར་སྤུ་ན་ཁ་དང་དབང་འདུས་ཀྱི་བརྩི་བ་ཅིན་ད་ཧ་ལམ་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ཐེངས་23པ་ཨིན་མས་ལགས་ཨའུཊ་བྲེཀ། སོ་ཨ་ནི་འབདཝ་ད་ལུ་ང་བཅས་ཆ་རོགས་ཚུ་ལུ་ཏེ་སྦྱོང་བརྡར་ཚུ་གནམ་མེད་ས་མེད་ལེགས་ཤོམ་སྦེ་བྱིན། ཏེ་ཉམས་མྱོང་ཚུ་ཡང་ཐོབ་འབདཝ་ད་ལུ་གནམ་མེད་ས་མེད་བཅའ་དུ་འཐབ་སྟེ་གྲ་སྒྲིག་མེདཔ་སྦེ་ཏེ་མ་འགྱོ་ཟེར་ལགས། ཨིན་དེ་འབད་ས་ཅིག་རུང་ཏེ་གདོང་ལེན་ངོ་མ་འདི་ར་ཏེ་ང་བཅས་ར་མི་སེར་ཚུ་གི་རྒྱབ་སྐྱོར་ཏེ་ང་བཅས་ཀྱིས་བྱ་སྒོའི་རིམ་པ་བརྩམས་ཏེ་བྱིན་མི་ཚུ་ལུ་གདོང་ལེན་འབད་དེ་གི་ལག་ལེན་འཐབ་ནི་ཅིག། ལགས། ཏེ་ཨ་ནི་འདི་གདོང་ལེན་གནམ་མེད་ས་མེད་བྱུངམ་མས་ཟེར་ལགས། ད་ཨ་ནི་སྦེ་ཐོནམ་འབདཝ་ད་ལུ་ད་འདི་ང་བཅས་ར་གི་ལོ་ལྟར་བཞིན་དུ་ར་ཏེ་དེ་སྦེ་ད་ནད་གཞི་འདི་ཚུ་ཏེ་དེ་སྦེ་ར་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ནད་གཞི་ཐོནམ་ད་རྐྱངམ་ཅིག་འདི་ནང་ལུ་ད་ང་བཅས་ར་ཏེ་སྒོ་ནོར་གསོ་བའི་ལྟེ་བ་གི་ཁ་ཐུག་ལས་འབད་རུང་འདི་ནང་ལུ་རྐྱངམ་ཅིག་ཕྱག་ལཱ་མཛད་ནི་མེན་པར་འབད་ཞིནམ་ལས་ད་ཡུན་བརྟན་གྱི་ཐོག་ལས་འདི་ཚུ་ག་དེ་ང་བཅས་ཀྱིས་བཀག་ཚུགས་ཚུགས་སྔོན་འགོག་གི་ཕྱག་ལཱ་འདི་ཚུ་འབད་ཚུགས་ཚུགས་འབད་བ་ཅིན་འདི་ཚུ་མཛད་དགོཔ་འདི་ཚུ་ཡང་མཐོངམ་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་སྔོན་འགོག་གི་ཕྱག་ལཱ་ཚུ་འདི་ད་མཛདཝ་མཛད་ས་ར་ཡོད་ཟེར་ལགས། ནཱ་འབདཝ་འབད་ས་ར་ཡོད་ཟེར་ལགས། དེ་ག་དེ་སྦེ་སྨོ་ཟེར་བ་ཅིན་གཅིག་ཏེ་ང་བཅས་ར་ནད་གཞི་འདི་ང་བཅས་ར་རྒྱལ་ཁབ་ནང་འོང་ནི་གི་ཉེན་ཁ་འདི་གཅིག་ཤ་ལས་བརྟེན་ཏེ་ཨིན་ལགས། ནང་འདྲེན་འཐབ་མི་གི་ཤ་ལས་བརྟེན་ཏེ། ནང་འདྲེན་འཐབ་མི་གི་ཤ་ལས་བརྟེན་ཏེ་གི་ཉེན་ཁ་འདུག་ག་མིན་འདུག་ག་འདི་ང་བཅས་ར་ནད་གཞི་མེདཔ་ད་ར་ཏེ་ཤ་གི་དཔེ་ཚད་ཚུ་བསྡུ། ཏེ་ང་བཅས་ར་དཔེ་ཚད་འདི་བརྟག་དཔྱད་འབད་དོ་ཟེར་ལགས། གཅིག། གཉིས་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ང་ནད་གཞི་འདི་མེད་པར་སྡོདཔ་ད་ལུ་ང་བཅས་ར་འབྲེལ་བ་ཡོད་པའི་གི་ཡིག་ཚང་བཱབ་ཊ་ཨིན་མས་ལགས། ཏེ་གཉིས་པམ་འདི་ང་བཅས་ར་སྒོ་ནོར་གྱི་ཡིག་ཚང་རྫོང་ཁག་ནང་ལས་ཕར་སྒོ་ནོར་ཡིག་ཚང་དེ་ལས་རྒེད་འོག་གི་སྒོ་ནོར་ཡིག་ཚང་ཏེ་འགོ་དཔོན་ཚུ་གིས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ། ལགས། ཏེ་ཕཱམ་འདི་གཞི་བཙུགས་འབདཝ་ད་ལུ་ག་ཅི་དགོཔ་ཨིན་ན། ག་དེ་སྦེ་གཞི་བཙུགས་འབད་དགོཔ་ཨིན་ན། ཏེ་གཉིས་པམ་ལུ་ཏེ་ནད་གཞི་མ་འོང་ནི་གི་དོན་ལུ་སྔོན་འགོག་གི་རིམ་པ་ཚུ་ག་དེ་སྦེ་ཨིན་ན། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ལྟོ་ཚུ་བྱིན་ཐངས་ཕགཔ་ལུ་ལྟོ་བྱིན་ཐངས་ག་དེ་སྦེ་ཨིན་ན། ཁྱིམ་བཟོ་ཐངས་ག་དེ་སྦེ་ཨིན་ན། ཏེ་ལཱ་འབད་ཐངས་ག་དེ་སྦེ་ཨིན་ན། ཨ་ནི་ཚུ་ག་ར་འཆར་གཞི་བརྩམས་ཏེ་ར་ཏེ་ད་སྔོན་འགོག་གི་རིམ་པ་ཚུ་ཨ་ནི་སྦེ་བརྩམས་ཏེ་ར་ཏེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ནཱ་ཏེ་དྲུང་འཚོ་གི་ཁ་ཐུག་ལས་ཏེ་བརྟག་དཔྱད་ཀྱི་ལས་རིམ་གྱི་སྐོར་ལས་ཅིག་གསུངས་མི་འབདཝ་ད་ལུ་འདི་ནང་ལུ་ཅིག་ཞུ་དགོ་པས་ལགས། ད་ང་བཅས་ར་ད་རེས་མ་པ་ཏེ་བརྟག་དཔྱད་ཁང་འདི་ཏེ་ད་རེས་ང་བཅས་ར་ནཱ་ཐིམ་ཕུག་གསར་པའི་ཐང་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ད་བརྟག་དཔྱད་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ག་དེ་སྦེ་ཅིག་མཛད་དོ་ལགས། ད་ང་བཅས་ར་གི་རྫོང་ཁག་ད་ཐེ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 ་ར་འདི་ནང་ལུ་བྱོན་འདི་ཚུ་བལྟ་དགོ་པས་ལགས། ནམ་ང་བཅས་ཀྱི་ད་ཕ་ནི་འདི་ཏེ་ཐོནམ་ཨིན་ན་འདི་ཚུ་མི་ཤེས་ནི་མས་པ་ལགས། ཨ་ནི་འབདཝ་ད་ལུ་ཐེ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 ་ར་བརྟག་དཔྱད་ཀྱི་ལས་རིམ་འདི་ཚུ་ཏེ་མཐའ་ཡས་མེད་པའི་རྫོང་ཁག་ནང་ལས་ཕར་བྱོན་འདི་ཚུ་ག་དེ་སྦེ་མཛད་དོ་ལགས། ལགས་ལགས། ད་ཨ་ནི་ང་བཅས་ནཱ་ལས་སྦེ་ད་རྫོང་ཁག་ཐེམ་ཐེ་ཁ་ལུ་འགྱོ་སྦེ་བརྟག་དཔྱད་འབད་དེ་བ་ཅིན་ཨ་ཙི་ཙི་ཁོམ་མེད་མི་ཁོམ་ལགས། ལགས། ཏེ་ཏེ་གཉིས་པ་འདི་ཏེ་འདི་འབད་དགོཔ་ཅིག་མིན་འདུག། ག་ཅི་སྦེ་ཟེར་བ་ཅིན་ང་བཅས་ར་རྫོང་ཁག་20་རྒེད་འོག་205ནང་ལུ་སྒོ་ནོར་གྱི་ཡིག་ཚང་ཡོད་ལགས། ལགས། ཏེ་དེ་ནང་ལུ་ཕགཔ་གསོ་སྐྱོང་འཐབ་ད་ལུ་ཏེ་ཕགཔ་གི་ནད་གཞི་ག་བཟུམ་ཨིན་མེན་ན་ཏེ་ཁོང་ཚུ་གིས་ག་ར་ཡིད་མཁྱེན་ཟེར་ལགས། ལགས། གལ་སྲིད་ག་དེམ་ཅིག་སྦེ་ཕགཔ་གསོ་ཁང་ཅིག་ནང་ལུ་ནད་གཞི་African Swine Fever དང་འབྲེལ་བ་ཡོད་པའི་གི་རྟགས་མཚན་བསྟན་ཏེ་འབད་བ་ཅིན་དེ་འཕྲལ་ལས་སྙན་ཞུ་ག་དེ་སྦེ་འབད་ནི་ཨིན་ན། ལགས། དཔེ་ཚད་འདི་ག་གིས་བསྡུ་ལེན་འབད་ནི་ཨིན་ན་དེ་ཚུ་ག་ར་རིམ་པ་ཚུ་བྲིས་ཏེ་ཡོད་ཟེར་ཞུ་ནི། ད་ཨ་ནི་ཕགཔ་གསོ་སྐྱོང་ཁང་ནང་ལུ་ད་གསོ་སྐྱོང་འབད་མི་འདི་ཚུ་གི་ཁ་ཐུག་ལས་ད་ཕ་ནི་འདི་ཐོན་ནུག་ཟེར་མི་ཅིག་ཏེ་ཕགཔ་གུ་ཁོང་གིས་ག་དེ་སྦེ་ཅིག་ཤེས་ཚུགས་ལགས། ད་མ་པ་འདི་ད་ར་འདི་ནང་ལུ་ཕགཔ་དང་འབྲེལ་བ་ཅིག་ཏེ་འབད་དེ་སྦེ་གི་སྒང་ལས་ལ་ལུ་གིས་ཤེས་དོ་འོང་ལགས། ཨིན་རུང་ད་རེས་ཕགཔ་གསོ་སྐྱོང་ཁང་འདི་ཚུ་ཏེ་གསརཔ་ཐོན། ད་ཨ་ནི་འབདཝ་ད་ལུ་འདི་ཚུ་གིས་ཡང་ཏེ་ང་བཅས་ར་ཏེ་ནད་རྟགས་འདི་བསྟན་རུང་ར་ང་བཅས་ཀྱིས་ཏེ་མ་ཤེས་པར་ལུས་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ཏེ་ག་དེ་སྦེ་ཤེས་ཚུགས་ལགས་འདི་ཚུ། ལགས། ལགས། ད་ཨ་ནི་ཕགཔ་གི་ནད་གཞི་ལེ་ཤ་ཡོད་པའི་ནང་ལས་ད་African Swine Fever འདི་ད་ཅི་ཞུ་དོ་བཟུམ་སྦེ་གནམ་མེད་ས་མེད་ཚབས་ཆེན་གྱི་ནད་གཞི་ཅིག་འབད་ནི་དེ་གིས། ལགས། ནཝ་ད་ཡང་མངམ་སྦེ་ན། ཤིཝ་ད་ཡང་མངམ་སྦེ་ཤི། ཨ་ནི་འབདཝ་ད་ར་ཏེ་ང་བཅས་ནི་ཚ་གྱང་ལང་འདྲོག་རྒྱུ་ཐབས་མེད་པ་ལགས། ལགས། ཏེ་ག་དེ་སྦེ་ག་ཅི་ལོ་ད་ག་དེ་སྦེ་ང་བཅས་ཀྱིས་ཕགཔ་གི་ནད་གཞིའི་སྐོར་ལས་མི་ཤེས་ཟེར་རུང་ཏེ་ཚབས་ཆེན་ནད་གཞི་ཨ་ནི་བཟུམ་སྦེ་ཐོན་འབདཝ་ལས་ཏེ་མི་མ་ཤེས་མི་ཚུ་གིས་ཏེ་འུར་སྒྲ་འཐབ་སྟེ་གི་སྦེ་ཏེ་ ཏེ་འགྱོ་ས་འདི་ང་བཅས་ར་བཞུགས་ས་འདི་སྒོ་ནོར་གྱི་སྨན་ཁང་ནང་ར་འབད་ནི་དེ་གིས་ཏེ་སྒོ་ནོར་གྱི་སྨན་པ་ཚུ་འོངམ་ཅིག་བརྟག་དཔྱད་འབད། ཏེ་ནད་རྟགས་ལས་བརྟེན་ཏེ་གིས་བརྟག་དཔྱད་འབད་དཔེ་ཚད་བསྡུ། ཏེ་དཔེ་ཚད་འདི་ནཱ་བཏང་འབདཝ་ད་ཏེ་ཨ་ནི་སྦེ་ཤེས་ཚུགས་ཟེར་ཞུ་ནི་ཨིན། ལགས་ལགས། ད་ཅི་ད་ཅི་དྲུང་འཚོ་གིས་གསུངས་མི་གུ་ཞུ་བ་ལགས། ཏེ་ད་ཅི་ང་བཅས་ར་ཏེ་ཨེཕ་རི་ཀཱན་སུ་ཝའིན་ཕི་བར་དང་དེ་ལས་ཏེ་གཞན་ཡང་ང་བཅས་ར་ཕགཔ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཊེབ་ཝོརམ་འདི་ཚུ་ད་ཅི་ཏེ་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་འདི་ཚུ་ང་བཅས་ར་གི་མི་འདི་ཚུ་གིས་ཏེ་ང་བཅས་ར་གིས་ཟ་བ་ཅིན་ད་འདི་ཚུ་ང་བཅས་ར་ཏེ་ཕོཝ་ནང་ལུ་ཟུལ། དེ་ལས་ང་བཅས་ར་ཕོཝ་ནང་ལུ་འབུ་འདི་ཚུ་ཏེ་དེ་སྦེ་ཐོབ་ཨིན་མས་ལགས། ནད་འདི་ཚུ་དེ་སྦེ་ཐོབ་ཨིན་མས། ཨ་ནི་འབདཝ་ད་ཕགཔ་ཤ་འདི་ཚུ་ང་བཅས་ག་དེ་སྦེ་ཚུ་བཙོ་སྟེ་གིས་སྦེ་ཟ་བ་ཅིན་འདི་ཚུ་འབུ་འདི་ཚུ་ཏེ་ཤི་ནི་གི་ཉེན་ཁ་ཡོད་ག་ལགས། གོ་སྐབས་ཅིག། དེ་ལས་ང་བཅས་ར་ནད་གཞི་འདི་ཏེ་བཀག་ཚུགས་ནི་མས་པ་ལགས། ད་ག་དེམ་ཅིག་སྦེ་ལེགས་ཤོམ་སྦེ་མ་བཙོ་བར་སྦེ་ཟ་བ་འབད་བ་ཅིན་དེ་ལས་ཐོབ་ཨིན་ན། འདི་ཚུ་ག་དེ་སྦེ་སྨོ་ལགས། ཨ་ནི་ཚུ་ཡང་གོ་བ་དང་འདི་ཅིག་ལེགས་ཤོམ་ཅིག་གསུང་ཚུགས་པ་ཅིན་ལགས། ཨིན་ལགས། ད་ང་བཅས་ནི་ཧེ་མ་ད་ང་བཅས་ཆུང་ཀུ་ཅིག་སྦེ་ཏེ་སློབ་གྲྭ་ཅིག་ལྟ་སྡོད་པའི་སྒང་འབད་བ་ཅིན་ཏེ་ཕགཔ་རུང་ཨ་ནི་ཕགཔ་ཤ་བཙོང་ས་འགྱོ་རུང་ཏེ་ཕགཔ་གི་ནང་ལུ་གནམ་མེད་ས་མེད་ཕགཔ་གི་ཨ་ནི་ཊེབ་ཝོརམ་གྱི་སྒོང་རྡོག་ཚུ་མཐོང་ས་ཡོད་ལགས། ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་སྨན་མ་ཟ་འབད་བ་ཅིན་ཏེ་ཆབ་གསང་ནང་ལས་གྱོང་འབུཔ་ཨིན་ན་ག་ཅི་ཨིན་ན་ཟེར་སླབ་ཊེབ་ཝོརམ་ཨ་ནི་ཚུ་ཐོན་གནམ་མེད་ས་མེད་ཏེ་འདི་ག་ཏེ་དར་ཁྱབ་ཁྱབ་སྤེལ་གནམ་མེད་ས་མེད་འགྱོ་སྟེ་ཡོད་པའི་གི་ནད་འབུཔ་ཅིག་ཨིན་པས། ཏེ་ཨིན་དེ་སྦེ་ཟེར་ཅི་རུང་ལེགས་ཤོམ་སྦེ་བཙོ། ཏེ་གསོ་བའི་ཁ་ཐུག་ལས་ཏེ་བསླབ་བྱ་ཚུ་ཕགཔ་ཤ་ཚུ་ལེགས་ཤོམ་སྦེ་བཙོ་བཟའ། ཏེ་ཨ་ནི་བཟུམ་གྱི་ཏེ་བྱ་བའི་རིམ་པ་ཚུ་ལེགས་ཤོམ་སྦེ་བརྩམས་སྦེ་ཏེ་ང་བཅས་མི་ཚུ་གིས་གདོང་ལེན་འབད་ཏེ་ཉམས་ལེན་ལག་ལེན་འཐབ་འབདཝ་ད་ལུ་ཏེ་ད་ལྟོ་ཏེ་ཊེབ་ཝོརམ་གྱི་ཨིན་སི་ཌེནསི་སླབ་མི་ལགས། ད་གནས་ཚད་འདི་གནམ་མེད་ས་མེད་མར་ཕབ་འགྱོ་སྟེ་ཡོད། དེ་དང་འདྲཝ་སྦེ་ར་ཏེ་གཞན་མི་ནད་གཞི་ཚུ་ཡང་ནད་འབུཔ་ཏེ་ཨེཕ་རི་ཀཱན་སུ་ཝའིན་ཕི་བར་ང་ད་ཅི་ཞུ་དོ་བཟུམ་སྦེ་ཕགཔ་ཤ་ཡོད་མི་གི་ཟ་ཁང་གི་ཧང་ཇུ་འདི་ལེགས་ཤོམ་སྦེ་བཙོ། ཏེ་ཕགཔ་བྱིན་ད་པ་ཅིན་ནད་འབུཔ་འདི་ཤི་འོང་པ་ལགས། ཏེ་ནད་གཞི་འདི་བཀག་འཛིན་འབད་ཚུགས་ཟེར་ཞུ་ནི་ཨིན་ལགས། ད་ཨ་ནི་ཨིན་མས་ལགས། གཅིག་འདི་ད་རིས་ང་བཅས་ཀྱི་གནས་སྟངས་ཅིག་བལྟ་འབདཝ་ད་ལུ་ད་ང་བཅས་ར་གི་ཕ་ནི་འདི་མང་ཤོས་ཅིག་ཏེ་ས་མཚམས་ནང་ལས་ཕར་ཏེ་ཐོན་ནི་གི་ཏེ་ཉེན་ཁ་འདི་དེ་སྦེ་མཐོངམ་ཨིན་མས། ཨིན་རུང་ད་རིས་ཏེ་ང་བཅས་ར་དབང་འདུས་དང་སྤུ་ན་ཁ་ནང་ལུ་འགོ་དང་པ་འདི་ནང་ལས་ཐོན་སྦེ་འབདཝ་ད་ལུ་ད་རྣམ་རྟོག་ལངས་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཅིག་ཏེ་འདི་ནང་ལུ་ལྷོད་ལྷོདཔ་ཨིན་ན་ཟེར་ནཱ་བུ་གི་ཁ་ཐུག་ལས་མ་པ་འདི་ནང་ལུ་ཞིབ་དཔྱད་ཅིག་འབད། ད་ཞིབ་དཔྱད་འབད་མི་གུ་འདི་ཏེ་འདི་ནང་ལུ་ཐད་རི་བ་རི་ཨིན་མས་ཟེར་མི་འདི་བཀལ་ཏེ་གིས་སྦེ་མིན་འདུག་པ་ལགས། ཨིན་རུང་ད་ནཱ་ལས་ཕར་ཏེ་ཨ་ནི་བཟུམ་མའི་གི་ད་ས་མཚམས་ནང་ལས་ཕར་འབད་དེ་འབད་ཞུ་རུང་ང་བཅས་ཀྱི་ད་ཕ་ནི་འདི་ཐོབ་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཕགཔ་གསོ་སྐྱོང་འབད་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་འཛེམ་དགོཔ་འདི་ཚུ་ཏེ་ཁོང་གི་འབད་ཐངས་འདི་ཚུ་ཡང་ག་ཅི་ར་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན། ལགས་ལགས། ད་ཨ་ནི་འདི་བདེན་ཟེར་ཞུ་ནི་ལགས། ད་ཕ་ནི་འདི་ནང་འཁོད་ཀྱི་རྫོང་ཁག་ཚུ་ནང་ལས་ཐོནམ་ད་ལུ་ང་བཅས་ལྷན་ཁག་ཏེ་ང་བཅས་ར་ལས་ཁུངས་ཏེ་ང་བཅས་ར་གི་ཡིག་ཚང་ཚུ་ཡང་ཏེ་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཕོག་སྟེ་ཡོད། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ཀྱིས་བཀག་འཛིན་འདི་འབད་ཚུགས་ཟེར་ལགས། སྔོན་འགོག་གི་བཀག་རིམ་པ་ཚུ་ལེགས་ཤོམ་སྦེ་སྒྲིག་སྟེ་ཡོད་མི་འདི་རང་གིས་གདོང་ལེན་འབད་དེ་ལག་ལེན་འཐབ་པ་ཅིན་ལེགས་ཤོམ་སྦེ་བཀག་འཛིན་འབད་ཚུགས་ཟེར་ལགས། ད་ཅི་ཏེ་ཁག་ཆེཝ་ཅིག་འདི་ར་ཏེ་ང་བཅས་ར་ཟ་ཁང་དང་ཏེ་ད་ཚོང་འབྲེལ་འཐབ་མི་ཚུ་ཨིན་མས་ལགས། འདི་ཚུ་གིས་ཏེ་ཚུལ་མིན་གྱི་ཐོག་ལས་ཁྲིམས་འགལ་གྱི་ཐོག་ལས་སྦེ་ཨི་ལི་གཱལ་ཨིམ་པོརཊ་ཟེར། ཏེ་ང་བཅས་མར་ཕགཔ་ཤ་འདི་ཏེ་ང་བཅས་ར་གི་ས་ཁོངས་ནང་དང་ཏེ་རྒྱ་གར་གྱི་ས་ཁོངས་ནང་གོང་ཚད་རྩིས་རྐྱབ་བལྟ་བ་ཅིན་ཧ་ལམ་བརྒྱ་ཆ་ལས་50་དེ་ཅིག་ར་ཏེ་ཁོང་གི་ནང་འཇམ་པས་ཟེར་ཞུ་ནི་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་མར་ལས་ཉོ་ནི་གི་ཏེ་ཉེན་ཁ་ཡང་འདུག། ཏེ་ཉོ་ཡང་ཉོ་དོ་འོང་ལགས། ཏེ་ཨ་ནི་སྦེ་བལྟཝ་ད་ལུ་ཉོ་ཡང་ཉོ་གི་ཨ་ནི་སྦེ་ཡོད་ལགས། ཏེ་གཅིག་ཨ་ནི་འདི་འཛེམ་གནང་ཟེར་ལགས། ད་ཨ་ནི་ཚོང་འབྲེལ་སྦོམ་སྦེ་འཐབ་མི་ཚུ་གིས། ཏེ་གཉིས་པམ་འདི་ཏེ་ང་བཅས་ར་མི་སེར་ཚུ་འབད་རུང་ཏེ་རོགས་མར་རྒྱ་གར་གྱི་ས་མཚམས་ནང་ཐོན་མི་གི་ཕགཔ་ཤ་འདི་གནམ་མེད་ས་མེད་ཞིམ་པས་ཟེར། ལོ་ཀཱལ་ཨིན་པས་ཟེར། ད་ཨ་ནི་སྦེ་ཏེ་རོགས་ཨ་ནི་ཤོ་པིང་ཨ་ནི་ཚོང་འབྲེལ་འཐབ་པར་འགྱོཝ་ད་ཏེ་ཚོང་འབྲེལ་འཐབ་མི་གི་བེག་ནང་ལས་ཕར་བཙུགས། ཏེ་ལ་ལུ་གིས་གོ་ལ་ཧེམ་ཅུ་ནང་ལས་ཕར་བཙུགས། ཨ་ནི་བཟུམ་སྦེ་ཏེ་གདོང་ལེན་གནམ་མེད་ས་མེད་འབྱུངམ་མས་ཟེར་ཞུ་ནི་ལགས། བརྟག་དཔྱད་འབད་ནི་གི་ད་དུས་ཚོད་ཅིག་མིན་ནུག་སྨོ་ལགས། ད་ས་མཚམས་ནང་ལས་ཉོ་འབག་འོང་སྟེ་ལགས། ཏེ་ཨ་ནི་ཅིག་ལགས། ཏེ་གཉིས་པམ་གྱི་ཐད་ཁར་ཡོདཔ་ད་འདི་ད་མར་ལས་ཨིན་མས། ད་ང་བཅས་ར་ནཱ་ནད་གཞི་འདི་ནཱ་ལྷོད་སོང་པ་ཅིན་ཤ་ལས་བརྟེན་ཏེ་ཕགཔ་ལས་བརྟེན་ཏེ་འབད་བ་ཅིན་ཏེ་ཅིག་ད་ཅི་ང་ཞུ་དོ་བཟུམ་སྦེ་ཕགཔ་གསོ་ཁང་ནང་ལུ་ཉེན་སྲུང་གི་བྱ་སྒོ་གི་རིམ་པ་བརྩམས་ཏེ་ཡོད་མི་ཚུ་འདི་ལེགས་ཤོམ་སྦེ་ཏེ་ག་ར་གིས་མཁྱེན་ལགས་མ་པ། ང་བཅས་ཨ་ནི་སྦེ་རྩིས་རྐྱབ་ད་ལུ་ཏེ་ཕགཔ་གསོ་སྐྱོང་འཐབ་མི་རྫོང་ཁག་མར་ལྷོ་མཚམས་ཀྱི་རྫོང་ཁག་ཚུ་ནང་ཨིན་མས། ཏེ་ང་བཅས་དབུས་ཕྱོགས་དང་ནུབ་ཕྱོགས་དང་ཡར་བྱང་ཕྱོགས་ཀྱི་ཁ་ཐུག་ཨ་ཙི་རེ་འདུག། ཁོང་ཚུ་ལུ་ག་ར་གོ་བ་བརྡ་སྤྲོད་སྤྲོད་ཚར་ཡི་ལགས། ཏེ་ཨ་ནི་གོ་བ་བརྡ་སྤྲོད་སྤྲོད་བཞིན་དུ་ཏེ་ཨ་ནི་ཚུ་གདོང་ལེན་འབད་དེ་ཉམས་ལེན་ལག་ལེན་འཐབ་གནང་ཟེར་ལགས། ཏེ་ཅིག་ང་བཅས་ར་ཨ་ནི་ལྟོ་ཡི་ཧང་ཇུ་ཚུ་ལགས། ད་ལྟོ་ཞུ་དོ་བཟུམ་སྦེ་ལྟོ་ཡི་ཧང་ཇུ་ཚུ་ཟ་ཁང་དང་ཨ་ནི་ཚུ་ལས་མ་པ་ལས་རང་གི་གཞན་མི་ཚོང་འབྲེལ་གྱི་ཐབས་འདི་ཕིཌ་ཕོར་མུ་ལེ་ཊེཌ་ཕིཌ་ཟེར་སྐར་མ་ཕིཌ་དང་གཞན་མི་ཕིཌ་ཚུ་བྱིན་ཚུགས་པ་ཅིན་འདི་རབ་མས་ལགས། ཏེ་ཨ་ནི་གིས་བྱིན་མ་ཚུགས་པར་ཏེ་མ་པ་ལས་ཏེ་ལྟོ་ཡི་ཧང་ཇུ་ཚུ་བྱིན་དགོ་པ་ཅིན་ལེགས་ཤོམ་སྦེ་བཙོ་སྟེ་ཏེ་བཙོ་སྟེ་སྦེ་ བྱིན་པ་ཅིན་ཏེ་འབུཔ་ཚུ་ཤི། དེ་ལས་བརྟེན་ཏེ་གིས་ནད་གཞི་མི་ཐོབ་ཟེར། ལགས། ཨ་ནི་ཚུ། ལགས་ལགས། ད་དྲི་བ་ཟེར་མི་མཇུག་ཅིག་ལགས། ཏེ་ད་རིས་ང་བཅས་ར་ཏེ་ཨེཕ་རི་ཀན་སུ་ཝའིན་ཕི་བར་ལགས། ད་ཕི་བར་ཨིན་མས། ཏེ་ང་བཅས་ར་གི་ཏེ་ཕགཔ་གི་ནད་ཨིན་མས། ད་དེའི་སྐོར་ལས་ད་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འབདཝ་ད་ལུ་སྤྱིར་བཏང་མི་སེར་གྱིས་ཧ་གོ་ནི་འདི་ཁག་ཆེ། ད་ཨ་ནི་འབདཝ་ད་ལུ་ད་ནཱ་གི་ཁ་ཐུག་ལས་མཇུག་ཅིག་ཏེ་ག་ཅི་ར་གསུང་ནི་ཡོད་རུང་ལགས། ལགས། ད་ང་བཅས་ཀྱི་ཚོར་བ་འདི་ག་དེ་སྦེ་བྱུང་དོ་ཟེར་བ་ཅིན་ནད་གཞི་ཨ་ནི་བཟུམ་སྦེ་སེམས་ཅན་ནང་ཐོནམ་འབདཝ་ད་ལུ་ད་སྒོ་ནོར་ལས་ཁུངས་དང་སོ་ནམ་ལྷན་ཁག་གི་ལཱ་རྐྱངམ་ཅིག་ཨིན་པས་ཟེར་མནོཝ་མས་ལགས། མངམ་གིས་ར། ཏེ་ཨིན་དེ་འབད་ས་ཅིག་རུང་ཏེ་ཆ་རྐྱེན་འདི་ང་བཅས་ཀྱིས་མཛད་དོ། ཏེ་ཨིན་དེ་འབད་ས་ཅིག་རུང་ཏེ་ནད་གཞི་འདི་ལས་བརྟེན་ཏེ་གིས་ང་ད་ཅི་ཞུ་དོ་བཟུམ་སྦེ་ཏེ་གནོད་པ་ག་དེ་སྦེ་ཨིན་ན། ཕགཔ་ལུ་འབད་བ་ཅིན་གནོད་པ་ག་དེ་སྦེ་ཨིན་ན། མི་སེར་ཚུ་ལུ་འབད་བ་ཅིན་གནོད་པ་ག་དེ་སྦེ་ཨིན་ན། མི་སེར་འཚོ་བ་ཕགཔ་ལུ་བརྟེན་ཏེ་སྡོད་མི་ལུ་ཏེ་གྱོང་གུད་ག་དེ་སྦེ་ཕོགཔ་ཨིན་ན། དེ་ལས་བརྟེན་ཏེ་གིས་སྦེ་ང་བཅས་ར་རི་དྭགས་ཀྱི་སེམས་ཅན་ཚུ་ལུ་གནོད་པ་ག་དེ་སྦེ་འབྱུང་ནི་ཨིན་ན་ག་ར་ཞུ་ཡི་ལགས། ཏེ་ཨ་ནི་འབདཝ་ད་ལུ་སྒོ་ནོར་ལས་ཁུངས་དང་སོ་ནམ་ལྷན་ཁག་གིས་རྐྱངམ་ཅིག་ཕྱག་ལཱ་མཛད་དེ་འབད་བ་ཅིན་ཏེ་ནད་གཞི་འདི་རྩ་མེད་མ་པ་ལས་བཏང་མི་ཚུགས་ཟེར་ལགས། ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ག་ར་ཏེ་གཅིག་ཏེ་ང་བཅས་ར་ཚོང་འབྲེལ་འཐབ་མི་གི་མི་ཚུ་མས། ཤ་ཁང་གི་མི་ཚུ་མས། ཏེ་གཉིས་ང་བཅས་ར་ཕགཔ་གསོ་སྐྱོང་འཐབ་མི་གི་མི་ཚུ་མས། ཏེ་འདི་དང་འདྲཝ་སྦེ་ང་བཅས་འབྲེལ་བ་ཡོད་པའི་གི་ཡིག་ཚང་དང་ང་བཅས་ཁྲིམས་སྲུང་འགག་སྡེ་ICP ནང་ལས་ཕར་ཏེ་ང་བཅས་ར་བཱཕ་ཊ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱི་མི་ཚུ་ག་ར་གཅིག་ཁར་ལགཔ་མཐུན་ཏེ་སྦེ་ཏེ་ཕྱག་ལཱ་གནང་པ་ཅིན་ཏེ་ནད་གཞི་འདི་སྔོན་འགོག་བཀག་འཛིན་འབད་ནི་འདི་ཕར་བཞག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་མེདཔ་སྦེ། ལགས། ཏེ་རྩ་མེད་བཏང་ཚུགས་ཟེར་ཞུ་ནི་ཨིན་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་ཏེ་སྤུ་ན་ཁ་དང་དབང་འདུས་རྫོང་ཁག་ནང་ལས་ཕར་ཏེ་ང་བཅས་ར་ཕགཔ་གི་ནད་ལགས། ད་ཨེཕ་རི་ཀན་སུ་ཝའིན་ཕི་བར་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། འདི་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ནང་ལུ་ད་གཙོ་བོ་ར་ད་རིས་ནཱ་ཏེ་དྲུང་འཚོ་གི་ཁ་ཐུག་ལས་གསུངམ་ཨིན་མས་ལགས། ད་ནད་གཞི་འདི་ང་བཅས་ར་ཏེ་སྒོ་ནོར་གསོ་བའི་ལྟེ་བ་གི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་རྐྱངམ་ཅིག་ད་འདི་ཚུ་སྔོན་འགོག་གི་ཕྱག་ལཱ་མཛད་འདྲཝ་ཅིག་འབད་བ་ཅིན་འདི་ཚུ་རྩ་ལས་ར་འབད་མི་ཚུགས་ཟེར། སྤྱིར་བཏང་རྒྱབ་སྐྱོར་འདི་ང་བཅས་ར་མི་སེར་གྱི་ཁ་ཐུག་ལས་ག་ར་གིས་འདི་འགན་ཁུར་འབག་སྟེ་གིས་སྦེ་འབད་བ་ཅིན་འདི་ཚུ་ང་བཅས་ཀྱིས་བཀག་ཚུགས་པའི་གི་ཏེ་ཕྱག་ལཱ་ཅིག་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ནང་ལུ་ཆ་རོགས་ཅིག་མཛད་དེ་གིས་སྦེ་ཏེ་དེ་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་7་པའི་སྤྱི་ཚེས་17་ལུ་ཨེཕ་རི་ཀན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555་དང་1244་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt་གི་ཐོག་ལས་སྤྱི་ཟླ་7་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་4་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་02343434་དང་ཐད་ཀར་ཨང་40033་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་འབྲུག་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་1499000སྦེ་ཉིན་གྲངས་22ཀྱི་རིང་སྤྱི་ཟླ་བདུན་པ་བརྒྱད་པ་དགུ་པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་2ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་ www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་179220433དང་17180910དེ་ལས་1747 7771དང་77165197 ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་14ལས་25སྤྱི་ཟླ་བདུན་པའི་སྤྱི་ཚེས་21ལས་30ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343དང་17622343ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་1095དང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164 དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ཀྲམ་མིས་རི་ལུ་མཇལ་འཕྲད་གནང་ཡི། ནང་སྲིད་ལྷན་ཁག་གིས་ད་རེས་ནངས་པ་དམིགས་བསལ་གྱིས་ཊིཀ་ཊོཀ་ནང་ལུ་མི་མང་དང་མི་སྡེ་ལུ་གནོད་པའི་ལས་རིམ་ཚུ་བཟོ་ནི་དང་འགོ་འདྲེན་འཐབ་ནི་ལས་འཛེམ་དགོ་པའི་གསལ་བསྒྲགས་འབད་ནུག། ལྷོ་ཨེ་ཤེ་ཡ་གི་ཀ་ར་ཏེ་གི་འགྲན་བསྡུར་ཐེངས་བརྒྱད་པའི་ནང་ལས་འབྲུག་པའི་ཀ་ར་ཏེ་གི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་ལྔ་དང་ཟངས་ཀྱི་རྟགས་མ་37ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ཀྲམ་མིས་རི་ལུ་མཇལ་འཕྲད་གནང་ཡི། ཏེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་འདི་སྤྱི་ཟླ་འདི་གི་སྤྱི་ཚེས་15ལུ་ཕྱི་འབྲེལ་དྲུང་ཆེན་གྱི་གོ་གནས་བཞེས་པའི་ཤུལ་འབྲུག་ལུ་ཉིནམ་གཉིས་ཀྱི་གཞུང་འབྲེལ་གཟིགས་སྐོར་ནང་བྱོན་མི་འདི་ད་རེས་འགོ་དང་པ་ཨིན་མས། ཁོ་གིས་འབྲུག་ལུ་བཞུགས་པའི་གི་རིང་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཚུ་དང་ཕྱད་དེ་ཡོདཔ་མ་ཚད་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་གོང་འཕེལ་གྱི་མཉམ་འབྲེལ་ཞལ་འཛོམས་ཚོགས་མི་ནང་ལུ་ཡང་གྲལ་ཁར་གཏོགས་ནུག། བང་ལ་དེཤ་ལུ་ངོ་རྒོལ་འགྲེམས་སྟོན་འབད་མི་དང་བསྟུན་ཏེ་རྒྱལ་ཁབ་འདི་ནང་ལུ་ཡོད་པའི་གསོ་བའི་མཐོ་རིམ་སློབ་གྲྭ་གཉིས་ནང་ལུ་ཤེས་ཡོན་སྦྱང་མི་འབྲུག་པའི་སློབ་ཕྲུག་21རྒྱལ་ཁབ་ནང་ལུ་ལོག་ལྷོད་ནུག། དེ་བཟུམ་སྦེ་སློབ་ཕྲུག་35འདི་ཌ་ཀ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་ནང་ལུ་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་ལུ་ད་རེས་འབྲུག་པའི་སློབ་ཕྲུག་ག་ར་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་གནས་སྟངས་ཚུ་ནངས་པ་ཚུན་ཚོད་བལྟ་དགོཔ་སྦེ་སླབ་སྟེ་ཡོད་ཟེར་ཨིན་མས། ཏེ་ག་དེམ་ཅིག་སྦེ་གནས་སྟངས་འདི་ལེགས་ཤོམ་ཅིག་འགྱོ་མ་བཏུབ་པ་ཅིན་གཟའ་ལྷགཔ་གི་ཚེ་གནམ་གྲུ་ཅིག་བཏང་ནི་སྦེ་འདུག། ཨིན་རུང་བློན་པོ་གིས་གསུངས་མི་ནང་ལུ་བང་ལ་དེཤ་ལུ་མེ་དང་སྣུམ་འཁོར་ཚུ་ཕྱི་ཁ་ལས་ཕར་ཐོན་མི་བཅུག་དོ་ཡོདཔ་ལས་གནམ་གྲུ་བཏང་ནི་འདི་ཡང་ལཱ་ཁག་འོང་ནི་མས་ཟེར་གསུངས་ཡི། དོ་རུང་བློན་པོ་དང་འཁྲིལཝ་ད་ད་རེས་བང་ལ་དེཤ་ལུ་ཤེས་ཡོན་སྦྱང་མི་འབྲུག་པའི་སློབ་ཕྲུག་257ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་བང་ལ་དེཤ་གི་སློབ་ཕྲུག་ཚུ་གིས་གཞུང་གཡོག་ནང་ལཱ་གཡོག་ཐོབ་སྐལ་གྱི་སྲིད་བྱུས་ཅིག་ཡོད་མི་གི་ཐད་ཁར་ལུ་ད་རེས་ཀྱི་ཟླཝ་ནང་ལས་ངོ་རྒོལ་འགྲེམས་སྟོན་འབད་ནི་འགོ་བཙུགས་ནུག་ཟེར་ཨིན་མས། དོ་རུང་སྙན་ཞུ་དང་འཁྲིལཝ་ད་ངོ་རྒོལ་འགྲེམས་སྟོན་འདི་ནང་ལུ་སློབ་ཕྲུག་105དེ་ཅིག་ལུ་ཤི་རྐྱེན་དང་མི་100ལས་བཅད་དེ་ནདཔ་བཏོན་ཏེ་ཡོདཔ་ཨིན་མས། ཧེ་མའི་ཉིནམ་དག་པ་ཅིག་གི་ནང་འཁོད་ཕུན་ཚོགས་གླིང་ལུ་མཆོད་གནས་ཐོབ་ཡོད་པའི་རོ་ཁྱི་ཚུ་གིས་མི་ལེ་ཤ་ཅིག་ར་སོ་བཏབ་སྟེ་ཡོདཔ་མ་ཚད་པདྨ་དགའ་ཚལ་ངང་ལམ་ལུ་ཡང་མཆོད་གནས་ཡོད་པའི་རོ་ཁྱི་གཅིག་གིས་མི་བཞི་ལུ་སོ་བཏབ་ནུག། ཏེ་སོ་བཏབ་ཡོད་པའི་མི་ངོམ་ཚུ་གི་གནས་སྟངས་སྒྲིང་སྒྲིང་སྦེ་ར་ཡོད་ཟེར་ཨིན་མས། ཕུན་ཚོགས་གླིང་ལུ་ཡོད་པའི་སྣུམ་འཁོར་ཊརཀ་བཞག་སའི་ས་གོ་ནང་ཁ་ཙ་ཉིནམ་གཅིག་ནང་ར་མཆོད་གནས་ཐོབ་ཡོད་པའི་རོ་ཁྱི་གཅིག་གིས་མི་10སོ་བཏབ་པའི་ཤུལ་མ་སྨན་ཁང་ནང་ལྷོད་ནུག། ཏེ་ས་གོ་འདི་ནང་སྤྱང་ཁྱི་གནགཔོ་ཅིག་གིས་བྱ་སྤྱོད་མ་འདྲཝ་སྦེ་བསྟན་ཏེ་མི་ལེ་ཤ་ཅིག་ར་སོ་བཏབ་ཡོདཔ་ལས་ས་གནས་ཀྱི་མི་ཚུ་གིས་རོ་ཁྱི་འདི་བསད་ཡོདཔ་ཨིན་མས། རྫོང་ཁག་འདི་ནང་མཆོད་གནས་ཀྱི་སྙན་ཞུ་དེ་ཡང་ཏུར་ས་ཊར་ལུ་གཟའ་ཕུརཔ་གི་ཚེ་སྐྱེས་ལོ་22ལང་མི་ཕོ་སྐྱེས་ཅིག་དང་བ་གཉིས་ལུ་སོ་བཏབ་པའི་ཤུལ་མ་སྒོ་ནོར་འགོ་དཔོན་ཚུ་ལུ་སྙན་ཞུ་འབད་ཡོདཔ་ཨིན་མས། ཏེ་བརྟག་དཔྱད་འབད་བའི་སྐབས་རོ་ཁྱི་དེ་ལུ་མཆོད་གནས་ཐོབ་ཡོདཔ་སྦེ་མཐོང་མི་དང་བསྟུན་སྒོ་ནོར་འགོ་དཔོན་ཚུ་གིས་ཉེན་སྲུང་གི་ཐབས་ལམ་ཚུ་བསྟེན་ནུག། ས་མཚམས་ཀྱི་ས་གོ་ནང་འབད་ནི་འདི་གིས་ཏེ་འཛུལ་སྒོ་ལེ་ཤ་ར་ཡོད་འབད་ནི་འདི་གིས་ཏེ་འདི་ནང་ལུ་ས་མཚམས་ཕར་ཁ་ལུ་ཡོད་མི་རོ་ཁྱི་འདི་ཚུ་ནཱ་འོང་། ང་བཅས་ར་ནཱ་ཡོད་མི་རིགས་ཀྱི་རོ་ཁྱི་དང་འདི་ཚུ་ག་ར་སྨན་ཁབ་ཚུ་བཙུགས་སྦེ་གཤག་བཅོས་འབདཝ་སྦེ་འབད་ནི་འདི་གིས་ཏེ་མཆོད་གནས་འདི་ད་ལྟོ་ཅིག་འདི་ནང་ལུ་ངོས་འཛིན་མ་འབད་ལགས། ཏེ་ད་ལྟོ་ཚུན་ཚོད་བདའ་བཟུང་བཟུང་མི་གི་མཆོད་གནས་འདི་ཚུ་ག་ར་ཏེ་རོ་ཁྱི་ས་མཚམས་ཕར་ཁ་ལས་འོང་མི་གི་རོ་ཁྱི་འདི་ཚུ་ར་ཨིན་མས་ལགས། ཨ་ནི་རོ་ཁྱི་འདི་ཚུ་རྣམ་ཅོ་ཡང་མ་བཏོག་པས་ལགས། ད་རྣམ་ཅོ་བཏོག་བཏོགཔ་ཅིག་ང་བཅས་ཀྱིས་སྨན་ཁབ་བཙུགས་གཤག་བཅོས་འབད་ཚར་ཡི་ཟེར་གྱི་ངོས་འཛིན་ཨིན་མས་ལགས། ཏེ་ཕུན་ཚོགས་གླིང་སྨན་ཁང་གིས་མཆོད་གནས་ཡོད་མི་རོ་ཁྱི་གིས་སོ་བཏབ་མི་ཚུ་ལུ་མཆོད་གནས་ཀྱི་སྨན་ཁབ་རྐྱབ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་མཆོད་གནས་འཛིན་སྐྱོང་གི་ལམ་སྟོན་དང་འཁྲིལ་བ་ཅིན་ཨི་མིའུ་ནོ་གོ་ལོ་བུ་ལིན་ཟེར་མི་མཆོད་གནས་ཀྱི་སྨན་ཁབ་ཡང་བཙུགས་དགོཔ་སྦེ་ཨིན་མས། ཨིན་རུང་ཕུན་ཚོགས་གླིང་ལུ་སྨན་ཁབ་ལངམ་སྦེ་མེདཔ་ལས་གཞན་མི་སྨན་ཁང་ཚུ་ནང་ལས་ལེན་དོ་ཡོདཔ་སྦེ་བཤད་ཅི། རེ་བིས་ཨི་མིའུ་ནོ་གོ་ལོ་བུ་ལིན་བཙུགས་དགོ། ཏེ་ཨ་ནི་འབདཝ་ད་ཏེ་ཁ་ཙ་ང་བཅས་ཀྱིས་ཏེ་འདི་གི་ཞོར་ཁ་ལུ་ད་རེས་ང་བཅས་ཀྱི་ནང་ལུ་ཡོད་མི་འདི་མ་ལངམ་ལས་བརྟེན་ཏེ་གིས་སྦེ་ཉེ་འདབས་ཀྱི་སྨན་ཁང་རྩི་མ་ལ་ཁ་དང་ད་ནཱ་ལས་ང་བཅས་མོ་ངོ་ཤ་ནང་དེ་ལས་ཐིམ་ཕུག་དེ་ལས་དགེ་ལེགས་ཕུག་མོང་སྒར་ཨ་ནི་ཚུ་ནང་ལས་ཏེ་ཕར་ལས་ཚུར་ལས་ཁོང་ནང་ལྷག་ཡོད་མི་ཚུ་ང་བཅས་ཀྱི་ནང་ད་ནང་ཅིག་ནང་ཉེན་ཁ་འདུག་ཟེར། ཏེ་ཨ་ནི་འབད་ནི་འདི་གིས་ཁོང་ཁ་ཐུག་ལས་ཏེ་ང་བཅས་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ནང་ལུ་ཏེ་བསྐྱལ་བཏང་དོ། ཏེ་ད་རེས་འགོ་དཔོན་ཚུ་གིས་མཆོད་གནས་ཕྱིར་འགྱོ་ནི་ལས་བཀག་ནི་གི་དོན་ལུ་ལཱ་ཚུ་འབད་དོ་ཟེར་ཨིན་མས། དེ་བཟུམ་སྦེ་འགོ་དཔོན་ཚུ་གིས་སླབ་མིའི་ནང་རོ་ཁྱི་ག་ར་ལུ་སྨན་ཁབ་རྐྱབ་ནི་གི་འཆར་གཞི་ཡོདཔ་ལས་ཐིམ་ཕུག་ལས་མི་ཐེབས་འོང་དགོཔ་སྦེ་སླབ་ཅི་ཟེར་ཨིན་མས། ད་རུང་འགོ་དཔོན་ཚུ་གིས་མི་ཚུ་གི་ཉེན་སྲུང་གི་དོན་ལུ་རོ་ཁྱི་མཆོད་གནས་ཐོབ་ཐོབ་བཟུམ་ཚུ་མཐོང་པ་ཅིན་ཁོང་ལུ་སྙན་ཞུ་འབད་དགོཔ་སྦེ་སླབ་ནུག། ཏེ་པདྨ་དགའ་ཚལ་ངང་ལམ་ལུ་འབད་བ་ཅིན་ཆོད་ནད་ཐོབ་ཡོདཔ་འདི་ཁ་ཙ་ངང་ལམ་སྒོ་ནོར་སྨན་ཁང་ནང་ཨེན་ཊི་ཇེན་གྱི་བརྟག་དཔྱད་འབད་བའི་སྐབས་གཏན་འཁེལ་སོང་ཡོདཔ་ད་རོ་ཁྱི་འདི་ཡང་ཁ་ཙ་ཤི་སོཔ་ཨིན་མས། རོ་ཁྱི་དེ་གིས་གཟའ་ལྷགཔ་དང་ཕུརཔ་གི་བར་ན་ས་གོ་དེ་ནང་མི་ལྔ་དང་གཞན་མི་རོ་ཁྱི་གཉིས་ལུ་སོ་བཏབ་སྟེ་འདུག། ངང་ལམ་སྨན་ཁང་དང་འཁྲིལཝ་ད་རོ་ཁྱི་གིས་སོ་བཏབ་ཡོད་མི་མི་ངོམ་ག་ར་གནས་སྟངས་སྒྲིང་སྒྲི་སྦེ་ཡོདཔ་མ་ཚད་ད་ས་དྲོ་པ་ཆོད་ནད་བཀག་ནི་གི་སྨན་ཁབ་ཚུ་ཡང་བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་དང་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ད་ལས་ཕར་སྦྱོང་བརྡར་འབད་མི་མང་སུ་ཅིག་སྦེ་ཚུད་ཚུགས་ནི་མས། དེ་ཡང་སྤེལ་ཁང་དེ་གིས་གསར་སྦིས་ཐང་ལུ་སྒྲིང་ཁྱིམ་གསརཔ་ཅིག་རྐྱབ་ཡོདཔ་ལས་སྦྱོང་བརྡར་འབད་བར་འཛུལ་མི་གི་གྱངས་ཁ་དེ་ཡང་ཡར་སེང་འབད་ནུག། ཏེ་སྒྲིང་ཁྱིམ་དེ་ཡང་ཁ་ཙ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྒོ་འབྱེད་མཛད་གནང་ཡོདཔ་ཨིན། སྒྲིང་ཁྱིམ་གསརཔ་དེ་ནང་ལུ་སློབ་ཁང་དང་སློབ་སྟོན་འབད་མི་ཚུ་གི་ཡིག་ཚང་དེ་ལས་སློབ་སྦྱོང་འབད་ས་དང་ཞག་སྤེལ་ཁང་ནང་སྡོད་ནི་གི་མཐུན་རྐྱེན་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཚངམ་སྦེ་བཙུགས་ཏེ་ཡོདཔ་ཨིན་མས། ཏེ་སྒྲིང་ཁྱིམ་དེ་ཡང་འབྲུག་གཞུང་དང་ཨེ་ཤི་ཡ་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་ནུག། ལྕང་ཟམ་ཏོག་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་གི་ས་གོ་དེ་གཞན་མི་ལས་སྡེ་དང་གཅིག་ཁར་བརྗེ་སྟེ་ཡོདཔ་ལས་སློབ་ཁང་ནང་ལས་ཕར་སྦྱོང་བརྡར་པ་105་དེ་ཅིག་ལས་བརྒལ་ཤོང་མ་ཚུགས་པར་འདུག། ཨིན་རུང་གསར་སྦིས་ཐང་གི་སྒྲིང་ཁྱིམ་ནང་འབད་བ་ཅིན་སློབ་ཕྲུག་300་ལྷགཔ་ཅིག་ཤོང་ནི་ཨིན་མས། ཏེ་སྤེལ་ཁང་གི་དབུ་འཛིན་དང་འཁྲིལཝ་ད་སྒྲིང་ཁྱིམ་གསརཔ་ནང་སློབ་ཕྲུག་མང་སུ་སྦེ་ཤོང་ཚུགས་པའི་ཁར་ལྷབ་སྦྱང་གི་གནས་སྟངས་ཚུ་ཡང་ཡར་དྲག་བཏང་ཚུགས་ཟེར་བཤད་ཅི། ང་བཅས་ལྟོ་ཐོབ་ཀྱི་སྤེལ་ཁང་ཡང་མེན་པ་མ་ཏེ་ད་ང་བཅས་ཉལ་ཁང་མེད་ལགས། བོར་ཌིང་མེད། ཨ་ནི་འབདཝ་ད་ལུ་ཏེ་ང་བཅས་ཨ་ལུ་མ་ཐོབ་པའི་གི་དཀའ་ངལ། དེ་ལས་ཨ་ལུ་ཐོབ་སྟེ་འབད་ས་ཅིག་རུང་སྦུག་ན་ལས་དེ་ལས་ཁོང་སྦྱོང་བརྡར་མཇུག་མ་བསྡུ་ལས་འཐོན་འགྱོ་ནི་གི་དཀའ་ངལ་ཨ་ནི་བཟུམ་སྦོམ་སྦེ་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཏེ་ང་བཅས་ནཱ་ལྟོ་ཐོབ་ཀྱི་སྤེལ་ཁང་ཅིག་འབད་དོ་བ་ལགས། ཡིག་ཚང་དང་ག་ཅི་ར་མ་བཏུབ་བཏུབ་སྦེ་གནང་བ་གིས་མ་ཚད་དེ་ལས་ནང་ན་གི་ཅ་ཆས་ཡང་ཏེ་ང་བཅས་སྦྱོང་བརྡར་འབད་ནི་གི་ཅ་ཆས་ཡང་མ་བཏུབ་བཏུབ་སྦེ་དེ་ལས་སློབ་ཁང་ནང་གི་ཅ་ཆས་ཏེ་ཨིན་ཊར་ཨེག་ཊིབ་བོཌ་ལས་འགོ་བཟུང་སྟེ་སློབ་ཁང་ནང་ལས་ཕར་ཨ་ནི་བཟུམ་སྦེ་རོགས་ཀྱིས་གནང་སྟེ་ཡོད་ཟེར་ཞུ་ནི་ལགས། དེ་མ་ཚད་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཧོངས་ལས་ན་གཞོན་ལཱ་གཡོག་གི་གོ་སྐབས་དེ་ཡར་དྲག་བཏང་ནི་གི་དོན་ལས་སྤེལ་ཁང་དེ་ནང་སྦྱོང་ཚན་མ་འདྲཝ་ཚུ་འགོ་བཙུགས་འོང་ཟེར་ཨིན་མས། ཏེ་ལས་རིམ་ང་བཅས་ཀྱི་སྦྱོང་བརྡར་གྱི་ལས་རིམ་འདྲ་མ་འདྲཝ་གཞི་བཙུགས་འབད། ཏེ་ཨ་ནི་ནང་ལུ་ང་བཅས་ཀྱི་ན་གཞོན་ཚུ་ལུ་ཏེ་སྦྱོང་བརྡར་འབད་ནི་གི་གོ་སྐབས་ཏེ་འདྲ་མ་འདྲཝ་སྤྲོད་ཚུགས་ནི་གི་དམིགས་ཡུལ་དང་དེ་ལས་གཅིག་འདི་ད་ལྟོ་ཚུན་ཚོད་ང་བཅས་ཀྱི་རྒྱལ་ཡོངས་ལག་ཁྱེར་གྱི་ཏེ་ལས་རིམ་ཚུ་ང་བཅས་བརྩམས་ཏེ་ཡོད་མི་ནང་ཏེ་ཁ་སྐོང་འབད་ད་ང་བཅས་ནཱ་ལས་ཕར་ཏེ་གཙུག་ལག་འོག་མ་དང་ཏེ་གཙུག་ལག་གོང་མ་གི་ཏེ་ཨ་ནི་ཚུ་ཡང་ང་བཅས་ར་གི་ན་གཞོན་ཚུ་ལུ་ཏེ་སྦྱོང་བརྡར་བྱིན་ཚུགས་པའི་གི་རེ་བ་དེ་ལས་ཁོང་གི་དེ་ལས་གཡོག་གི་གོ་སྐབས་ཚུ་ཏེ་ལེགས་ཤོམ་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་གསར་སྦིས་ཐང་ལུ་སྒྲིང་ཁྱིམ་གསརཔ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2021ལུ་འགོ་བཙུགས་མི་དང་བསྟུན་ཧེ་མའི་ཟླཝ་ནང་མཇུག་བསྡུ་ནུག། ད་རེས་རྒྱལ་ཁབ་ནང་འཕྲུལ་རིག་སྦྱོང་བརྡར་སྤེལ་ཁང་10ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་མི་སྡེ་བརྡ་བརྒྱུད་དང་དམིགས་བསལ་གྱིས་ཊིཀ་ཊོཀ་ནང་ལུ་མི་སྡེ་ལུ་གནོད་མི་དང་མི་སྡེ་དང་མ་མཐུན་མི་ལས་རིམ་འགོ་འདྲེན་འཐབ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་ནང་སྲིད་ལྷན་ཁག་གིས་གཟའ་ཕུརཔ་གི་ཚེ་མི་མང་ལུ་མི་སྡེ་ལུ་གནོད་པའི་གི་ལས་རིམ་ཚུ་བཟོ་ནི་དང་འགོ་འདྲེན་འཐབ་ནི་ལས་འཛེམ་དགོ་པའི་གི་གསལ་བསྒྲགས་ཅིག་འབད་ནུག། ཏེ་ཡོངས་འབྲེལ་ཚུ་ནང་ལས་ཕར་ལས་རིམ་ཚུ་གི་དོན་ལུ་ད་ལྟོ་ཚུན་ཚོད་ཁྲིམས་ལུགས་འདི་ཨིན་ཟེརཝ་ཅིག་མེད་དེ་འབད་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ལས་རིམ་དང་བརྡ་དོན་དེ་ལས་བརྒྱུད་འབྲེལ་གྱི་བཅའ་ཡིག་དང་སྒྲིག་གཞི་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་དེ་ལས་འབྲུག་གི་ཉེས་འགེལ་ཁྲིམས་དེབ་དེ་གིས་བཀབ་ཚུགས་ཟེར་ཨིན་མས། ནང་སྲིད་ལྷན་ཁག་འོག་གི་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་གཙོ་འཛིན་ཀརྨ་རྡོ་རྗེ་དང་འཁྲིལ་བ་ཅིན་དེ་སྦེ་མི་མང་ལུ་གསལ་བསྒྲགས་འབད་དགོ་མི་འདི་ཡང་གཞན་མི་རྒྱལ་ཁབ་ནང་ལས་ཕར་ཊིཀ་ཊོཀ་ནང་ལུ་ལས་རིམ་ཚུ་འགོ་འདྲེན་འཐབ་མི་ཚུ་གིས་ཚེ་སྲོག་ལུ་གནོད་མི་དང་མི་སྡེ་དང་མ་མཐུན་པའི་བྱ་ངན་འབད་ནི་ལས་བཀག་ནི་གི་དོན་ལུ་ཨིན་ཟེར་བཤད་ཅི། དེ་བཟུམ་སྦེ་ཊིཀ་ཊོཀ་ནང་ལུ་སྟབས་མ་བདེཝ་འདི་ར་འགྲན་བསྡུར་གྱི་ལས་རིམ་ཚུ་ནང་གྲལ་ཁར་གཏོགས་མི་ཚུ་གིས་ཁ་ཚིག་འདྲཝ་མ་འདྲཝ་བཞག་ནི་དེ་གིས་ཨིན་ཟེར་ཨིན་མས། དེ་བཟུམ་སྦེ་ལུང་ཕྱོགས་ཀྱི་དབྱེ་བ་དང་མི་ལུ་དམའ་ཕབ་རྐྱབ་ནི་དང་ཉེས་བྱ་བཀལ་ནི་དེ་བཟུམ་སྦེ་རྒྱལ་སྤྱིའི་མཐུན་ལམ་ལུ་གནོད་ནི་གི་ཚ་གྱང་ཡོད་ཟེར་ཨིན་མས། ད་མ་པ་ཨེགསི་ཊ੍రీམ་ཨེཀཊ་ཟེརཝ་ད་ལུ་ད་ལྟོ་ང་བཅས་རའི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཨེགསི་ཊ੍రీམ་སྦེ་ཏེ་འབད་དེས་ཟེར་བའི་གི་ལོ་རྒྱུས་འདི་མེན། ཏེ་ད་ང་བཅས་ར་གནམ་མེད་ས་མེད་རྡོག་ཐལ་ཏེ་སྦེ་ཤུགས་ཐལ་ཏེ་སྦེ་ཏེ་དེ་ནང་ལུ་ཁོང་ར་ཁ་ཐུག་ལས་ཅེ་ལེནཇ་གེམ་ཚུ་རྩེཝ་ད་ལུ་པ་ནིཤ་མེནཊ་འདི་ཚུ་གནམ་མེད་ས་མེད་ཏེ་གཅིག་དང་མ་འདྲཝ་སྦེ་ ཏེ་མི་གིས་འབད་མ་ཚུགས་པའི་གི་ལཱ་འགོ་འདི་ཚུ་བརྩམས་སྦེ་ཡར་སོང་པ་ཅིན་ཏེ་དེ་གིས་གནམ་མེད་ས་མེད་རྒྱལ་ཁབ་ལུ་སྟབས་མ་བདེཝ་ཐོན་ནི་ཨིན་པས། ད་རུང་གཙོ་འཛིན་གྱིས་སླབ་མི་ནང་འགྲན་བསྡུར་ལས་རིམ་ཚུ་ནང་མང་ཤོས་ཅིག་ར་ན་གཞོན་ཚུ་གིས་གྲལ་ཁར་གཏོགས་ཏེ་འདུག་ཟེར་ཨིན་མས། ཏེ་ད་ལྟོ་ཚུན་ཚོད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་དེ་བཟུམ་མའི་གི་ལས་རིམ་དང་འབྲེལ་བའི་གི་བྱ་སྤྱོད་ལུ་བརྟེན་ཉོགས་བཤད་བཀོད་མི་གཅིག་ལས་བརྒལ་མ་ཐོན་ཟེར་བཤད་ཅི། དེ་དང་གཅིག་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ནང་དོན་བཅའ་ཁྲིམས་དང་སྒྲིག་གཞི་དང་འཁྲིལ་བ་ཅིན་ཆོས་ལུགས་དང་མི་རིགས་དེ་ལས་ལུང་ཕྱོགས་ཀྱི་བརྒྱུད་སྐུལ་འབད་ནི་མེན་པར་མི་གི་རང་དབང་ལུ་བརྩི་མཐོང་བསྐྱེད་དགོཔ་མ་ཚད་མི་ལུ་ཁ་བཏང་ནི་དང་དམའ་ཕབ་རྐྱབ་ནི་ལས་འཛེམ་དགོཔ་སྦེ་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་འདོད་སྤྱོད་དང་འབྲེལ་བའི་བྱ་ངན་དང་ཚིག་ངན་སླབ་མ་ཆོགཔ་སྦེ་ཡོདཔ་ཨིན་མས། ད་ནི་ཊིཀ་ཊོཀ་གི་འདི་ད་མི་སྡེ་ནང་ལུ་མ་པ་སྟབས་མ་བདེཝ་འདི་གནམ་མེད་ས་མེད་ཅིག་འདི་མི་མཐོང་མས་ལགས། ག་ར་ལུ་ཕན་ཐོགས་དོ་བཟུམ་སྦེ་ཚོརཝ་མས། ཏེ་རོགས་ལཱ་མེད་མི་འདི་ཚུ་ཡང་ནཱ་ལས་བཏོན་ཏེ་བཟའ་མི་ཡང་ལེ་ཤ་འདུག་སྨོ་ལགས། དེ་འབདཝ་ད་ད་ང་བཅས་ར་ག་ར་ལུ་ཞུཝ་མེན། རེ་རེ་གཉིས་གཉིས་ཀྱིས་སྨོ་བྱ་སྤྱོད་ངན་པ་སྦེ་ཨ་ནི་བཟུམ་སྦེ་ལག་ལེན་འཐབ་སྨོ། དེ་ལས་ལེགས་ཤོམ་སྦེ་ལག་ལེན་མ་འཐབ་མི་ཚུལ་དང་མ་མཐུན་པ་ལག་ལེན་མ་འཐབ་མི་འདུག་པ། ཏེ་ཨ་ནི་འདི་ཚུ་འབདན་རོགས་གཞུང་གིས་འབད་རུང་གཅིག་ལུ་ཨ་ནི་སྤྲོད་བཞག་ཆོག་མ། ལས་ཁུངས་དང་ལས་སྡེ་ག་འབད་རུང་གཅིག་ལུ་སྨོ་ལགས། ཨ་ནི་འདི་ཚུ་གིས་ལྟ་རྟོག་ཅིག་ལེགས་ཤོམ་སྦེ་འབད་ད་པ་ཅིན་ཏེ་གཞན་གནོད་པ་འདི་མིན་འདུག་ཟེར་མནོཝ་མས་ང་གིས་འབད་བ་ཅིན། ད་ང་རའི་ཨ་ནི་བསམ་འཆར་ཅིག་ཞུ་བ་ཅིན་ང་གིས་འདི་མ་པ་ཨ་ནི་བཟུམ་ཡོངས་གྲགས་ཀྱི་ད་rules and regulation ཅིག་འོང་དགོ་པས་ཟེར་ཏེ་ད་ཨ་ནི་བཟུམ་ཅིག་འདི་མིན་ནུག་ལགས། ད་ང་བཅས་ཀྱིས་ཤེས་དགོཔ་ཅིག་འདུག་པ་ལགས། As a personal user ཅིག་ད་ཨ་ནི་འདི་རའིཊ་ཨིན་ཟེར་ཁོང་གིས་མི་ཌི་ཡ་གི་ཨ་ནི་ཨོལ་རེ་ཌི་མི་ཌི་ཡ་གི་ནང་ལུ་ཁོང་གི་international rules and regulation policies འདི་ཚུ་མེད་པ་ལགས། ཨ་ནི་བཟུམ་ཅིག་ར་ཕོ་ལོ་འབད་བ་ཅིན་ད་ང་བཅས་ཀྱིས་པར་སོ་ནཱལ་སྦེ་ཨ་ནི་བཟུམ་སྦེ་ཨ་ནི་བཟུམ་ཊིཀ་ཊོཀ་གི་ལྟ་ནི་གི་དོན་ལུ་རུལ་སོ་སོ་སྦེ་ར་དགོ་རེ་གུ་ལེ་ཤཱན་སོ་སོ་སྦེ་ར་དགོ་ཟེར་ཏེ་ཨ་ནི་བཟུམ་ཅིག་འདི་ངེའི་བསམ་འཆར་ལུ་འབད་བ་ཅིན་ཨ་ནི་བཟུམ་ཅིག་འདི་མི་དགོ་ནི་བཟུམ་ཅིག་སྦེ་མཇལཝ་མས་ལགས། ཏེ་མི་སྡེ་བརྡ་བརྒྱུད་ཚུ་ནང་ཉོགས་བཤད་བཀོད་མི་ཚུ་ཡང་ནང་སྲིད་ལྷན་ཁག་དང་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་འབྲུག་གཞུང་འཕྲུལ་རིག་ལས་སྡེ་ཚུ་གིས་ལྟ་རྟོག་འབདཝ་ཨིན་མས། དེ་འབདཝ་ལས་ཊིཀ་ཊོཀ་ནང་ལས་ཕར་བྱ་ངན་འབད་མི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་དང་འཁྲིལ་ཏེ་ཉེས་བྱ་བཀལ་ནི་ཨིན་པས། བསྟན་འཛིན་བློ་གྲོས་རྒྱལ་མཚན་དང་པདྨ་མཚོ་མོ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གསར་གཏོད་ཀྱི་འགྲན་བསྡུར་འདི་ནང་ལག་རྟགས་ནང་ལས་སྐྱེད་ལུ་མཇུག་བསྡུ་སྦེ་བཟོ་ནི་དང་སྐྱེད་ངོས་འཛིན་འབད་ནི། འཕྲུལ་ཆས་འགོ་བཙུགས་ནི་དང་བཞག་ནི་དེ་ལས་དཔེ་ཆ་པར་བཏབ་ནི་གི་དཔེ་བཟོ་མི་དེ་གིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་ཁ་ཙ་ཐིམ་ཕུག་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ནང་ལུ་སྦེ་འགོ་འདྲེན་འཐབ་ནུག། ལས་རིམ་འདི་ཡང་དབང་པོ་སྐྱོན་ཅན་ཚུ་ལུ་འཕྲུལ་རིག་གི་ཐབས་ལམ་བརྒྱུད་དེ་ཁོང་གི་མི་ཚེའི་གནས་སྟངས་ཡར་དྲག་གཏང་ཚུགས་པའི་རེ་བ་ལུ་འགོ་འདྲེན་འཐབ་ཡོདཔ་ཨིན་མས། གསར་གཏོད་ཀྱི་འགྲན་བསྡུར་འདི་ཡང་གོ་རིམ་གསུམ་སྦེ་འགོ་འདྲེན་འཐབ་སྟེ་སྡེ་ཚན་དྲུག་མཐའ་དཔྱད་འགྲན་བསྡུར་ནང་ལུ་གདམ་ཁ་རྐྱབ་ནུག། ཏེ་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་མང་ཤོས་ཅིག་ར་སློབ་གྲྭ་ནང་འགྱོ་མི་དང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ཡོདཔ་ཨིན་མས། དེ་དང་གཅིག་ཁར་འགྲན་བསྡུར་གྱི་ལས་འགུལ་ཚུ་ཡང་ཕན་ཐོགས་མི་དང་ཡུན་རིངམོ་སྦེ་ལག་ལེན་འཐབ་བཏུབ་པའི་དེ་ལས་དཔེ་ལེགས་ཤོམ་སྦེ་ཡོད་མི་ཚུ་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ཏེ་རྒྱལ་ཁ་ཐོབ་མི་སིང་ཀྲོ་ཊེཀ་ཟེར་མི་སྡེ་ཚན་གྱིས་ལག་བརྡ་ཨེ་ཨའི་བརྒྱུད་དེ་ལག་བརྡ་ལས་སྐད་ལུ་བསྒྱུར་བཏུབ་མི་རིམ་ལུགས་བཟོ་མི་འདི་ཨིན་མས། ད་ལྟོ་རྒྱལ་ཁ་ཐོབ་མི་འདི་འབད་བ་ཅིན་སིང་ཀྲོ་ཊེཀ་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འབད་ད་མོ་བཱའིལ་ཨེཔ་ལི་ཀེ་ཤཱན་ཟེར་མི་སྨོ་ལགས། ཨིང་སྐད་ནང་འབད་བ་ཅིན་ཨ་ནི་ལག་བརྡ་ཨེ་ཨའི་ཟེར་ཅིག་བཟོ་སྟེ་ཡོད་པས་ལགས། སོ་མ་འོངས་པ་ནང་ད་ང་བཅས་ཀྱིས་ག་ཅི་ལུ་མངམ་སོར་ཏེ་ནི་སྨོ་ཟེར་བ་ཅིན་ད་དང་པ་ར་ཨ་ནི་མི་དང་མི་ཨ་ནཱ་ཁ་སླབ་ཤེས་མི་དང་མ་ཤེས་མི་ཚུ་གི་བར་ན་གཅིག་གཅིག་ལུ་འབྲེལ་བ་འཐབ་ད་ལུ་ད་ང་བཅས་ཀྱི་ལག་བརྡ་ཨེ་ཨའི་འདི་གིས་འདི་ད་ཁོང་ཚུ་གི་བར་ན་ལུ་ལའིཀ་ད་ཀོ་མིའུ་ནི་ཀེ་ཤཱན་ཟེར་མི་སྨོ་ལགས། ལའིཀ་ཀོ་མིའུ་ནི་ཀེ་ཤཱན་ཊུལ་བཟུམ་ཅིག་སྦེ་ཨེཀ་འབད་དེ་སྦེ་ཁོང་དབང་པོ་སྐྱོན་ཅན་ཚུ་གིས་ད་ཨ་ནི་སོ་སོ་སོ་ལུ་གོ་བ་སྤྲོད་ཚུགསཔ་ཅིག་དང་དེ་ལས་ཕར་ད་ཨ་ནི་ལག་བརྡ་སྟོན་མ་ཤེས་མི་ཚུ་གིས་ཡང་དེ་ལས་ད་དབང་པོ་སྐྱོན་ཅན་ཚུ་ལུ་ཁོང་གཉིས་ཆ་ར་ལུ་ཕན་ཐོགས་ཚུགསཔ་ཅིག་སྦེ། དོ་རུང་མོ་གིས་སླབ་མིའི་ནང་དབང་གསལ་སྤེལ་ཁང་ལས་ལག་བརྡའི་གནས་སྡུད་བསྡུ་ལེན་འབད་དེ་ནང་འཁོད་ཀྱི་ཁ་སྐད་ཚུ་རིམ་ལུགས་ནང་བཙུགས་ནི་གི་འཆར་གཞི་ཡོད་ཟེར་བཤད་ཅི། དེ་དང་གཅིག་ཁར་འགྲན་བསྡུར་འདི་ནང་ལས་ཨང་གཉིས་པ་ཐོན་མི་འབྲུག་ཨེ་སིསཊ་སྡེ་ཚན་ཨིནམ་ད་སྡེ་ཚན་འདི་གིས་སུའི་ཅི་ཕའི་ཛར་ཟེར་མི་སྐད་ངོས་འཛིན་འབད་ནི་དང་འགྲུལ་འཕྲིན་གྱི་རིམ་ལུགས་ནང་ལས་ཁྱིམ་ནང་གི་གློག་ཆས་ཀྱི་ཅ་ཆས་ཚུ་ལཱ་འབད་བཏུབ་སྦེ་བཟོ་ནི་འདི་ཨིན་མས། འདི་ཨི་ནོ་ཝེ་ཤཱན་ཅེ་ལེནཇ་འདི་ནང་ལུ་ང་བཅས་ཨང་གཉིས་པ་ཐོབ་སྦེ་སེམས་དགའ་ཡི་ལགས་དང་པ་ར། ཏེ་འདི་ཡང་ང་བཅས་ར་གི་ཆ་རོགས་མཉམ་རོགས་འདི་ཚུ་འདི་ནང་ལཱ་འབད་མི་ཚུ་ཡང་ང་བཅས་བ་དྲག་སྦེ་ཏེ་ང་བཅས་བ་དེ་བ་མཁསཔ་སྦེ་ཡང་འདི་ལགས། ཏེ་ང་བཅས་འདི་གི་གྲས་ལས་ཨང་གཉིས་པ་ཐོབ་སྦེ་འབདཝ་ད་ང་བཅས་ཚུ་ང་བཅས་ར་གི་ལཱ་འབད་མི་འདི་ལུ་ངལ་རངས་བསྐྱེད་དེ་ཡོད་ཟེར་ཞུ་ནི། ང་བཅས་ནཱ་གི་མེམ་བར་ཤིཔ་འདི་ཐོབ་སྦེ་སྦེ་ད་ད་ལས་ཕར་འདི་ང་བཅས་ར་གི་ད་ལྟོ་བཏོན་ཏེ་ཡོད་མི་གི་གནས་སྐབས་འདི་ལུ་ར་ལཱ་འབད་སྦེ་འདི་ལུ་བརྩོན་ཤུགས་བསྐྱེད་དེ་གིས་སྦེ་ལཱ་འབད་ནི་གི་རེ་བ་ཡོད་ལགས། ཏེ་ད་རུང་འདི་མ་ཚད་གནས་སྐབས་གསརཔ་རེ་ཐོབ་སྦེ་སྦེ་དེ་བཟུམ་སྦེ་འབད་བ་ཅིན་ནཱ་གི་ཅ་ཆས་འདི་ཚུ་དེ་སྦེ་ལག་ལེན་འཐབ་སྟེ་གིས་སྦེ་དེ་སྦེ་འབད་ནི་འཆར་གཞི། ཏེ་ཨང་གཉིས་པ་ཐོན་མི་ཅིག་བྲེལ་སྡེ་ཚན་ཨིནམ་ད་སྡེ་ཚན་འདི་གིས་ཡང་ཟད་འགྲོ་སྦོམ་མ་གནས་མི་བྲེལ་གྱི་པར་བཏབ་བཏུབ་པའི་འཕྲུལ་ཆས་ཀྱི་དཔེ་འདི་བཟོ་ནུག། དེ་ཡང་སྡེ་ཚན་གྱི་འཐུས་མི་ཚུ་གིས་སླབ་མིའི་ནང་འཕྲུལ་ཆས་འདི་དངུལ་ཀྲམ་15000 ལྷགཔ་ཅིག་ལས་བརྒལ་མི་གནས་འོང་ཟེར་ཨིན་མས། ཏེ་ཁོང་རྒྱལ་ཁ་ཐོབ་མི་ཚུ་ལོ་གཅིག་གི་རིང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ནང་ལུ་འཐུས་མི་གི་གྲངས་སུ་ཐོབ་ནི་ཨིན་མས། དེ་གིས་སྦེ་ཁོང་སྡེ་ཚན་ཚུ་གིས་ཁོང་རའི་འཕྲུལ་ཆས་ཀྱི་དཔེ་ཚུ་ཧེང་སྐལ་ར་ཡར་དྲག་གཏང་ནི་གི་དོན་ལས་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ནང་འཕྲུལ་ཆས་ཚུ་གཡོག་བཀོལ་ཚུགས་ཟེར་ཨིན་མས། ཏེ་ལས་རིམ་འདི་ཡང་འབྲུག་གཞི་ཚོགས་ཀྱིས་མ་དངུལ་གྱི་རྒྱབ་སྐྱོར་འབད་དེ་འབྲུག་མི་སེར་རྒྱུ་ནོར་གཞི་བཟུང་དང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤྱི་ལོ་2024 ལྷོ་ཨེ་ཤི་ཡ་གི་ཀ་ར་ཏེ་གི་འགྲན་བསྡུར་ཐེངས་བརྒྱད་པའི་ནང་ལས་འབྲུག་པའི་ཀ་ར་ཏེ་གི་ལུས་རྩལཔ་ལྔ་གིས་དངུལ་གྱི་རྟགས་མ་དང་37གྱིས་ཟངས་ཀྱི་རྟགས་མ་ཐོབ་ནུག། ཏེ་ཁ་ཙ་འགྲན་བསྡུར་མཇུག་བསྡུ་བའི་གི་རྟེན་འབྲེལ་ནང་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གི་སྲས་འཇིགས་བྱེད་སེང་གེ་དབང་ཕྱུག་མཆོག་གིས་དབུ་བཞུགས་གནང་ཡོདཔ་ཨིན། རྒྱལ་ཁབ་ནང་ལུ་ལྷོ་ཨེ་ཤི་ཡ་གི་ཀ་ར་ཏེ་གི་འགྲན་བསྡུར་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་མས། དངུལ་གྱི་རྟགས་མ་ལྔ་པོ་འདི་ཡང་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་66ཡན་ཆད་ཀྱི་ཀ་ཏ་གི་དབྱེ་ཁག་དང་ཕོ་སྐྱེས་ཀྱི་གཟུགས་ཀྱི་ལྗིད་ཚད་ཀེ་ཇི་67འོག་འཇུག་གི་ཀུ་མི་ཏི་གི་དབྱེ་ཁག་དེ་ལས་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་55གི་འོག་འཇུག་ཀུ་མི་ཏི་གི་དབྱེ་ཁག་དང་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་45འོག་འཇུག་གི་ཀུ་མི་ཏི་གི་དབྱེ་ཁག་དེ་བཟུམ་སྦེ་ཕོ་སྐྱེས་ཀྱི་ཀ་ཏ་གི་དབྱེ་ཁག་ནང་ལས་ཐོབ་ཡོདཔ་ཨིན་མས། དེ་བཟུམ་སྦེ་གཟུགས་ཀྱི་ལྗིད་ཚད་དབྱེ་ཁག་སོ་སོ་ནང་ལས་ཟངས་ཀྱི་རྟགས་མ་37ཐོབ་ཡོདཔ་ད་འགྲན་བསྡུར་འདི་ནང་འབྲུག་པའི་ཀ་ར་ཏེ་གི་ལུས་རྩལཔ་47གྱིས་གྲལ་ཁར་གཏོགས་ནུག། ཏེ་ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་ལུས་རྩལཔ་ཚུ་གིས་གཟུགས་ཀྱི་ལྗིད་ཚད་དང་འཁྲིལ་ཏེ་དབྱེ་ཁག་བཞི་ནང་དོ་འགྲན་འབད་ཡོདཔ་ཨིན་པས། ང་གི་འགྲམ་ཆུ་འདི་འབད་བ་ཅིན་ནེ་པཱལ་གྱི་འདི་ཨིན་ལགས། ཏེ་མོ་འདི་སྔོན་མ་ལས་ར་ཨིན་ཊར་ནེ་ཤ་ནཱལ་པི་ལེ་ཡར་ནམ་ཟེར་སྦེ་ཏེ་ཉམས་མྱོང་ལེ་ཤ་ཡོད་དོ་ལགས། ཏེ་ང་འབད་བ་ཅིན་འདི་ད་རེས་འགོ་དང་པ་འབད་ནི་འདི་གིས་ཏེ་ཉམས་མྱོང་ཡང་ཨེམ་ཅིག་མེད་ལགས། ཏེ་དེ་འབད་རུང་ཡང་དངུལ་གྱི་རྟགས་མ་ཅིག་ཐོབ་ཅི་ཟེར་ཞུ་ནི་ལགས། ཏེ་ཤུལ་ལས་འབད་བ་ཅིན་འདི་ཏེ་ང་ར་གི་འབྲུག་རྒྱལ་ཁབ་འདི་ངལ་ར་ཏོག་ཏོ་བཟོ་ནི་གི་དོན་ལུ་ཏེ་རྩ་འགེངས་ཏེ་ལཱ་འབད་འོང་ཟེར་ཞུ་ནི་ལགས། མའི་ནཱས་67ནང་གོ་སྐབས་ཅིག་ཡོད། ཏེ་བཅའ་མར་གཏོགས་པ་ཅིན་ཁྱོད་ར་གཏོགས་ཟེར་སླབ་པའི་གོ་སྐབས་ཅིག་བྱིན་ཏེ་ལགས། ཏེ་འདི་ནང་གོ་སྐབས་ཅིག་ལེན། སྦྱོང་བརྡར་ཟླཝ་གཅིག་དེ་ཅིག་འབད་ཡི་ལགས། མ་པ་ཉིནམ་གཅིག་འདི་གིས་མི་ལང་མས། ད་རེས་མ་པ་ང་ར་རྩེད་རིང་འབད་འབདཝ་ད་འདི་ཧ་གོཝ་མས་ལགས། ཏེ་ཁོང་ལག་རྒྱ་ཡོད་མི་འདི་ཚུ་གཅིག་ཁར་རྐྱབ་ད་བློ་འདི་པག་པ་སྦེ་རྐྱབ་མས། ཏེ་ང་བཅས་སྦྱོང་བརྡར་ར་མ་འབད་ནི་འདི་གིས་རང་གིས་མནོ་དོ་བཟུམ་སྦེ་འདི་འགྱོ་མི་བཏུབ་པས་ལགས། ད་འདི་ལས་ཕར་འབད་བ་ཅིན་ད་ཨ་ཙི་རྩ་འགེངས་ནི་གི་འཆར་གཞི་ཅིག་ཨིན་ལགས། ཏེ་འགྲན་བསྡུར་འདི་ནང་ལས་བལ་པོ་ལས་ལུས་རྩལཔ་68ཀྱིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་གསེར་གྱི་རྟགས་མ་31དང་དངུལ་གྱི་རྟགས་མ་20་དེ་ལས་ཟངས་ཀྱི་རྟགས་མ་11ཐོབ་ནུག། དེ་ལས་རྒྱ་གར་ལས་ཀ་ར་ཏེ་གི་ལུས་རྩལཔ་73གྱིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཡང་གསེར་གྱི་རྟགས་མ་27དང་དངུལ་གྱི་རྟགས་མ་20་ཟངས་ཀྱི་རྟགས་མ་13ཐོབ་ཡོདཔ་ཨིན་མས། དེ་བཟུམ་སྦེ་སི་ལང་ཀ་གི་སྡེ་ཚན་གྱིས་ཡང་གསེར་གྱི་རྟགས་མ་ལྔ་དང་དངུལ་གྱི་རྟགས་མ་18་དེ་ལས་ཟངས་ཀྱི་རྟགས་མ་31ཐོབ་ཡོདཔ་ད་རྒྱལ་ཁབ་དེ་ནང་ལས་མི་ངོམ་56གིས་གྲལ་ཁར་གཏོགས་ནུག། ཏེ་ལྷོ་ཨེ་ཤི་ཡ་དོ་ཡ་ཀ་ར་ཏེ་ཚོགས་པའི་གཙོ་འཛིན་དང་འཁྲིལ་བ་ཅིན་འབྲུག་ལུ་ཀ་ར་ཏེ་འདི་ཡར་དྲག་གཏང་ནི་གི་དོན་ལས་དེ་བཟུམ་གྱི་འགྲན་བསྡུར་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་འོང་ཟེར་བཤད་ཅི། Bhutan players have good potential, but they never འབྲུག་པའི་ཀ་ར་ཏེ་གི་ལུས་རྩལཔ་ཚུ་ལུ་རྒྱལ་ཁ་ཐོབ་ནི་གི་འོས་འབབ་ཡོད་དེ་ར་འབད་རུང་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཡོད་པའི་གི་ཉམས་མྱོང་དང་ལྟ་རྒྱ་མཐོང་རྒྱ་ཚུ་མིན་ནུག། དེ་གིས་སྦེ་ང་བཅས་ཀྱིས་ལྷོ་ཨེ་ཤི་ཡ་ཀ་ར་ཏེ་ཚོགས་པ་དང་ཞལ་འཛོམས་ཚོགས་པའི་གི་སྐབས་ལུ་འབྲུག་ལུ་ཀ་ར་ཏེ་ཡར་དྲག་གཏང་ནི་སྦེ་གྲོས་ཐག་བཅད་ཡི། དེ་འབདཝ་ལས་མཇུག་ལས་མཇུག་སུ་འབྲུག་པའི་ལུས་རྩལཔ་ཆ་ཁྱབ་ཀྱིས་རྒྱལ་སྤྱི་གི་འགྲན་བསྡུར་ཚུ་ནང་ལས་རྟགས་མ་ལེ་ཤ་ཐོབ་པའི་གི་རེ་བ་ཡོད། And in future, they will achieve more and more medals at the international level. ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་འབྲུག་དང་རྒྱ་གར་བལ་པོ་དང་སི་རི་ལང་ཀ་རྒྱལ་ཁབ་བཞི་ནང་ལས་ཀ་ར་ཏེ་གི་ལུས་རྩལཔ་200ལྷགཔ་ཅིག་དང་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་ཀ་ར་ཏེ་གི་འགྲན་བསྡུར་ལས་རིམ་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་ཀ་ར་ཏེ་ཚོགས་པ་གིས་འགོ་འདྲེན་འཐབ་ནུག། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ཀྲམ་མིས་རི་ལུ་མཇལ་འཕྲད་གནང་ཡི། ནང་སྲིད་ལྷན་ཁག་གིས་ད་རེས་ནངས་པ་དམིགས་བསལ་གྱིས་ཊིཀ་ཊོཀ་ནང་ལུ་མི་མང་དང་མི་སྡེ་ལུ་གནོད་པའི་གི་ལས་རིམ་ཚུ་བཟོ་ནི་དང་འགོ་འདྲེན་འཐབ་ནི་ལས་འཛེམ་དགོ་པའི་གསལ་བསྒྲགས་འབད་ནུག། ལྷོ་ཨེ་ཤི་ཡ་ཀ་ར་ཏེ་གི་འགྲན་བསྡུར་ཐེངས་བརྒྱད་པའི་ནང་ལས་འབྲུག་པའི་ཀ་ར་ཏེ་གི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་ལྔ་དང་ཟངས་ཀྱི་རྟགས་མ་37ཐོབ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6་པའི་ཚེས་15་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཀླུ་མཆོད་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་ཕུལ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་16་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཏེ་ཁྱིམ་གྱི་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མའི་ཆུ་ཚོད་12་དང་སྐར་མ་49་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྤྱང་ཏོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་7་པའི་སྤྱི་ཚེས་17་ལུ་ཨེ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555་དང་1244་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt་གི་ཐོག་ལས་སྤྱི་ཟླ་7་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་4་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་02-343434་དང་ཐད་ཀར་ཨང་40033་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་འབྲུག་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་149,000་སྦེ་ཉིན་གྲངས་22ཀྱི་རིང་སྤྱི་ཟླ་7པ་8པ་9པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ 1760159ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འཛིན་བཟུང་འབད་མི་དང་ཡིག་ཚང་ནང་འཁོད་ལག་ལེན་འཐབ་ཡོད་མི་སྣུམ་འཁོར་ཚུ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་2ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། རྒྱུ་ནོར་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་ www.bdb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་1792204དང་ 17180910དེ་ལས་17477771དང་ 77165197ཡང་ན་ཡིག་ཚང་ལྟེ་བའི་ཁྲིམས་དོན་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་སློབ་དཔོན་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་དང་བློན་འབངས་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་6པའི་ཚེས་14ལས་25སྤྱི་ཟླ་7པའི་སྤྱི་ཚེས་21ལས་30ཚུན་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཉིནམ་དང་པའི་ནང་ལུ་གཙུག་ལག་སློབ་དཔོན་དང་དེ་གི་ཤུལ་ལས་རྒྱུན་བཞུགས་གནས་བརྟན་དེ་ལས་ཉིནམ་མཇུག་གི་ཚེ་ལས་ཚོགས་སློབ་དཔོན་དབུ་བཞུགས་ཐོག་བརྒྱ་བཞི་དང་མདོས་འབུམ་ལོ་འཁོར་12མེ་མཁའ་དགྲ་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཉི་མ་རྡོ་རྗེ་དང་གཅིག་ཁར་77622343དང་ 17622343ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་1095དང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་བསོད་ནམས་ཆོས་སྒྲོན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མོང་གོ་ལི་ཡ་ལུ་རྒྱལ་ཁམས་ཀྱི་གཟིགས་སྐོར་གནང་བའི་ཤུལ་ལོག་སྟེ་རྒྱལ་ཁབ་ནང་ཕེབས་གནང་། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་། ཐིམ་ཕུག་ལུ་ཧེ་མའི་རྒྱ་འཁོར་སོ་ནམ་ཚོང་ཁྲོམ་འདི་ཉམས་བཅོས་འབད་དེ་བཀའ་རྒྱ་ཁྲོམ་སྦེ་བཟོ་ཡོད་མི་འདི་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མོང་གོ་ལི་ཡ་ལུ་རྒྱལ་ཁམས་ཀྱི་གཟིགས་སྐོར་གནང་བའི་ཤུལ་སྤྱི་ཟླ་འདི་གི་སྤྱི་ཚེས་15གི་ཚེ་ལོག་སྟེ་རྒྱལ་ཁབ་ནང་ཕེབས་གནང་ཡི། མི་དབང་རྒྱལ་བཙུན་རྣམས་ཅིང་གིས་ཐཱན་གནམ་གྲུ་ཐང་ནང་མོང་གོ་ལི་ཡ་གི་ཕྱི་འབྲེལ་བློན་པོ་གིས་ཞབས་སྐྱེལ་ཕུལ་ཡོདཔ་ད་དེ་ཁར་ལུ་མི་དབང་རྒྱལ་བཙུན་རྣམས་ལུ་དྲག་པོའི་བརྟུལ་ཞུགས་ཡང་ཕུལ་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཟིགས་སྐོར་གནང་མི་འདི་ལེགས་ཤོམ་སོང་ཡོད་པའི་ཁར་མོང་གོ་ལི་ཡ་གི་གཞུང་དང་མི་སེར་ཚུ་གི་ཁ་ཐུག་ལས་བསུ་བ་མ་བཏུབ་བཏུབ་སྦེ་ཕུལ་གནང་ནུག། མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཟིགས་སྐོར་གནང་མི་འདི་ལེགས་ཤོམ་སོང་ཡོད་པའི་ཁར་མོང་གོ་ལི་ཡ་གི་གཞུང་དང་མི་སེར་ཚུ་གི་ཁ་ཐུག་ལས་བསུ་བ་མ་བཏུབ་བཏུབ་སྦེ་ཕུལ་གནང་ཡོདཔ་ཨིན། འབྲུག་དང་མོང་གོ་ལི་ཡ་རྒྱལ་ཁབ་གཉིས་ཀྱི་བར་ན་མི་དང་ལམ་སྲོལ་ཆོས་ལུགས་དང་བརྩི་མཐོང་ཚུ་ཆ་འདྲཝ་སྦེ་ཡོད་ནི་དེ་གིས་མོང་གོ་ལི་ཡ་གི་མི་སེར་ཚུ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ནཱ་དམ་ཕེསི་ཊི་བཱལ་ཟེར་མི་རྒྱལ་ཡོངས་ཀྱི་དུས་སྟོན་ནང་བྱོནམ་ད་རང་ལུགས་ཀྱི་བསུ་བ་ཚུ་ཕུལ་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་མོང་གོ་ལི་ཡ་ལུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་དྲག་པོའི་བརྟུལ་ཞུགས་དང་བཅསཔ་སྦེ་བསུ་བ་གནང་ཡོདཔ་མ་ཚད་མི་དབང་རྒྱལ་བཙུན་རྣམ་གཉིས་ཀྱིས་ནེ་ཤ་ནཱལ་ནཱ་དམ་ཕེསི་ཊི་བཱལ་ཟེར་མི་རྒྱལ་ཡོངས་དུས་སྟོན་ནང་ལུ་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ཡི། ད་རུང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་འགྲེམས་སྟོན་ཁང་དང་ནང་པའི་ལྷ་ཁང་དེ་ལས་རྒྱལ་རབས་དང་སྲོལ་རྒྱུན་གྱི་ས་གོ་ཁག་ཆེ་ཏོག་ཏོ་ཚུ་ནང་ལུ་གཟིགས་ཞིབ་གནང་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་མོང་གོ་ལི་ཡ་ལུ་རྒྱལ་ཁམས་ཀྱི་གཟིགས་སྐོར་གནང་མི་དེ་གིས་རྒྱལ་ཁབ་གཉིས་ཀྱི་མི་སེར་ཚུ་གི་བར་ན་ལུ་དགའ་ཚོར་དང་བརྩེ་གདུང་སྦོམ་སྦེ་ར་བྱུང་ཡོདཔ་ཨིན་མས། We hope that the Mongolian people have, for the first time, I think, མོང་གོ་ལི་ཡའི་མི་སེར་ཚུ་གིས་འབྲུག་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་གོཝ་འོང་ཟེར་མནོ་དོ། Have had a glimpse of knowledge, you know, because before ཧེ་མ་མོང་གོ་ལི་ཡའི་མི་སེར་མང་ཤོས་ཅིག་གིས་ར་འབྲུག་དང་བལ་པོ་གི་བར་ན་ཁྱད་པར་ཕྱེ་མ་ཚུགས་པར་སྡོད་ནུག། Bhutan or the Balba, the Nepal, you know, but now they certainly know. In the past, we usually have, like, president and prime ཧེ་མ་ང་བཅས་ནང་ལུ་སྲིད་འཛིན་དང་བློན་ཆེན་ཚུ་བྱོནམ་ཨིན། ད་རེས་ཁྲི་ཐོག་ལུ་བཞུགས་མི་མི་དབང་རྒྱལཔོ་དང་རྒྱལ་བཙུན་རྣམས་བྱོན་ཡོདཔ་ལས་མོང་གོ་ལི་ཡ་གི་མི་སེར་ཚུ་གིས་འབྲུག་པའི་ལམ་སྲོལ་ལུ་དགའ་ཚོར་སྦོམ་སྐྱེས་ཏེ་ཡོད། དེ་ཡང་མི་དབང་སྐུ་འཁོར་ཚུ་གིས་ང་བཅས་ལུ་འབྲུག་པའི་རྒྱན་ཆས་ཚུ་སྟོན་གནང་ཡི། མི་དབང་མཆོག་གི་གཟིགས་སྐོར་དེ་ལས་བརྟེན་མོང་གོ་ལི་ཡ་གི་མི་སེར་ཚུ་ཡང་འབྲུག་ལུ་འགྱོ་ནི་དང་འདོད་སྐྱེས་ཏེ་འདུག། To visit this country someday from Mongolia. The way of ཁོང་གི་ག་ཅི་ལོ་ཌེ་རེསིང་སྨོ་ལགས། ད་ཌེ་རེསིང་གི་སེནསི་སྦེ་གོ་ལ་གྱོན་ཐངས་ལས་འགོ་བཙུགས་ཏེ་འབད་རུང་ཨ་ཙི་སི་མི་ལར་ཊའིཔ་འདུག་པ་ཟེར། དེ་ལས་ང་བཅས་ཀྱི་ནཱ་གི་ནེ་ཤ་ནཱལ་ཨར་ཅི་རི་མེན་སྨོ་ཟེར། ང་བཅས་བྷུ་ཊཱན་གྱི་ནེ་ཤ་ནཱལ་སི་པོརཊསི་ཨར་ཅི་རི་ཨ་ནི་ཚུ་ཡང་མར་ཁོང་གིས་པི་རི་ཛེནཊ་འབད་འབདཝ་ད་ཨ་ནི་བཟུམ་སི་མི་ལར་ཊའིཔསི་ཨ་ཙི་མཐོང་ཡི་ཟེར་ཞུ་ནི། འགྱོ་དགོ་མནོ་ནི་མས་ཟེར་ཞུ་ནི་ཟེར། ག་ཅི་སྦེ་སླབ་པ་ཅིན་ཁོང་གིས་མར་གྱི་ད་ང་བཅས་ནཱ་ང་བཅས་མར་མ་པ་ལས་མ་ལྷོད་སྨོ་ཟེར། དེ་ནང་ལས་ང་བཅས་ཀྱི་ག་ཅི་ལོ་ཊེ་ལི་བི་ཤཱན་ནང་ལས་མཐོང་འབདཝ་ད་དེ་ཨ་ཙི་མར་ཨ་ནི་བཟུམ་ང་བཅས་ཀྱི་ཀཱན་ཊི་རི་བཟུམ་ར་མཐོང་ཡི་ཟེར་ཞུ་ནི། པིསི་ཕུལ་སྦེ་མཐོང་ཡི་ལགས། So far Mongolia སླབ་ད་ཨ་ནི་གེང་གིས་ཁཱན་ཙམ་ཅིག་གེང་གིས་ཁཱན་ཅིག་ཁོ་ཨ་ནཱ་ལའིཀ་ཨ་ནཱ་ལས་ཨིན་ཟེར་ཨ་ནི་ཙམ་ཤེས་པ་ལགས། དེ་འབདཝ་ད through the state visit and all parts we go there, I think we're more curious about the culture, their cultures and their ways. དེ་ལས so far ངེའི་ཁ་ཐུག་ལས་ཨིན་ཊ་རེསཊ་འབད་བ་ཅིན I want to visit that statue of Genghis Khan ལགས། ཏེ་མི་དབང་མཆོག་གིས་རྒྱལ་ཁམས་ཀྱི་གཟིགས་སྐོར་གནང་མི་དེ་ལེགས་ཤོམ་སོང་ཡོད་པའི་ཁར་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་གྱི་གོ་བརྡའི་ཆིངས་ཡིག་ཚུ་གུ་ལུ་མཚན་རྟགས་བཀོད་མི་དེ་གིས་འབྲུག་དང་མོང་གོ་ལི་ཡ་རྒྱལ་ཁབ་གཉིས་ཀྱི་བར་ནའི་མཐུན་ལམ་དང་མཉམ་འབྲེལ་དེ་ཧེང་སྐལ་ར་རྩ་བརྟན་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མོང་གོ་ལི་ཡ་གི་ནེ་ཤ་ནཱལ་ནཱ་དམ་ཕེསི་ཊི་བཱལ་ཟེར་མི་རྒྱལ་ཡོངས་དུས་སྟོན་གྱི་སྒོ་འབྱེད་རྟེན་འབྲེལ་ནང་ལུ་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ནུག། ཏེ་རྒྱལ་སྤྱིའི་ཤེས་རིག་དང་ཚན་རིག་གི་ལམ་སྲོལ་ལས་སྡེའི་ཐོ་བཀོད་ཚུ་ནང་ཚུད་དེ་ཡོད་མི་དུས་སྟོན་འདི་མོང་གོ་ལི་ཡ་རྒྱལ་ཁབ་ནང་ལུ་ལོ་ལྟར་གྱི་དུས་སྟོན་སྦོམ་ཤོས་ཅིག་ཨིན་མས། དུས་སྟོན་འདི་སྤྱི་ཟླ་འདི་གི་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རྒྱལ་ཁབ་ནང་འཁོད་ལུ་བརྩི་སྲུང་ཞུ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་རྒྱལ་ས་ཨུ་ལན་བཱ་ཏར་གྱི་ཐང་ནང་མོང་གོ་ལི་ཡ་གི་སྲིད་འཛིན་ཨུག་ནཱ་གིན་ཁུ་རེལ་སུག་དང་སྲིད་འཛིན་གྱི་ཨམ་བོ་ལོར་ཚེ་སྲེག་ལབ་སམ་རྡོར་ཇི་གིས་ཕེབས་བསུ་ཞུ་ནུག། Jigme Khesar Namchoelam Wangchuck, Khathang Jetsun Pema Wangchuck nar gervling khamthar. ཏེ་དུས་སྟོན་འདི་ཡང་Nine White Banners ཟེར་མི་འདི་ལུ་གུས་བཏུད་ཀྱི་ལས་རིམ་དང་དེ་གི་ཤུལ་ལས་སྲིད་འཛིན་གྱིས་གསུང་བཤད་གནང་སྟེ་འགོ་བཙུགས་ཅི། དེ་བཟུམ་སྦེ་ཞབས་ཁྲ་དང་སྙན་ཆ་རྟ་རྒྱུག་དང་གཞན་མི་རྩེད་རིགས་ཀྱི་ལས་རིམ་ཚུ་དེ་ལས་མོང་གོ་ལི་ཡ་གི་རང་ལུགས་དང་ད་རེས་ནངས་པའི་ཞབས་ཁྲ་གསརཔ་འདི་ཚུ་འགྲེམས་སྟོན་འབད་ཡོདཔ་ཨིན། ཏེ་ནཱ་དམ་ཟེར་མི་དུས་སྟོན་འདི་ཡང་རྒྱལ་ཁབ་ནང་འཁོད་ལུ་ལམ་སྲོལ་དང་རང་ལུགས་ཀྱི་ལས་རིམ་ཚུ་གི་དུས་སྟོན་ཅིག་ཨིནམ་ད་དུས་སྟོན་འདི་གིས་རྒྱལ་ཡོངས་ཀྱི་གཅིག་མཐུན་གྱི་བརྡ་མཚོན་སྟོནམ་ཨིན་མས། ཨེ་རིན་གུར་བཱན་ནཱ་དམ་ཟེར་ཡང་སླབ་སྲོལ་ཡོད་མི་དུས་སྟོན་འདི་ཕོ་སྐྱེས་དང་འབྲེལ་བའི་རྩེད་རིགས་གསུམ་གྱི་དུས་སྟོན་ལས་རིམ་ཅིག་ཨིནམ་ད་རྩེད་རིགས་གསུམ་འདི་ཡང་རྐྱལ་བཤད་དང་རྟ་རྒྱུག་རྐྱབ་ནི་དེ་ལས་མདའ་རྩེད་ཚུ་ཨིན་མས། ཏེ་དུས་སྟོན་འདི་ནང་མི་དབང་རྒྱལ་བཙུན་རྣམ་གཉིས་ཀྱིས་མདའ་རྩེད་དང་ནཱ་ཀལ་བོན་ཤུ་ཊིང་གི་རྩེད་རིགས་ཚུ་ནང་ལུ་ཡང་གྲལ་བཞུགས་གནང་ཡི། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཁོའི་རྡོ་ལུང་ཁུ་དག་རྟ་རྒྱུག་རྐྱབ་སའི་ས་གོ་ནང་ལུ་གཟིགས་ཞིབ་གནང་ཡོདཔ་ད་དེ་སྒང་མི་དབང་རྒྱལ་བཙུན་རྣམ་གཉིས་ལུ་ཉི་མའི་གསོལཝ་ཡང་དྲངས་ནུག། མི་དབང་རྒྱལ་བཙུན་རྣམ་གཉིས་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་མོང་གོ་ལི་ཡ་ལུ་སྤྱི་ཟླ་འདི་གི་སྤྱི་ཚེས་10གི་ཚེ་ཨུ་ལན་བཱ་ཏར་ལུ་ཡོད་པའི་རྒྱལ་རབས་དང་སྲོལ་རྒྱུན་གྱི་ས་གོ་ཚུ་ནང་གཟིགས་ཞིབ་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཅིང་གིས་ཁཱན་གྱི་རྒྱལ་ཡོངས་འགྲེམས་སྟོན་ཁང་ནང་གཟིགས་ཞིབ་གནང་ཡི། འགྲེམས་སྟོན་ཁང་དེ་ནང་དུས་དང་ཕུ་གི་ལོ་རྒྱུས་དང་ཅ་གཉིས་འགངས་ཅན་ཚུ་བརྩིས་ཏེ་མོང་གོ་ལི་ཡ་གི་རྒྱལ་རབས་ཚུ་གསལ་སྟོན་འབད་དེ་འདུག། ཏེ་འགྲེམས་སྟོན་ཁང་དེ་ཡང་སྤྱི་ལོ་2019ལུ་ད་རེས་ཀྱི་སྲིད་འཛིན་དེ་བློན་ཆེན་གྱི་གོ་གནས་བཞེས་བཞུགས་པའི་སྐབས་ལུ་གཞི་བཙུགས་གནང་གནངམ་ཨིན་མས། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཙོ་འཛིན་བོལ་ཏོག་ལུ་ཅིང་གིས་ཁཱན་གྱི་སྐུ་འདྲ་ཡོད་ས་ལུ་ཡང་གཟིགས་ཞིབ་གནང་ཡོདཔ་ཨིན། ཏེ་རིང་ཚད་མི་ཊར་40འབད་མི་སྐུ་འདྲ་དེ་འཛམ་གླིང་ནང་ལུ་ལྟ་སྒོ་བཞེངས་ཏེ་ཡོད་པའི་སྐུ་འདྲ་མཐོ་ཤོས་ཅིག་ཨིནམ་ད་སྐུ་འདྲ་དེ་ཡང་སྤྱི་ལོ་2008ལུ་བཞེངས་ཡོདཔ་ཨིན་མས། དེ་ལས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་བོག་ཁཱན་ཕོ་བྲང་གི་འགྲེམས་སྟོན་ཁང་ནང་ཡང་གཟིགས་ཞིབ་གནང་ཡི། འགྲེམས་སྟོན་ཁང་དེ་ནང་དུས་རབས་17པ་ལས་ཀྱི་ཆོས་ཀྱི་དབུ་ཁྲིདཔ་རིམ་བྱོན་གྱི་མཛད་བྱ་དང་ནང་པའི་སྲོལ་རྒྱུན་ཚུ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་དེ་ནང་མི་དབང་རྒྱལ་བཙུན་རྣམ་གཉིས་ལུ་སྔར་སྲོལ་གྱི་ཞབས་ཁྲ་དང་སྐུ་འཆམ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་གོ་ལི་ཡ་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་གི་སྲིད་འཛིན་ལུ་ཁོ་རའི་ཐུགས་དད་ཁོམ་དང་བསྟུན་འབྲུག་ལུ་གཞུང་འབྲེལ་གཟིགས་སྐོར་ལུ་བྱོན་དགོ་པའི་མགྲོན་བརྡ་ཕུལ་གནང་ཡི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་གི་སྲིད་འཛིན་དང་མི་སེར་ཚུ་ལུ་གཟིགས་སྐོར་ལས་རིམ་གྱི་སྐབས་འབྲུག་པའི་སྡེ་ཚན་ལུ་བསུ་བ་བསུ་ལེན་ཚུ་མ་བཏུབ་བཏུབ་སྦེ་གནང་མི་ལུ་དགའ་ཚོར་ཡོད་ཟེར་གསུངས་གནང་ཡི། མི་དབང་མངའ་ཞབས་མཆོག་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཉམ་འབྲེལ་ཡར་དྲག་གཏང་ནིའི་ལས་དོན་ཁག་ཚུ་ངོས་འཛིན་གནང་སྟེ་ཐུགས་འཆར་ཚུ་གསུངས་གནང་ཡོདཔ་ཨིན། མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་ཁབ་གཉིས་ཆ་རའི་དོན་ལུ་བཟའ་འཐུང་ཉེན་སྲུང་འདི་གཙོ་རིམ་ཆེ་ཤོས་ཅིག་སྦེ་གསུངས་ཡོདཔ་མ་ཚད་བཟའ་འཐུང་ཉེན་སྲུང་གི་ལས་དོན་ནང་གོ་སྐབས་ཚུ་བལྟ་ནི་དང་ཁྱད་རིག་བརྗེ་སོར་འབད་ནི་གི་ཁས་ལེན་གནང་ཡི་ཟེར་ཨིན་མས། ཏེ་ཕྱོགས་གཉིས་ཆ་ར་གིས་མཉམ་འབྲེལ་གྱི་ལས་དོན་གཙོ་བོ་ཅིག་སོ་ནམ་ལས་སྡེ་འདི་འབདཝ་ལས་སོ་ནམ་ཐོན་སྐྱེད་དང་ཞབས་ཏོག་གི་ཚོང་ལམ་ཚུ་འགོ་བཙུགས་ནི་དང་ཐབས་ལམ་དྲག་ཤོས་ཚུ་བརྗེ་སོར་འབད་ནིའི་གནས་སྟངས་ཚུ་གི་སྐོར་ལས་གསུང་གྲོས་གནང་ནུག། དེ་བཟུམ་སྦེ་ལ་ནོར་དང་འབྱོགཔ་ཅིག་དེ་ལས་ལུག་བཟུམ་མའི་ས་ཁ་མཐོ་སའི་སྒོ་ནོར་འཕྲོད་བསྟེན་གྱི་ཐད་ཁར་ཐབས་ཤེས་དྲག་ཤོས་ཚུ་བརྗེ་སོར་འབད་ནི་དང་ཞིབ་འཚོལ་ཚུ་འབད་ནི་ནང་མཉམ་འབྲེལ་འབད་ནི་སྦེ་ཞལ་འཆམ་ཡོདཔ་ཨིན་མས། ད་རུང་ས་ཁ་མཐོ་སའི་སེམས་ཅན་གྱི་ཐོན་སྐྱེད་དཔེར་ན་ཤ་དང་ཨོམ་དེ་ལས་བལ་ཚུ་བཟོ་ནི་ནང་ལུ་ཡང་མཉམ་འབྲེལ་འབད་ནི་སྦེ་ཁས་ལེན་གནང་ནུག། ཏེ་མོང་གོ་ལི་ཡ་ལུ་སྲིད་འཛིན་གྱི་One Billion Trees ཟེར་ཤིང་ཐེར་འབུམ་གཅིག་བཙུགས་ནིའི་ལས་འགུལ་འགོ་བཙུགས་ཡོད་མི་ལུ་ངལ་རངས་ཡིད་ཆེས་བཤད་ཡོདཔ་མ་ཚད་འབྲུག་ལུ་རྒྱལ་ཁབ་ནང་འཁོད་ཀྱི་མི་སེར་ཚུའི་མཐའ་དོན་ལུ་མི་དབང་མངའ་བདག་རིན་པོ་ཆེ་གིས་Million Fruit Tree Plantation Project ཟེར་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་འགོ་བཙུགས་གནང་མི་ལུ་མོང་གོ་ལི་ཡ་གི་ཧོངས་ལས་ངལ་རངས་དང་དགའ་ཚོར་བསྐྱེད་ཡོདཔ་ཨིན་མས། འབྲུག་དང་མོང་གོ་ལི་ཡ་གཉིས་ཆ་ར་ཀོབ་ཚུ་གི་རྒྱལ་ཁབ་ཨིནམ་མ་ཚད་རྒྱལ་སྤྱི་ནང་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་ཅོག་འཐདཔ་སྦེ་ཡོདཔ་ལས་མི་དབང་མཆོག་དང་སྲིད་འཛིན་རྣམ་གཉིས་ཀྱིས་ལས་སྡེ་ཁག་ཚུ་ནང་གནམ་གཤིས་འགྱུར་བ་དང་མཐུན་པའི་ཐབས་ལམ་ཚུ་བཏོན་ནི་ནང་མཉམ་འབྲེལ་ཡར་དྲག་གནང་ནི་སྦེ་ཞལ་འཆམ་ནུག། ད་རུང་རྒྱལ་ཁབ་གཉིས་ཀྱིས་གནམ་གཤིས་འགྱུར་བ་དང་མཐུན་པའི་ཐབས་ལམ་དང་རང་བཞིན་རྐྱེན་ངན་གྱི་དཀའ་ངལ་སེལ་ནི་དེ་ལས་ཉེན་ཁ་མར་ཕབ་ཚུ་ནང་ཡང་ལཱ་ཚུ་མཉམ་འབྲེལ་འབད་ནི་སྦེ་ཞལ་འཆམ་ནུག། ཏེ་མོང་གོ་ལི་ཡ་གིས་སྤྱི་ལོ་2026ལུ་འཛམ་གླིང་སྤྱི་ཚོགས་ཀྱི་གནམ་གཤིས་ཀྱི་ཞལ་འཛོམས་COP17འདི་ཨུ་ལཱན་བཱ་ཊར་ལུ་སྦེ་ཚོགས་ནི་ཨིནམ་ལས་དེ་ནང་འབྲུག་གི་ཧོངས་ལས་ཡང་གྲལ་ཁར་གཏོགས་འོང་མནོ་བའི་རེ་བ་ཡོད་ཟེར་བཤད་ནུག། མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལཝ་ད་རྒྱལ་ཁབ་གཉིས་ཀྱི་བར་ན་ཤེས་རིག་དང་ལམ་སྲོལ་གྱི་ལས་དོན་ནང་མཉམ་འབྲེལ་ཡར་དྲག་གཏང་ནི་གི་ཐད་ཁར་ལུ་འབྲུག་གི་ཧོངས་ལས་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གིས་མོང་གོ་ལི་ཡ་གི་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་ཚུ་གནང་ནི་སྦེ་གསལ་བསྒྲགས་གནངམ་མ་ཚད་མོང་གོ་ལི་ཡ་གི་ཁ་ཐུག་ལས་ཡང་མོང་གོ་ལི་ཡ་གི་སྲིད་འཛིན་དང་གཞུང་གིས་འབྲུག་པའི་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་གནང་ནི་སྦེ་གསལ་བསྒྲགས་གནང་ཡི་ཟེར་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་ཁབ་གཉིས་ནང་ཡོད་པའི་རྒྱལ་རབས་དང་རང་བཞིན་ལྟ་བཤལ་གྱི་ཁེ་ཕན་ཚུ་ཡར་དྲག་གཏང་ནི་དང་སྲིད་བྱུས་ཀྱི་རྒྱབ་སྐྱོར་Bhutan Believe དང་Go Mongolia ཟེར་མི་ངོ་རྟགས་ཚུ་བརྒྱུད་དེ་ལྟ་བཤལ་ལས་སྡེ་ནང་ལུ་ཡང་མཉམ་འབྲེལ་མཛད་ནི་སྦེ་ཞལ་འཆམ་ཡོདཔ་ཨིན་མས། དེ་གུ་རྒྱལ་ཁབ་གཉིས་ཀྱི་ཕྱི་འབྲེལ་ལྷན་ཁག་ཚུ་ལུ་ཟུང་ཕྱོགས་ཀྱི་འབྲེལ་བ་དང་ཕན་ཚུན་མཐའ་དོན་གྱི་གནད་དོན་ཚུ་བསྟུན་གྲོས་འབད་ནི་དེ་ལས་མཉམ་འབྲེལ་གྱི་གཙོ་རིམ་ཚུ་ཡར་དྲག་གཏང་ནི་དང་ལྕོགས་གྲུབ་སྒྲིང་སྒྲི་བཟོ་ནིའི་དོན་ལས་གྲོས་བསྟུན་ཚུ་མ་ཆད་པར་འབད་དགོ་པའི་བཀའ་སློབ་ཡང་གནང་ནུག། གནས་ཚུལ་གསར་བཏོན་ནང་ཕྱོགས་གཉིས་ཆ་རའི་ཧོངས་ལས་རྒྱལ་སྤྱིའི་ཞི་བདེ་དང་སྲུང་སྐྱོབ་ཀྱི་དོན་ལས་འབྲུག་དང་མོང་གོ་ལི་ཡ་ལས་འཛམ་གླིང་སྤྱི་ཚོགས་ཀྱི་ཞི་བདེའི་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ངལ་རངས་ཚུ་བཤད་ཡོདཔ་ཨིན་མས། འབྲུག་གི་ཁ་ཐུག་ལས་Khan Quest ཟེར་མི་རྒྱལ་སྤྱིའི་ཞི་བདེའི་ལས་རིམ་ནང་འཕྲོ་མཐུད་དེ་ར་གྲལ་ཁར་གཏོགས་ཞིནམ་ལས་ཉམས་མྱོང་ཚུ་བརྗེ་སོར་འབད་ནི་སྦེ་ཁག་མཛད་ནུག། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་དང་ཕན་ཚུན་རྒྱབ་སྐྱོར་ཚུ་འཛམ་གླིང་སྤྱི་ཚོགས་དང་གཞན་མི་རྒྱལ་སྤྱིའི་ལས་སྡེ་ཚུའི་གཞི་བཀོད་དང་མཐུནམ་སྦེ་འཕྲོ་མཐུད་དེ་ར་སྒྲིང་སྒྲི་བཟོ་ནི་གི་ཁས་ལེན་འབད་ནུག། ད་རུང་ཀོབ་ཚུ་གིས་རྒྱལ་ཁབ་ཚུ་ལུ་ཚོང་འབྲེལ་གྱི་མཐུན་རྐྱེན་དང་རྡོ་སྐྱེལ་འདྲེན་གྱི་ཐད་ཁར་སྟབས་མ་བདེཝ་ཡོད་མི་ཚུ་སེལ་ཐབས་ལུ་རྒྱལ་ཁབ་ཚུ་གི་ནང་འཁོད་མཉམ་འབྲེལ་གྱི་བརྩོན་ཤུགས་དང་རྒྱལ་སྤྱིའི་གནས་ཚད་ཁར་ཡང་གཅིག་སྒྲིལ་ཚུ་ཁག་ཆེཝ་ཡོད་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཚེ་རིང་དོན་གྲུབ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཟླ་འདི་གི་སྤྱི་ཚེས་10ཚུ་གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། དོ་རུང་རྡོ་རྗེ་སློབ་དཔོན་གྱིས་མཁན་པོ་གཅིག་ལུ་བསྟོད་ཚིག་བྱིནམ་ཡང་གནང་ཡོདཔ་ཨིན་མས། རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་གོངམ་གསརཔ་འདི་དབུས་དབང་འདུས་ཕོ་བྲང་ལས་ཨིན་མི་མཁན་པོ་ཀརྨ་མཐའ་ཡས་རྡོ་རྗེ་ཨིན་མས། མཁན་པོ་ཀརྨ་གིས་འདས་པའི་ལོ་25དེ་ཅིག་གི་རིང་རྟ་མགོ་ཆེས་མཐོ་རིག་པའི་སློབ་གྲྭ་དང་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལེགས་བཤད་པ་དང་ལེགས་བཤད་པ་གོངམ་དེ་ལས་སྤྱི་འཛིན་འོགམ་སྦེ་ཕྱག་ཞུ་ནུག། ད་རུང་མཁན་པོ་གིས་སྤྱི་ལོ་2015ལུ་གཙུག་ལག་སློབ་གྲྭ་འདི་སྒོ་འབྱེད་གནང་ཞིནམ་ལས་ཚུར་སློབ་གྲྭ་གི་ཕྱིའི་མཐུན་རྐྱེན་གྱི་ཡར་རྒྱས་གོང་འཕེལ་དང་ནང་གི་ཤེས་ཡོན་དང་སྒྲིག་གཞི་ཚུ་སྔར་སྲོལ་བཟང་པོ་ལུ་གཞི་བཞག་སྟེ་དེང་སང་དུས་དང་མཐུནམ་སྦེ་འཛིན་སྐྱོང་འཐབ་ཡོདཔ་ཨིན་མས། སྤུ་ན་ཁ་དགུ་མ་རྒེད་འོག་ནང་ཡོད་པའི་གདོང་ཁ་ཁའི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་ཕང་ཡུལ་རྒེད་འོག་ལས་སྐྱེས་ལོ་47ལང་མི་དཔལ་འབྱོར་ཨིན་མས། བླམ་དཔལ་འབྱོར་གྱིས་སྐྱེས་ལོ་11ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་ཏེ་ཤེས་ཡོན་ཚུ་རྟ་མགོ་ནང་པའི་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཁོ་གིས་ལོ་17གྱི་རིང་སེམས་རྟོགས་ཁ་བཤད་གྲྭའི་སློབ་དཔོན་གོངམ་སྦེ་ཕྱག་ཞུ་ཡོདཔ་ཨིན་མས། སྤུ་ན་ཁ་རྫོང་ཁག་གཡུས་ལེམ་བྱ་ཁ་ལས་སྐྱེས་ལོ་50ལང་མི་མགོན་པོ་ཚེ་རིང་འདི་སྤ་རོ་རྡོ་དཀར་རྩི་ཕུག་གི་བླམ་གསརཔ་སྦེ་བསྐོ་བཞག་གནང་ནུག། ཏེ་བླམ་མགོན་པོ་གིས་སྐྱེས་ལོ་16ལས་གྲྭ་ས་ནང་འཛུལ་ཏེ་གར་ཐིག་དབྱངས་གསུམ་མཐར་འཁྱོལ་ཡོདཔ་མ་ཚད་ལོ་གསུམ་ཕྱོགས་གསུམ་ཡང་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ད་རེས་བླམ་སྦེ་མ་བསྐོས་པའི་ཧེ་མ་ལོ་ངོ་21གི་རིང་ལྷ་རྫོང་སློབ་གྲྭའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཆུ་ཁ་རྫོང་ཁག་སྐྱབས་ཆ་རྡོ་ཁ་ཆུ་ལས་སྐྱེས་ལོ་47ལང་མི་ཀརྨ་ཚེ་རིང་འདི་སྤྱི་མི་ཐང་ཁའི་བླམ་སྦེ་གསར་བསྐོས་གནང་ནུག། བླམ་ཀརྨ་ཚེ་རིང་གིས་སྐྱེས་ལོ་15ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། བླམ་ཀརྨ་གིས་ལྕགས་རི་ལུ་ལོ་ངོ་གཉིས་ཀྱི་རིང་ཕྱི་མཚམས་སྦེ་བཞུགས་ཡོདཔ་མ་ཚད་དཔལ་གྱི་རི་ལུ་ལོ་གསུམ་ཕྱོགས་གསུམ་ཐེངས་གཉིས་དང་རྟ་མགོ་དགོན་པ་ལུ་ལོ་གསུམ་ཕྱོགས་གསུམ་ཐེངས་གཅིག་གནང་ནུག། ཏེ་ད་རེས་ཚུན་ཚོད་རྡོ་མཆོད་རྟེན་དགོན་པ་ལུ་ཐུན་ཉམས་ལེན་གནང་སྟེ་བཞུགས་ཡོདཔ་ཨིན་མས། རྒྱ་གར་རྡོ་རྗེ་གདན་གྱི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ལས་སངས་བཅུག་ཨིན་མས། ཏེ་བླམ་སངས་བཅུག་གིས་སྐྱེས་ལོ་8ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ལོ་10ལྷགཔ་ཅིག་གཞུང་སྦུག་གྲལ་ནང་ཕྱག་ཞུ་ནུག། ད་རུང་ཁོ་གིས་ལོ་གསུམ་ཕྱོགས་གསུམ་འདི་སྤྱི་གཞི་བསམ་གཏན་ཆོས་གླིང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ཏེ་ད་རེས་རྒྱ་གར་རྡོ་རྗེ་གདན་གྱི་བླམ་སྦེ་མ་བསྐོས་པའི་ཧེ་མ་ལོ་ལྔའི་རིང་གཞུང་གྲྭ་ཚང་མཆོད་དཔོན་སྦེ་ཕྱག་ཞུ་ནུག། གཞུང་གྲྭ་ཚང་གི་དགེ་འདུན་བདག་སྐྱོང་གཙོ་འཛིན་གསརཔ་འདི་སྤུ་ན་ཁ་རྫོང་ཁག་གཡུས་ཟླ་བ་ཁ་ལས་སྐྱེས་ལོ་43ལང་མི་ཀུན་ལེགས་རྟའུ་ཨིན་མས། ཁོ་གིས་སྐྱེས་ལོ་10ལས་བདེ་ཆེན་ཕོ་བྲང་སློབ་གྲྭ་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་ཐུན་གྱི་རིམ་པ་ཆ་ཚང་གནང་བའི་ཤུལ་ལོ་ངོ་17གྱི་རིང་གཞུང་གྲྭ་ཚང་ལྟེ་བའི་བདག་སྐྱོང་ཡིག་ཚང་ནང་དྲུང་ཡིག་གོངམ་དང་གཙོ་འཛིན་ལས་རོགསཔ་སྦེ་ཕྱག་ཞུ་ཡོདཔ་ཨིན་མས། རྡོ་རྗེ་སློབ་དཔོན་གྱིས་དབང་འདུས་ཕོ་བྲང་རྫོང་ཁག་སྲས་ཕུག་རྒེད་འོག་ལས་ཨིན་མི་མཁན་པོ་ཀརྨ་འཕྲིན་ལས་ལུ་སྟོད་རྒྱན་བྱིནམ་གནང་ཡོདཔ་ཨིན། སྐྱེས་ལོ་40ལང་མི་མཁན་པོ་ཀརྨ་འཕྲིན་ལས་ཀྱིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་མཁན་པོ་གིས་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་མ་ཚད་སྤྱི་ལོ་2021ལས་བདེ་སྲུང་རིག་རྩལ་ལས་རིམ་ནང་ལུ་དེབ་རྩོམ་སྒྲིག་དང་ནང་ཆོས་ཀྱི་སློབ་སྟོན་པ་གཙོ་བོ་ཅིག་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་ཐིམ་ཕུག་རམ་ཏོག་ཏོ་ལུ་དངུལ་ཀྲམ་ས་ཡ་660ལྷགཔ་ཅིག་གནས་པའི་རྒྱལ་སྤྱིའི་ཀྲི་ཀེཊ་ཀྱི་རྩེད་ཐང་ཅིག་རྐྱབ་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་སྤྱི་ཟླ་འདི་གི་སྤྱི་ཚེས་13གྱི་ཚེ་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་ཞལ་འཛོམས་ཐེངས་བདུན་པ་ཚོགས་པའི་སྐབས་བཤད་ནུག། ཞལ་འཛོམས་དེ་ནང་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡོདཔ་ཨིན། ཏེ་རྩེད་ཐང་དེ་ཡང་ལོ་ལྔའི་འཆར་གཞི་13པའི་ནང་ཚོགས་པ་དེ་ལུ་འཆར་དངུལ་དངུལ་ཀྲམ་ཐེར་འབུམ་གཅིག་ཡོད་མི་དེ་གིས་རྐྱབ་ནི་ཨིན་མས། རྩེད་ཐང་དེ་ས་ཆ་ཨེ་ཀར་17ནང་རྐྱབ་ནི་ཨིནམ་ད་དེ་ཁར་ལྟདམོ་ལྟ་མི་ཚུ་སྡོད་ས་དང་ཉལ་ཁྱིམ་གྱི་མཐུན་རྐྱེན་དེ་ལས་ལུས་སྦྱོང་ཁང་དང་ཡིག་ཚང་ཚུ་ཡང་རྐྱབ་ནི་ཨིན་མས། ད་རུང་མ་དངུལ་དེ་ནང་ལས་ལྕང་གླིང་མའི་ཐང་ལུ་National Sports Science Centre ཟེར་རྒྱལ་ཡོངས་རྩེད་རིགས་ཀྱི་ཚན་རིག་ལྟེ་བ་ཅིག་དང་སྡེབ་སྲིད་ལུ་རྩེད་རིགས་ཁང་ཅིག་རྐྱབ་ནི་ཨིནམ་མ་ཚད་གླང་ལྗོངས་ཕར་ཁ་གི་མདའི་སྦ་ལྕོག་དེ་ཡང་ཡར་དྲག་བཏང་ནི་ཨིན་མས། ད་རུང་ཚོགས་པའི་འཆར་གཞི་གི་གྲངས་སུ་སློབ་ཕྲུག་ཚུ་ལུ་རྩེད་རིགས་ཀྱི་སློབ་གཉེར་གྲོགས་རམ་བྱིན་ནི་དང་འོས་འབབ་ཡོད་པའི་ན་གཞོན་ཚུ་ཚགས་ཁར་ཚུདཔ་སྦེ་བཟོ་ནི་ལུ་ཡང་ཚུད་དོ་ཡོདཔ་ཨིན་མས། ཞལ་འཛོམས་དེ་ནང་ཕྱི་རྒྱལ་ལས་ཉམས་མྱོང་ཡོད་པའི་སློབ་སྟོན་པ་ཚུ་འཁྱིད་འོང་ནི་དང་རྩེད་རིགས་ཀྱི་རྒྱང་མཐོང་བརྒྱུད་ལམ་ཅིག་འགོ་བཙུགས་ནི་གི་སྐོར་ལས་ཡང་གསུང་གྲོས་གནང་ནུག། ཏེ་འབྲུག་ཨོ་ལིམ་པིག་ཚོགས་པའི་འོག་ལུ་རྩེད་རིགས་ཀྱི་ཚོགས་པ་15དང་ཚོགས་སྡེ་དྲུག་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་ཚུ་ཧ་ལམ་རྩིས་ལེན་ཚར་དོ་ཡོདཔ་ཨིན་མས། དེ་ཡང་ད་རེས་རྫོང་ཁག་གཉིས་རྐྱངམ་ཅིག་ནང་ལས་ས་གནས་གཞུང་གིས་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མ་ཚར་བར་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བཀོད་མི་ནང་ལམ་ཚུ་ཆ་མཉམ་རྩིས་ལེན་ཚར་བའི་ཤུལ་ལུ་ཁོང་གི་ཁ་ཐུག་ལས་ལམ་མེདཔ་སྦོམ་སྦེ་ར་ཐལ་ཏེ་ཡོད་མི་ཚུ་བཅོ་ཁ་རྐྱབ་འོང་ཟེར་ཨིན་མས། ཏེ་རྒེད་འོག་ལྟེ་བའི་ལམ་ཚུ་གནས་སྟངས་སྐྱོ་དྲགས་ཡོད་པའི་སྐོར་ལས་སྙན་ཞུ་ཚུ་ཐོན་ཐོན་ས་སྡོད་མི་ལུ་བརྟེན་སྤྱི་ཚོགས་ཀྱིས་སྤྱི་ལོ་2022ལུ་དགུན་གྱི་ཚོགས་བཞུགས་ཀྱི་སྐབས་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཛིན་སྐྱོང་འཐབ་ནི་སྦེ་ཐག་བཅད་ནུག། རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནིའི་ལཱ་ཚུ་ཧེ་མའི་ཟླ་མཇུག་ལུ་འགོ་བཙུགས་ནུག། ད་རེས་བསམ་རྩེ་དང་ཆུ་ཁ་གི་རྒེད་འོག་ལྟེ་བའི་ལམ་ཚུ་རྐྱངམ་ཅིག་ལུས་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་རྫོང་ཁག་དེ་གཉིས་ནང་གི་ལམ་གྱི་གནས་སྟངས་ཚུ་དབྱེ་ཞིབ་འབད་བའི་བསྒང་ཡོདཔ་ད་ལཱ་ཚུ་ད་རེས་ཀྱི་ཟླ་མཇུག་ལུ་འབད་ཚར་ནི་ཨིན་མས། ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ལམ་གྱི་གནས་སྟངས་སྐྱོ་དྲགས་ཐལ་མི་དེ་ཡང་ལམ་འཛིན་སྐྱོང་འཐབ་ནིའི་འགན་ཁུར་ཚུ་ལས་ཁུངས་དང་ས་གནས་གཞུང་ཚུ་གི་བར་ན་ཕར་སྤྲོད་ཚུར་སྤྲོད་རྐྱབ་ཅི་ར་སྡོད་མི་དེ་གིས་འོང་ཟེར་བཤད་ཅི། སྤྱི་ལོ་2019ལུ་གཞུང་གིས་རྒེད་འོག་ལྟེ་བའི་ལམ་ཚུ་འཛིན་སྐྱོང་འཐབ་ནི་དེ་རྫོང་ཁག་དང་རྒེད་འོག་ཚུ་ལུ་རྩིས་སྤྲོད་ཡོདཔ་ཨིན། ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ཁོང་གི་ཁ་ཐུག་ལས་ཞབས་ཏོག་ཚུ་མགྱོགས་པ་བྱིན་ནི་དང་གྲུབ་འབྲས་ཡང་ཡིད་ནི་ཐིང་ངེ་སྦེ་ཐོན་ནི་གི་པར་རྐྱབ་འོང་ཟེར་ཨིན་མས། ང་བཅས་ཀྱིས་ཁྱད་ཆོས་འབད་རུང་ལཱ་འབད་རུང་ངོ་མ་འདི་ར་ལམ་བདག་འཛིན་འབད་ནི་དང་ལམ་རྐྱབ་ནི་གི་ཨིན་པས། པོརོ་ཀིའུར་མེནཊ་འབད་དགོ་ནི་འབད་རུང་འདྲ། དེ་ལས་ ལཱ་གི་ད་ཀོན་ཊེཀ་དང་གཅིག་ཁར་སྦེ་ལཱ་འབད་ཁག་འབགཔ་དང་གཅིག་ཁར་ལཱ་འབད་ནི་འབད་རུང་ར་ང་བཅས་ལུ་ཉམས་མྱོང་ཡོད་ནི་འདི་གིས་ཏེ་ང་བཅས་ཀྱིས་ཨ་ནི་ཞབས་ཏོག་འདི་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། ད་རུང་ལས་ཁུངས་ཀྱི་ཁ་ཐུག་ལས་ཤུལ་ལས་ལམ་འདི་ཚུ་གཞུང་ལམ་གྱི་རྒྱ་སྐྱེད་བཏང་ནིའི་ལཱ་འགོ་ཡང་འདུག། རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི་འདི་གཞུང་ལམ་སྦེ་ར་ཏེ་དབྱེ་བ་འདི་ཨ་ནི་སྦེ་ར་བཞག་དགོ་པས་ཟེར་མནོ་བསམ་བཏངམ་མས་ལགས། ཏེ་ལམ་སེལ་ལས་ཁུངས་ཀྱིས་ལྟ་བུ་ར་ཨ་ནི་སྦེ་བདག་འཛིན་འབད་འབད་ད་པ་ཅིན་དེ་ལས་ཕར་དང་ཚུར་ཁྲིད་ཁྲིད་སྐབས་ཅིག་ས་གནས་གཞུང་གི་ཨིན་ལོ། ཁྲིད་ཁྲིད་སྐབས་ཅིག་ནཱ་ལམ་སེལ་ལས་ཁུངས་དང་འགྲོ་འགྲུལ་སྐྱེལ་འདྲེན་གྱི་ལམ་ཨིན་ལོ་ཟེར་ཕར་དང་ཚུར་འབད་མ་དགོ་པར་ཏེ་ལྟ་བུ་ར་གཅིག་གིས་འབད་དེ་ལས་འདི་ལམ་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ། དེ་གི་སྐོར་ལས་ཌེ་ཊ་དང་ཨིན་ཕོར་མེ་ཤཱན་འདི་ཚུ་ཡང་ལྟ་བུ་ར་གཅིག་གིས་སྦེ་བཞག་པ་ཅིན་ཏེ་ང་བཅས་གཞུང་འབད་རུང་ར་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། རྒེད་འོག་ལྟེ་བའི་ལམ་འཛིན་སྐྱོང་འཐབ་ནིའི་འགན་ཁུར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མི་ལུ་མི་སྡེའི་འགོ་ཁྲིདཔ་དང་མི་སེར་ཚུ་ཡང་བློ་གཏད་དེ་འདུག། ཁྱད་ཆོས་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ཏེ་གིས་འབད་ནི་གི་འབད་ནི་བཅའ་ནི་ཐད་ལས་འབད་རུང་འདྲ། ག་ཅི་གི་ཐད་ལས་འབད་རུང་འདྲ། མི་བཏུབ་ཀྱི་ཐད་ལས་འབད་རུང་འདྲ། ག་ར་ཁོ་ར་གི་མར་ལམ་སེལ་ལས་ཁུངས་ལུ་ཨིན་ནི་འདི་གིས་ཏེ་ང་གིས་འདི་འདི་ནང་ལུ་ད་གཞུང་གི་ཁ་ཐུག་ལས་མར་ལམ་སེལ་ལུ་སྤྲོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ཡུར་བ་དང་དེ་ལས་ཆམ་ཆིམ་དང་དེ་གི་ཆུ་སེལ་ལམ་སེལ་གྱི་ཏེ་ལས་རིམ་འདི་ཚུ་འདི་ཏེ་ཨ་ཙི་རེ་འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ལས་ཕར་ང་བཅས་ས་གནས་གཞུང་གི་ཏེ་རེ་བ་རེ་འདོད་ཟེར་རུང་ཏེ་ད་ཧེ་མ་དང་ཕྱདཔ་ད་ཏེ་ལེགས་ཤོམ་འགྱོ་དོ་འོང་ཟེར་མནོཝ་མས་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་བཏོན་བཏོན་དགོ་པའི་གི་གདོང་ཁ་ར་ཨིན་ཟེར་ཞུ་ནི་ལགས། ད་ང་བཅས་རྒེད་འོག་ར་འབད་དེ་འབད་ས་ཅིག་རུང་ད་སོ་ནམ་ཞིང་ལམ་ཚུ་ཡང་ཏེ་ལེགས་ཤོམ་འགྱོ་བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། ལས་ཁུངས་ཀྱིས་བཀོད་མི་ནང་ལམ་ཚུ་གི་གནས་སྟངས་འདི་སྤྱི་ཟླ་དགུ་པ་ཟླ་མཇུག་ལུ་དབྱེ་ཞིབ་འབད་ཚར་ནི་ཨིནམ་ད་བཅོ་ཁ་རྐྱབ་དགོ་མི་རྒེད་འོག་ལྟེ་བའི་ལམ་གྱི་གྱངས་ཁ་དང་དེ་ལུ་མ་དངུལ་ག་དེ་རེ་དགོ་ནི་ཨིན་ན་ཚུ་དེ་ཁར་རྐྱངམ་ཅིག་ཧ་གོ་ཚུགས་ནི་མས་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་རྒེད་འོག་ལྟེ་བའི་ལམ་187ཡོདཔ་ད་དེ་ཚུ་ཆ་མཉམ་བསྡོམས་ཏེ་རིང་ཚད་ཀི་ལོ་མི་ཊར་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཚལ་སྲིད་ཁྲོམ་ཁར་ཧེ་མའི་བརྒྱ་འཁོར་སོ་ནམ་ཚོང་ཁྲོམ་འདི་ད་རེས་བཀའ་རྒྱ་ཁྲོམ་སྦེ་ཉམས་བཅོས་འབད་ཡོད་མི་ལུ་ཚལ་སྲིད་བཙོང་མི་ཚུ་སེམས་དགའ་སྟེ་འདུག། བཀའ་རྒྱ་ཁྲོམ་འདི་ཡང་སྤྱི་ཟླ་འདི་གི་སྤྱི་ཚེས་17ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ཡི། ཏེ་ཚལ་སྲིད་བཙོང་སའི་ས་གོ་ཉམས་བཅོས་འབད་མི་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་ཁྲོམ་འདི་ད་རེས་ནངས་པའི་གནས་སྐབས་ཚུ་བསྟུན་ཏེ་རང་ལུགས་དང་མཐུནམ་སྦེ་བཟོ་ཡི་ཟེར་ཨིན་མས། བཀའ་རྒྱ་ཁྲོམ་གསརཔ་འདི་ཐིམ་ཕུག་ཁྲོམ་གྱི་སྦུག་ལུ་གཞི་རྟེན་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་ཏེ་བཟོ་ཡོདཔ་ཨིན་མས། ཏེ་ཚལ་སྲིད་བཙོང་སའི་ས་གོ་ཉམས་བཅོས་ཀྱི་ལཱ་ཚུ་ཡང་རིག་རྩལ་ཡོད་མི་ལས་མི་35དང་གཅིག་ཁར་བདེ་སྲུངཔ་215དེ་ཅིག་གིས་འབད་ཡོདཔ་ཨིན་མས། ལས་འགུལ་གྱི་ལཱ་འདི་ཡང་སྤྱི་ལོ་2021སྤྱི་ཟླ་བརྒྱད་པའི་ནང་ལས་གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་འབད་དེ་གཞིས་ཆགས་ལས་ཁུངས་ཀྱིས་ཉམས་བཅོས་འབད་ནི་འགོ་བཙུགས་ནུག། ཏེ་ཚལ་སྲིད་ཁྲོམ་སྒོ་འབྱེད་ཀྱི་སྐབས་ལུ་བློན་ཆེན་གྱིས་བཀའ་རྒྱ་ཁྲོམ་འདི་མི་དབང་མངའ་བདག་རིན་པོ་ཆེ་གིས་མི་སེར་ཚུ་ལུ་གསོལ་རས་སྦེ་གནང་གནངམ་ཅིག་འབདཝ་ལས་ཁག་ཆེ་ཏོག་ཏོ་ཅིག་ཨིནམ་སྦེ་གསུངས་ཡི། ད་ང་བཅས་ར་གི་ནཱ་དང་པ་ཅིག་ཚལ་སྲིད་བཙོང་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང་ཆ་ཁྱབ་ཐལཝ་དང་ཉིམ་དམ་བི་ནང་ལུ་ཏེ་ལཱ་འབད་མི་དགོ་པས། ནཱ་ཧིང་སངས་ས་སྦེ་ག་ནི་བ་ས་གོ་དགའ་ཏོག་ཏོ་ཅིག་ནང་ལུ་ཁོང་ཏི་རུ་བཟོ་ནི་གི་གོ་སྐབས་ཐོབ་པས་ཟེར་ཞུ་ནི། གསོལ་རས་ཟེརཝ་ད་ལུ་ང་བཅས་ར་གི་སོ་ནམ་པ་ཚུ་ལུ་མས། ཁོང་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། ཏེ་བཀའ་རྒྱ་ཁྲོམ་གསརཔ་འདི་གྲུབ་ཡོད་ནི་དེ་གིས་ཧེ་མའི་བཀའ་རྒྱ་ཁྲོམ་ཁར་ཚལ་སྲིད་བཙོང་མི་ཚུ་ད་རེས་བཀའ་རྒྱ་ཁྲོམ་གསརཔ་འདི་ནང་སྤོ་ཡོདཔ་ཨིན་མས། ཚལ་སྲིད་ཁྲོམ་གསརཔ་འདི་ནང་ལུ་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་ཏེ་ཡོདཔ་ལས་ཚལ་སྲིད་བཙོང་མི་དང་ཉོ་མི་ཚུ་གི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་སྦེ་ནཱ་གསར་འགྱུར་པ་དང་སྤོ་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར་ཞུ་དོ་ལགས། ཏེ་ནཱ་ལུ་འབད་བ་ཅིན་ད་རུང་ཐོན་སྐྱེད་འདི་ཚུ་འབད་རུང་ག་ཅི་ཅ་ལ་འདི་ཚུ་བཞག་ས་གི་ས་གོ་འབད་རུང་ཆབ་གསང་འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་ཐོན་སྐྱེད་ཀྱི་ཐད་ལུ་ར་འབད་དེ་འབད་རུང་མ་བཏུབ་བཏུབ་སྦེ་བཟོ་ནུག་ལགས། ད་ཨ་ནཱ་ལུ་ང་བཅས་ར་ཚོང་པ་ཚུ་གིས་འབད་དེ་འབད་རུང་ དགའ་ཏོག་ཏོ་སྐྱིད་ཏོང་ཏོ་ཨ་ནི་བཟུམ་ཅིག་ནང་ལུ་ཚོང་བཙོང་སྟེ་གི་སྦེ་མི་ཚེ་སྐྱོང་ས་མ་ཚུགས་པ་ཅིན་ཏེ་ང་བཅས་ར་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་འགྱོ་ནི་མས་ལགས། ང་ར་འབད་བ་ཅིན་འདི། ཀ་ཇ་ཁྲོམ་གསརཔ་ནང་ཚོད་བསྲེ་བཙོང་སའི་ས་གོ་442དང་ཚོད་བསྲེ་ཚུ་རིན་མ་བཅུག་པར་བཞག་སའི་མཐུན་རྐྱེན་དེ་ལས་བདེ་སྲུངཔ་ཚུ་གིས་ཟ་ཁང་12དེ་བཟུམ་སྦེ་སྒོ་ནོར་གྱི་མཐུན་རྐྱེན་བཙོང་ས་ཚུ་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་གི་དོན་ལས་ཡང་ཆབ་གསང་གི་མཐུན་རྐྱེན་དྲུག་རྐྱབ་སྟེ་ཡོདཔ་མ་ཚད་རྡོ་བཀལ་ནི་དང་ཕབ་ནི་གི་ས་གོ་དེ་ལས་ཕྱགས་སྙིགས་འཛིན་སྐྱོང་འཐབ་སའི་ས་གོ་ཚུ་ཡོདཔ་ཨིན་མས། ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གིས་ཚོད་བསྲེ་བཞག་ནི་གི་དོན་ལུ་ཏེ་ད་ཚོད་བསྲེ་གི་ས་གོ་འདི་ཚུ་ཏེ་ཨིང་ལིཤ་ནང་འབད་བ་ཅིན་ང་བཅས་ཨིང་སྐད་ནང་འབད་བ་ཅིན་ཀོལཌ་སི་ཊོ་རེཇ་ཟེར་ཞུཝ་ཨིན་མས། ཀོལཌ་སི་ཊོ་རེཇ་འདི་ཚུ་ཡང་རྐྱབ། དེ་ལས་ཕྱགས་སྙིགས་ཀྱི་མཐུན་རྐྱེན། དེ་ལས་དེ་ནང་དེ་ཉིད་ལས་ཆབ་གསང། དེ་ལས་ཁོང་ར་ཨ་ལུ་འདི་ཚུ་བཞག་ནི་གི་ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གི་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཀ་ཇ་ཁྲོམ་གྱི་བཟོ་བཀོད་འདི་ཡང་སྒེར་གྱི་བཟོ་བཀོདཔ་བདུན་ཡོད་མི་སྡེ་ཚན་གཅིག་གིས་རིན་སྤྲོད་མ་དགོ་པར་བཟོ་ཡོདཔ་ད་ལས་འགུལ་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་118ཟད་འགྲོ་བཏང་ནུག། ཀ་ཇ་ཁྲོམ་ཉམས་བཅོས་ཀྱི་ལས་འགུལ་འདི་ཡང་ཐིམ་ཕུག་བཟོ་བཀོད་ཀྱི་འཆར་གཞི་དང་འཁྲིལ་ཏེ་མཐུན་རྐྱེན་ཚུ་བཙུགས་ཏེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, you're watching the English news of the BBS with me, Pupkem, in the headlines. His Majesty the King grants audience to Indian Foreign Secretary. Department of Law and Order cautions social media users against extreme TikTok challenges. And Bhutanese karatekas bag five silver and 37 bronze medals in the 8th Asian Karate Championship. His Majesty the King granted an audience to the Foreign Secretary of India, Vikram Misri, today. The Foreign Secretary is on a two-day official visit to Bhutan, which is his first foreign visit after taking office on the 15th July. While in Bhutan, the Foreign Secretary also called on the Prime Minister and other government leaders and co-chaired the India-Bhutan cooperation talks along with Foreign Secretary Pema Choden. The Technical Training Institute in Thimphu can now enroll more trainees. The institute has expanded its enrollment capacity with the establishment of a new building at Serbithang, which the Education Minister inaugurated yesterday. The new building has improved facilities, including adequate classrooms, staff rooms, training infrastructure and boarding facilities, unlike the previous one at Changzamtog. The construction was funded by the government and the Asian Development Bank. At its previous location in Changzamtog, the Technical Training Institute shared its space with another agency, resulting in limited classrooms for its 105 trainees. The new facility at Serbithang can accommodate over 300 students. According to the institute's principal, the new facility will increase enrollment capacity and improve the overall learning environment. So we didn't have boarding facilities, due to which we've had a difficulty in getting enough trainees. Though we get in between, they usually drop out. So citing the reason that they don't have anyone to stay with in Thimphu. So we have enough adequate classrooms here, and we have enough offices, and also we have boarding facilities which can accommodate about 304 trainees at once. And we are also planning to recruit trainees on day scholar basis. Moreover, officials from the Ministry of Education and Skills Development said the ministry will introduce diverse programs to enhance youth employability. Main objective is to enhance the capacity and also improve the quality of the infrastructure and facilities to impart various types of skilling program la. And going forward, we want to introduce, diversify TVET programs not only at the national certificate level, but also at the diploma, applied bachelor's and applied master's as well. Currently, there are 10 technical training institutes in the country. The construction of the new structure at Serbithang started in 2020 and completed last month. This is Sonam Yuden for BBS News. In Chhukha, several people have been bitten by rabid dogs in the last few days. Similarly, Nganglam in Pema Gatshel also reported rabies outbreak where five individuals were bitten by a rabid dog. All the individuals bitten by rabid dogs in both districts are said to be in stable condition as of now. In Chhukha, just yesterday, the hospital saw 10 people with dog bites from the truck parking area in Lower Phuentsholing town. All were bitten by one rabid dog. A black stray dog near the truck parking area showed unusual aggressive behavior and randomly attacked people in the street. The residents killed the dog after it bit several people. The first case was reported in Tursa Tar, where a dog bit a 22-year-old man and two cows. The man was bitten by the dog on Wednesday. The matter was reported to the livestock officials the next day after the dog bit two milking cows. The dog tested positive for rabies and livestock officials took the necessary measures. Both the rabid positive dogs were not vaccinated as their ears were not notched. ས་མཚམས་ཀྱི་ས་གོ་ནང་འབད་ནི་འདི་གིས་ཏེ་འཛུལ་སྒོ་ལེ་ཤ་ར་ཡོད་འབད་ནི་འདི་གིས་ཏེ་འདི་ནང་ལུ་ There is frequent outbreak of rabies in the bordering districts. One reason is because of porous border where stray animals can easily enter our area. The dogs here are all vaccinated and have notched ear. And every time the cases are detected in animals from bordering areas, the ears are not notched. This means the dogs are not vaccinated. རྣམ་ཅོ་ཡང་མ་བཏོག་པས་ལགས། ད་རྣམ་ཅོ་བཏོག་བཏོགཔ་ཅིག་ང་བཅས་ཀྱིས་སྨན་ཁབ་ཚུ་གཤག་བཅོས་འབད་ས་ཡི་ཟེར་གྱི་ངོས་འཛིན་ཨིན་པས་ལགས། The Phuentsholing Hospital provided anti-rabies vaccines to the people who were bitten by rabid dogs. According to the National Guidelines for Management of Rabies, rabies immunoglobulin, which is a medication, should also be administered. With insufficient doses in Phuentsholing Hospital, health staff are mobilizing from the other hospitals. Rabies immunoglobulin ཨིན་ཟེར་ཏེ་ཨ་ནི་འབདཝ་ད་ཏེ་ཁ་ཙ་ག་ཅི་གི། Rabies immunoglobulin is important. We do not have enough stock, and so we have asked from the nearby hospitals such as Tzimalakhang. We have then administered the doses. Given the high risk here, we are also receiving from other hospitals such as Thimphu, Gelephu, and Mongar, so we will have enough stock. ཨ་ནི་འབད་ནི་འདི་གིས་ཁོང་ཁ་ཐུག་ལས་ཏེ་ང་བཅས་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ནཱ་ལུ་ཏེ་བསྐྱལ་བཏང་དོ། Officials are working towards managing the outbreak. Officials said they are planning for mass vaccination and have asked for additional manpower from Thimphu. Meanwhile, officials are urging people to report any suspected cases and ensure the safety of individuals. In Pema Gatshel, the rabies outbreak in Tsenkari of Nganglam was confirmed through the antigen rapid test at the Nganglam Veterinary Hospital yesterday. The rabid dog, which died yesterday, had bitten five people between Tuesday and Wednesday. In addition, the rabid dog had also bitten two other dogs in the area. According to the Nganglam Hospital, all the individuals bitten by the rabid dog are in stable condition without any symptoms and have been given the rabies immunoglobulin vaccine brought in from Mongar Regional Referral Hospital early this morning. For Kinley Dem and Thinley Dorji, this is Kinzang Lhaden for BBS News. Amid reports of protest in Bangladesh, 21 Bhutanese students studying in two medical colleges have returned home via road. In addition, 35 students are with the Bhutanese embassy office in Dhaka. The Foreign Affairs and External Trade Minister said all Bhutanese students are safe as of now. The minister said if the situation in Bangladesh does not improve, a repatriation flight will be sent latest by Tuesday. However, the minister added that the imposition of curfew in Bangladesh will be a challenge to send repatriation flights immediately. According to the minister, there are 257 Bhutanese students studying in Bangladesh. Telecommunication networks across Bangladesh are down. International media houses reported that students in Bangladesh have been protesting since early this month against a policy that sets quotas for the allocation of government jobs. According to Reuters, unverified reports showed around 105 deaths and hundreds injured in the ongoing protest. In view of the increasing incidence of extreme challenges content creators take part in on social media platforms, especially on TikTok, the Home Affairs Ministry issued a public notification on Wednesday cautioning Bhutanese social media users against potential disharmony and harm to the community. While there is no specific law to deter content on every online platform, as of now, the Bhutan Infocomm and Media Authority Rules and Regulations on Content, Information, Communications and Media Act of Bhutan and the Penal Code of Bhutan serve as the standard. As per the Chief of the Department of Law and Order at the Ministry of Home Affairs, the TikTok usage notification is intended to prevent incidents similar to challenges content creators pursue in other countries, such as encouraging individuals to jump off hills into water bodies or even engage in shooting incidents. Additionally, the chief stated that issues with TikTok arise when people participate in challenges that involve extreme punishments. Moreover, any speech that can incite regional division, defamation, or risk international relations is a concern. Such TikTok challenges and hate speech pose significant risks impacting mental well-being of content creators and viewers, while also fueling hatred and conflicts, often in pursuit of rewards. In Bhutan, at the moment, I'm not saying that the TikTokers have actually resorted to extreme acts, but there is a likely chance. It's a matter of time. So this can be very life-threatening in the first place. And in the second place, this kind of TikTok challenges, when you are given a punishment, this actually creates a lot of, you know, hatreds and lots of basically fights. When these things happens, so it actually, you know, disturbs the communal harmony and unity also. The chief said that it is mostly the youths who participate in such challenges. So far, the department has received only a single complaint against a person due to their behavior on the platform. Other than that, they haven't received any other complaints till now. BICMA's Rules and Regulations on Content 2019 prohibits content that incite religious, ethnic, regional, or communal conflict and mandates individuals to refrain from sensationalizing issues to mislead or alarm the public. According to the rule, contents must respect individual privacy and people should refrain from naming and shaming except when proven guilty by the Royal Court of Justice or in the public interest. Additionally, all forms of sexually explicit materials, including nudity, sexual activity like kissing, and obscene terminology, are strictly prohibited. ད་ནི་ཊིཀ་ཊོཀ་གི་འདི་ད་མི་སྡེ་ནང་ལུ་མ་པ་སྟབས་མ་བདེཝ་འདི་གནམ་མེད་ས་མེད་ཅིག་འདི་མི་མཐོང་མས་ལགས། TikTok doesn't create much disturbance in the community. I think everyone is benefiting from it. Many people without proper jobs are also earning a living from it. However, I am not blaming everyone, but few are showing bad behavior, using it inappropriately. For those, government must have given this responsibility to some organizations or agencies. If they could monitor it well, I think there won't be any issues. ལེགས་ཤོམ་སྦེ་འབད་ད་པ་ཅིན་ཏེ་གཞན་གནོད་པ་འདི་མིན་འདུག་ཟེར་མནོཝ་མས་ང་གིས་འབད་བ་ཅིན། ད་ང་རའི་ནི་བསམ་འཆར་ཅིག་ཞུ་བ་ཅིན་ང་གིས་འདི་མ་པ། I think we don't really need a well-known rules and regulations. As a personal user, we need to know what is right. They already have international rules and regulations and policies. As long as we follow that one, I don't think we need separate rules and regulations for TikTok. ངའི་བསམ་འཆར་འདི་འབད་བ་ཅིན་ཨ་ནི་བཟུམ་ཅིག་འདི་མི་དགོ་ནི་བཟུམ་ཅིག་སྦེ་མཐོང་བྱུང་མས་ལགས། Home Affairs Ministry, BICMA, and GovTech Agency monitor social media platforms for compliance. Offenders on TikTok will be penalized as per the Penal Code and the Bhutan Information Communications and Media Act. Despite concerns, TikTok users need not fear an immediate ban. For Tenzin Loday Gyalson and Pema Somo, this is Singye Dema for BBS News. Prototypes that can interpret sign languages into voice, recognize voice, and switch on and off electronic appliances, and a cost-effective braille printer have won the Innovation Challenge. The challenge was held at Jigme Namgyel Wangchuck Super Fab Lab in Thimphu yesterday. It was aimed at empowering lives of persons living with disabilities with assistive technology and developing solutions that enhance the quality of life. The challenge was held in three phases where six teams were selected for the finals. Participants were mostly school-going and college students. Throughout the challenge, the projects were judged based on aspects such as how impactful the prototypes were and their usability and innovation. The winning team, Synchrotech, developed an app called Lagda AI to interpret sign languages into voice. The app focuses on assisting people while communicating. We participated in this challenge mainly because as we had been already working on this project, but then we cannot get all the facilities such as the SMTP integration. So it is paid, but then if you get the membership, then we will be there. And next thing is the visit to the Wangsa Institute, because there will be the end user after we develop our product. He added that they want to expand the collection of data on sign languages from Wangsel Institute and plan to include local languages in their app. One of the runners-up was Team Druk Assist. They presented a prototype titled Switchifizer, which is a tool powered with voice recognition and accessible through mobile app to turn switches off and on. Being awarded the one-year membership in the Superfab Lab, we would want to use the machineries and equipments here to develop our product and also come up with new innovative ideas that could help the society and the community. The other runner-up was Team Braille. Their prototype was a cost-effective Braille printer. Team members said it is expected to cost more than 15,000 ngultrum compared to the expensive commercial Braille printers. All the winners received 1-year membership at Jigme Namgyel Wangchuck Super Fab Lab. According to the Jigme Namgyel Wangchuck Super Fab Lab, the membership will provide the participants with access to machines so that they can further develop the prototypes. DHI Innotech has hosted a lot of innovation challenges in the past. This year itself, this is the second one, but previously it was a makerthon in collaboration with different agencies. But this one was innovation challenge, which was for longer duration, so that the participants will get more time to work on the idea and get more exposure. Watching these young minds come up with these amazing solutions, really understanding the problems and coming up with prototypes and all that, I see, like, I mean, like, there is a bright sort of, like, there is hope for helping our disability community live better lives and access education and maybe talk about employment in the future. So definitely I see a lot of potential. The event was organized by the Druk Holding and Investments and Jigme Namgyel Wangchuck Super Fab Lab with funding from the Bhutan Foundation. For Sonam Thendup, Tshering Zam, BBS News. In sports, in the finals of the 8th Asian Karate Championship, Bhutanese karatekas bagged five silver and 37 bronze medals yesterday. His Serene Highness Jigme Singye Wangchuck graced the closing ceremony of the championship in the capital. Bhutan hosted the South Asian Karate Championship for the first time. Bhutan received five silver medals in the kata individual female juniors above 66 kilogram category, kumite individual male seniors under 67 kilogram category, kumite individual female juniors under 55 kilogram, kumite individual female seniors under 45 kilogram category, and kata males junior team category. Similarly, Bhutanese athletes also received 37 bronze medals in different weight categories. 47 Bhutanese karatekas took part in the tournament. During the two-day tournament, the participants competed in different weight categories in cadet, junior, under 21 and senior divisions. I had a match with Nepal, and I think that she had played with other international players earlier, but since this is my first time, so I could only bag silver medal, placing the second position. However, in the future, I will try my best and make my country proud by bagging the gold medal la. Minus 67 ནང་གོ་སྐབས་ཅིག་ཡོད། My friends said that there is an opportunity in the under 67 kg weight category. I took the opportunity to take part in the competition and train for about a month. Training for a month is not enough for me when I compete with them. When we compete with experienced karatekas, they are playing with confidence, and as we do not train more, we are unable to compete as expected. I hope to perform better in the future. Similarly, Nepal won 62 medals, 31 gold, 20 silver, and 11 bronze. 68 karatekas from Nepal took part in the event. Indian karate team took home 60 medals, including 27 gold, 20 silver, and 13 bronze. 73 athletes took part in the competition from India. The Sri Lankan team received five gold, 18 silver, and 31 bronze medals. 56 karatekas from Sri Lanka took part in the championship. Bhutanese players also are too much energetic, but little bit technically things they have missed. So in karate field, we have to develop the karate techniques and the technically trainings to the Bhutan karate team. Bhutan karate team is very big this time, and they have given a very good competition to Indian karate team as well as to other countries like Nepal and Sri Lanka. So Bhutan is growing a lot, and definitely in future Bhutan will be a very big competitor to Indian karate team. Bhutan karate needs to come and compete in so many competitions, because India being a neighbor country and a big country, they can always come down to India to a goodwill tournament. According to the South Asian Karate-Do Federation president, they have plans to conduct more seminars and competitions in Bhutan to promote karate in Bhutan. Bhutan players have good potential, but they never had, you know, international experience and exposure. So in our meeting of South Asian Karate Federation, we decided to promote karate in Bhutan, and this championship will definitely give enthusiasm, give encouragement to Bhutan karate players, and in future they will achieve more and more medals at the international level. More than 200 karatekas and over 400 officials from Bhutan, India, Nepal and Sri Lanka took part in the competition. The Bhutan Karate Association, with support from the Bhutan Olympic Committee, organized the championship. For Karma Wangdi, Karma Samten Wangda, BBS News. In football, BFF Academy and Phuentsholing Heroes played out a goalless draw today as the second leg of the BOB Bhutan Premier League kicked off at the Changlimithang Stadium. The visitors, however, are the happier of the two teams as they could salvage a point after two of their players were shown red cards in the second half. Tomorrow, Thimphu City will try to close the gap on leaders Paro FC when they face Tensung FC. A recap of the headlines. His Majesty the King grants audience to Indian Foreign Secretary. Department of Law and Order cautions social media users against extreme TikTok challenges. And Bhutanese karatekas bag five silver and 37 bronze medals in the 8th Asian Karate Championship. In the weather updates from the National Centre for Hydrology and Meteorology, mostly cloudy to cloudy weather with light rain is expected over the country tomorrow. And the weather on Monday and Tuesday will remain mostly cloudy to cloudy with light rain expected over the country and moderate rainfall over isolated places of the southern parts. That brings us to the end of tonight's news bulletin. All our stories are on our website bbs.bt and on all our social media platforms. Thank you for watching. For the benefit of all electric vehicle drivers and owners, the Department of Surface Transport informs that the public electric vehicle charging stations are available in all 20 dzongkhags. The department earnestly requests all users to treat the charging equipment with utmost care and respect. They emphasize that instances of vandalism or intentional damage to these facilities will be taken seriously and reported to the appropriate law enforcement agencies. The success of electric vehicle initiative hinges on a collaborative effort between the government and the people. They strongly believe that shared responsibility in maintaining and protecting these charging stations is crucial for the long-term success of EV adoption in our nation. For EVCS location details, please log on to www.moit.gov.bt and their Facebook page. For any complaints, please contact the BPC EST offices in your respective dzongkhags. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The Bhutan Telecom Limited announces vacancies for the various posts. Interested applicants may submit their applications along with the relevant documents online via erecruit.bt.bt within 31st of July 2024 before 4 p.m. For details, please log on to www.bt.bt or contact Human Resource and Administrative Section, Corporate Support Services Division at 02343434 or extension number 4033 during office hours. The Ministry of Agriculture and Livestock notifies the general public that the African swine fever outbreak has been confirmed at Riji village in Lamgong Gewog under Paro Dzongkhag. The ASF outbreak affecting a household with two pigs was confirmed through RT-PCR test on 17th of July 2024. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the department has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal import of pork and pork products from across the border remains a significant concern. To date, Bhutan Food and Drug Authority has collected ngultrum 8.6 million as fines related to illegal import. The ministry once again requests the general public and hoteliers to refrain from illegal import of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Development Bank Limited announces about the public auction of seized vehicles and pool vehicles through sealed bid tender. Tender documents must be submitted to the Chairman, Time Bound Auction Committee, Head Office Thimphu within 2nd August 2024, and it will be opened on the same day at 12 p.m. in the BDB Training Hall, Head Office, Thimphu. A complete set of bidding documents can be collected from Legal Division, BDB Head Office, Thimphu during office hours. Please visit www.bdb.bt for detailed list of properties. For more details, please call 17922043 or 17180910 or 17477771 or 77165197 or visit Legal Division Head Office during office hours. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Kuzuzangpo and welcome to Bhutan This Week, our weekly news magazine program. I am Karma Samten Wangda, and here are our top stories this week. Their Majesties return home after Mongolia visit. Their Majesties grace Mongolian National Naadam Festival as guests of honor. And Thimphu residents welcome new look Kajat Home. His Majesty the King and Her Majesty the Gyaltsuen concluded the state visit to Mongolia and arrived back in Thimphu on 15th July. The state visit of Their Majesties to Mongolia from 8th to 15th July was filled with special moments and a very warm welcome from the government and people of Mongolia. Noting the striking similarities between Mongolian and Bhutanese people, culture, religion, arts and values, the Mongolian people extended a warm traditional welcome to Their Majesties and Their Royal Highnesses on the visit, which coincided with Naadam Festival. Their Majesties were welcomed by the President and First Lady of Mongolia in a Guard of Honor ceremony and attended the national Naadam celebrations as guests of honor. Their Majesties also visited places of historic and cultural importance, including museums, landmarks, and Buddhist temples. With people following the state visit with great interest in both countries, it has generated a huge interest among Mongolians for Bhutan as well as for Mongolia in Bhutan. The royal visit, we hope that the Mongolian people have, for the first time, I think, greatly have, let's say, have had a glimpse of knowledge, you know, because before, many Mongolians maybe even didn't distinguish what is Bhutan or Tibalba, the Nepal, you know, but now they certainly know. In the past, we usually have, like, president and prime minister, but this time we have royal visit, and it's the sitting king and queen is coming to Mongolia, and then everyone is so much interested in Bhutanese culture, Bhutanese traditional clothes, because they are actually showing this culture for us. So I think after the visit, there will be so much interest in Bhutan, and then everyone wants to visit this country someday from Mongolia. The way of ཁོང་གི་དགེ་སློང་ཌེ་སིང་སྨོ་ལགས། ད་ཌེ་སིང་གི་སེནསི་སྦེ་ Their way of dressing, their dressing sense seems to be of similar type. Our national sport is archery, which is also present there, and that also seems similar. I'd like to visit because we haven't been there, and what we see on television looks like our country. It looks peaceful. ཨ་ནི་བཟུམ་ང་བཅས་ཀྱི་ཀན་ཊི་རི་བཟུམ་ར་མཐོང་ཡི་ཟེར་ནི་པིསི་ཕུལ་སྦེ་མཐོང་ཡི་ལགས། So far, Mongolia ལབ་དོ་ཨ་ནི་Genghis Khan. I think it did spark some interest between us Bhutanese through the state visits. Their culture is interesting and the history of Genghis Khan and all. So far, when talking about Mongolia, all we know is that Genghis Khan is from there. Through the state visits and all, and from the pictures, I think we are more curious about their culture and ways. So far, from my side, I am interested to visit the statue of Genghis Khan, the big one. I want to visit the statue of Genghis Khan ལགས. With the success of the state visit and several MOUs already signed between the two countries, it is expected that Bhutan and Mongolia will go on to have closer cooperation in areas of mutual interest. Phub Gyem for BBS News. While in Mongolia, His Majesty the King and Her Majesty the Gyaltsuen were the guests of honor at the National Naadam Festival held at the National Stadium in Ulaanbaatar. Included in UNESCO's representative list of intangible cultural heritage of humanity, Naadam is Mongolia's biggest national festival celebrated annually across the country from the 11th to the 13th of July. Their Majesties were received by President Ukhnaagiin Khurelsukh and First Lady Bolortsetseg Luvsandorj at the Mongolian National Stadium in Ulaanbaatar. The celebrations at the Central Stadium began with a ceremony to honor the great nine white banners brought to the stadium from the State Palace of Mongolia, followed by a presidential speech to mark the opening of the festival. The dazzling introduction ceremony featured dancers, athletes, horse riders, and musicians showcasing traditional and contemporary performing arts in Mongolia. Naadam is a nationwide celebration of traditional nomadic culture and heritage and symbolizes Mongolia's national unity and statehood. Also known as Irin Gurvan Naadam, which means three manly games, the festival focuses on three games of wrestling, horse racing, and archery. Their Majesties joined the various games at the festival, including archery and knucklebone shooting. Their Majesties also visited the Khoi Dolun Khudag race field, where a Naadam lunch was hosted for Their Majesties in the traditional gear. Their Majesties were accompanied by Their Royal Highnesses Gyalsey Jigme Namgyal and Gyalsey Ugyen Wangchuck. From Mongolia, Phub Gyem for BBS News. On 10th July, Their Majesties visited places of historical and cultural importance in Ulaanbaatar. Their Majesties visited the Chinggis Khan National Museum in Ulaanbaatar. The museum, named after the Great Khan, who is a celebrated figure of national pride, showcases the entire history of the Mongol states, starting from prehistoric times. The museum was established in 2019 with the initiative of the current president, who was then the Prime Minister of Mongolia. Their Majesties then visited the Chinggis Khan statue complex in Tsonjin Boldog, a place said to have links with the emperor. At 40 meters and made of stainless steel, it is the world's tallest statue on horseback and has become one of the principal landmarks in Mongolia since it was built in 2008. Their Majesties also visited the Bogd Khan Palace Museum, which is a repository of Mongolia's Buddhist heritage, reflecting the legacy of the successive Bogd Lama, spiritual leaders of Mongolia from the 17th century. The Palace Museum is named after the eighth Bogd Khan. The museum presented a special cultural performance for Their Majesties, including the traditional throat singing and mask dances. From Mongolia, Phupkim for BBS News. His Majesty the King extended an invitation to the President of Mongolia, Khurelsukh Ukhnaa, for a state visit to Bhutan at his convenience. According to a joint statement released by the Foreign Affairs and External Trade Ministry on 15th July, His Majesty the King expressed his gratitude to the Mongolian President and the people of Mongolia for their warm hospitality and cordial reception to the Bhutanese delegation during the state visit. His Majesty the King and the President of Mongolia exchanged views and identified areas for deepening and developing bilateral cooperation in various areas. According to the joint statement, His Majesty the King and the President of Mongolia underscored that ensuring food security is a top priority for both countries and expressed their commitment to explore opportunities to exchange expertise in the field. Both sides acknowledged the agricultural sector as a key area of cooperation and discussed the possibility of creating favorable conditions for the introduction of agricultural products and services, leveraging the advantages of both nations into each other's markets, as well as sharing best practices. Further, both sides agreed to share best practices and collaborate on research in highland animal husbandry for animals such as yaks, mastiffs, and sheep, including pasture management, breeding, and enhancing the gene pool of these animals. They also committed to cooperate in processing highland animal products such as meat, milk, and wool. Bhutan commended Mongolia for its 1 Billion Trees national movement initiated by the President of Mongolia, and Mongolia appreciated Bhutan's Million Fruit Tree Plantation Project, an economic initiative of His Majesty the King for farmers across the country. Considering that both Bhutan and Mongolia are landlocked and face significant vulnerabilities to global climate change due to extreme weather, the two heads of state agreed to enhance cooperation in the localization of climate change adapted green development solutions across relevant sectors. Further, the two countries agreed to work together on climate change adaptation, overcoming natural disasters, and risk mitigation. Mongolia expressed hope for Bhutan's participation in the 17th Conference of the Parties, COP17, of the United Nations Convention to Combat Desertification in Ulaanbaatar in 2026. According to the joint statement, in terms of expanding cooperation in the fields of education and culture between the two countries, the Bhutanese side announced its decision to grant scholarships offered by His Majesty the King and the Royal Government of Bhutan to Mongolian students, and the Mongolian side announced its decision to grant scholarships offered by the President and the Government of Mongolia to Bhutanese students. According to the joint statement, His Majesty the King and the President of Mongolia agreed to strengthen cooperation in the tourism sector by mutually promoting the historical and natural tourism advantages and resources of both countries, providing policy support and seeking opportunities for collaboration within the frameworks of Bhutan Believe and Go Mongolia campaigns. Further, the foreign ministries of the two countries were recommended to maintain regular consultations to strengthen bilateral and multilateral engagements, discuss issues of mutual interest, work together to promote shared priorities, and build the capacity of young diplomats. According to the joint statement, both sides expressed satisfaction that Bhutanese and Mongolian peacekeepers are serving in UN peacekeeping missions in an effort to maintain international peace and security. Bhutan agreed to continue its participation in the Khan Quest international peacekeeping exercise and exchange experiences. Likewise, the two countries reaffirmed their ongoing close cooperation and mutual support within the framework of the United Nations and other international organizations. Furthermore, they emphasized the importance of collaborative efforts among nations and a united stance on the global platform to address trade facilitation, cargo transport, and transit transportation challenges encountered by landlocked countries. With camera person Tshering Dendup, this is Kinzang Lhaden for BBS News. The Desi Lopen of the Central Monastic Body conferred Dar to seven new appointees at the Tashichho Dzong in Thimphu on 13th July. The new appointees include a president, new lams, a chief administrator, and a Tetsojum recipient. Khenchen Karma from Wangdue Phodrang has been appointed as the president of the Tangkhul University of Buddhist Studies. For the past 25 years, he served as a lecturer at the Tangkhul University and Dorden Trashithang Buddhist University. He was the vice president of the Dorden Trashithang Buddhist University before his present appointment. 48-year-old Penjo from Wangdue Phodrang is the new lam of Dongkokha Monastery at Guma Gewog in Punakha. He enrolled as a monk at the age of 11 and graduated from Tangkhul University in 2007. He also served as the principal of Simtokha Buddhist Institute. 50-year-old Gyemsri from Punakha has been appointed as the lam of Dokar Tsiphu Monastery in Paro. He served as a teacher at Lhazong Monastic School for 20 years. 47-year-old Karma Tshering from Chukha is the new lam of Chimi Thangka Monastery in Thimphu. He enrolled as a monk in Pungthim Central Monastic School at the age of 15 and graduated from Tangkhul University. He also meditated for 2 years at Cheri and underwent 3-year retreats, twice at Pelgiri and once at Tangkhul. And Sangchu from Wangdue Phodrang is the new lam of the Bhutan Monastery in Bodh Gaya, India. Lam Sangchu joined the Central Monastic Body at the age of 8 and completed his studies from Diche Phodrang Central Monastic School and Lekshe Jungne Shedra. He completed his 3-year retreat at Chiji Samte Choling Drupde. Prior to this appointment, he served as the Drasa Chopen. Meanwhile, 43-year-old Kilne Tau from Punakha has been appointed as the Chief Administrator of the Central Monastic Body. He became a monk at the age of 10 by joining the Diche Phodrang Central Monastic School and graduated from Talo Shedra. Prior to his present post, he served as the Chief Clerk. And 40-year-old Khenpo Karma Thinley from Wangdue Phodrang has been awarded the Tetsojum for his exceptional dedication and service to the Desuung Skilling Program. Khenpo Karma Thinley became a monk at the age of 8 and completed his studies from Dechen Phodrang Central Monastic School, Dorjee Shedra and Tangkhul Buddhist Institute. For Tashi Chozom, Yeshe Gyaltsuen, BBS News. The Bhutan Olympic Committee has plans to construct an international cricket stadium at Ramtokto in Thimphu worth more than 660 million ngultrum. This was shared during its seventh General Assembly today. His Royal Highness Prince Jigyel Ugyen Wangchuck, who is the committee's president, chaired the meeting. The stadium will be constructed with their 13th five-year plan budget of 1 billion ngultrum. The stadium will be built on 17 acres of land and will feature a cricket stadium with a sitting gallery, hostel facilities, gym and offices, among others. Additionally, there will also be standard shooting ranges for the Shooting Federation. Besides the stadium, the committee also plans to construct a National Sports Science Center at Changlimithang. a multipurpose hall at Tepsi and upgrade the archery range at Langchupakha. They will also be providing sports scholarships to students and grooming young children with potential. At the meeting, members also discussed hiring experienced foreign coaches to enhance the medal-winning chances in international competitions and starting a sports television channel. The Bhutan Olympic Committee has 15 federations and six associations. The Department of Surface Transport has almost completed the taking over of the Gewog Center or GC roads. Once complete, the department says they will be carrying out maintenance works on roads which are in bad condition. With the poor condition of GC roads often making headlines, the Parliament during the 2022 winter session passed the decision for the GC roads to be managed by the Department of Surface Transport. The transfer of responsibility for the GC roads began towards the end of last month. Only the GC roads in Samtse and Chukha are left as of now. Officials are currently studying the road conditions in the two districts and will be done by the end of this month. The Director General of the department said that the poor road conditions could be attributed to the repeated transfer of responsibility for the GC roads between the department and the local governments. In 2019, the government decided to hand over the management of GC roads to the Dzongkhags and Gewogs to address the worsening condition of the GC roads. The DG added that they will aim to deliver high quality output and speedy service. ང་བཅས་ཀྱིས་མཁས་མཆོག་འབད་རུང་It is important to have expertise in the field of road construction and maintenance for quality output. As we are experienced in blacktopping and repairing roads, I think we can do better compared to before. We have experience in procurement and dealing with contractors, which will make it faster to provide reconstruction of roads in the districts. ཨ་ནི་ཞབས་ཏོག་དེ་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས། The department also plans to upgrade these roads to highways in the future. རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི། We have plans to upgrade the Dzongkhag roads to highways and then have it taken care of by the government. That would solve the confusion. Having one department maintain the data and information of the roads would also benefit the government and others. ཏེ་ང་བཅས་གཞུང་འབད་རུང་འདྲ་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། Meanwhile, the transfer of the responsibility has been warmly received by both local leaders and the public. མཁས་མཆོག་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ནི་གི་འབད་ནི་གི། They are experts in dealing with roads and also have the human resource. ག་ར་ཁོ་ར་གི་མ་ལམ་སེལ་ལས་ཁུངས་ལུ་ཨིན་ནི་འདི་གིས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས། Most of the GC roads in the Dzongkhag are in a very poor state. We are trying our best to maintain the drainage and minor maintenance works on our own. Now we are hoping things will be better than before as the department has expertise and experience. འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་ཏེ། With the government taking over the Dzongkhag roads, we hope that all the Gewog Center roads and farm roads will get properly repaired. བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། The department says only after finishing their assessment at the end of September will they be able to ascertain the number of GC roads that need maintenance and the required budget. As of now, there are 187 GC roads spanning more than 2,000 kilometers across the country, as per the Department of Surface Transport. For Tashi Chezom, this is Sonam Yuden for BBS News. People are delighted as the erstwhile Centenary Farmers Market, renamed as the Kaja Trom in Thimphu, was unveiled with a new look. The Prime Minister inaugurated the facility on 17th July. The renovation work, according to the project officials, is a fusion of tradition with innovation, creating a hub for culture, commerce, and community. With beautiful stalls, clean and organized alleys, and well-lit spaces, the new Kaja Trom in the heart of the capital city welcomes vendors and buyers to what is one of the finest public infrastructure in the country. All these are the fruit of labor of more than 35 skilled workers, assisted by 215 Desuups, who worked for the entire duration of the project. The renovation project was initiated in August 2022 by the Department of Human Settlement with the support of the Department of Infrastructure Development. The Prime Minister, at the inauguration of the market, highlighted its significance as a gift from His Majesty the King to the people. ད་ང་བཅས་ར་གི་ནཱ་དམ་ཅིག་སོ་སོ་སོ་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང Firstly, this is a huge gift for the vegetable vendors here. Now they no longer have to work under the sun, dust and mud. They will now have the opportunity to earn money in this very clean and peaceful place. It is also a gift to the farmers to sell their agricultural produce and dairy product. སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། The vendors in the previous Kaja Throm market area have now been moved to the new facility. As the market opens its doors to the public with better facilities, people expressed their gratitude and excitement for the newly renovated market. ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་སྦེ། We are very grateful to His Majesty the King because we have been now moved to this brand new vegetable market here. Here, all the facilities such as stalls and washrooms are clean. འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་མཐུན་རྐྱེན་གྱི་ཐད་ལུ་ར་འབད་དེ་འབད་རུང་། They have built very good facilities here. If we cannot make a living out of it, I think it's our failure because we are provided with this wonderful facility. ཟ་མ་ཚུགས་པ་ཅིན་ཏེ་ང་བཅས་ར་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་བྱུང་ནི་མས་ལགས་ང་ར་འབད་བ་ཅིན་ཏེ། There are a total of 442 stalls, 27 dry stores, two cold storage facilities, 12 food stalls run by the Desuung Skilling Program, and a stall for dairy products. The market is also equipped with six disabled-friendly restroom areas, separate areas for loading and unloading dock, and waste management. ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གི་ཚོད་བསྲེ་བཞག་ནི་གི་དོན་ལུ། For the vendors, we have facilities like cold storage to store their vegetables and waste management facilities. Moreover, there are also washrooms and designated place to keep the babies. ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གི་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། The concept design was prepared by a group of around seven private architects for free. The government spent 118 million ngultrum for the project. The renovation of the Kaja Throm is in line with the Thimphu Structure Plan's vision of developing the city core as a great place to live, with equitable access to good quality, affordable homes, community facilities, and education. Within the city core, the Kaja Throm is identified as the market quarter, which will be integrated with the surrounding amenities such as the stadium, the riverside park system, and the proposed cultural and financial quarters. For Sangay Chozom, this is Kipchu for BBS News. Well, that's it for this week's edition of Bhutan This Week. Thank you for joining us. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news of the BBS with me, Pupkyan. In the headlines. His Majesty the King grants audience to Indian Foreign Secretary. Department of Law and Order cautions social media users against extreme TikTok challenges. And Bhutanese karatekas bag five silver and 37 bronze medals in the 8th Asian Karate Championship. His Majesty the King granted an audience to the Foreign Secretary of India, Vikram Misri, today. The Foreign Secretary is on a two-day official visit to Bhutan, which is his first foreign visit after taking office on the 15th July. While in Bhutan, the Foreign Secretary also called on the Prime Minister and other government leaders and co-chaired the India-Bhutan cooperation talks along with Foreign Secretary Pema Choden. The Technical Training Institute in Thimphu can now enroll more trainees. The institute has expanded its enrollment capacity with the establishment of a new building at Serbithang, which the Education Minister inaugurated yesterday. The new building has improved facilities, including adequate classrooms, staff rooms, training infrastructure, and boarding facilities, unlike the previous one at Changzamtog. The construction was funded by the government and the Asian Development Bank. At its previous location in Changzamtog, the Technical Training Institute shared its space with another agency, resulting in limited classrooms for its 105 trainees. The new facility at Serbithang can accommodate over 300 students. According to the institute's principal, the new facility will increase enrollment capacity and improve the overall learning environment. So we didn't have boarding facilities, due to which we've had a difficulty in getting enough trainees. Though we get in between, they usually drop out. So citing the reason that they don't have anyone to stay with in Thimphu. So we have enough adequate classrooms here, and we have enough offices, and also we have boarding facilities which can accommodate about 304 trainees at once. And we are also planning to recruit trainees on day scholar basis. Moreover, officials from the Ministry of Education and Skills Development said the ministry will introduce diverse programs to enhance youth employability. Main objective is to enhance the capacity and also improve the quality of the infrastructure and facilities to impart various types of skilling program la. Going forward, we want to introduce diversified TVET programs not only at the national certificate level, but also at the diploma, applied bachelor's and applied master's as well. Currently, there are 10 technical training institutes in the country. The construction of the new structure at Serbithang started in 2020 and completed last month. This is Sonam Yuden for BBS News. In Chukha, several people have been bitten by rabid dogs in the last few days. Similarly, Nganglam in Pema Gatshel also reported rabies outbreak where five individuals were bitten by a rabid dog. All the individuals bitten by rabid dogs in both districts are said to be in stable condition as of now. In Chukha, just yesterday, the hospital saw 10 people with dog bites from the truck parking area in Lower Phuentsholing town. All were bitten by one rabid dog. A black stray dog near the truck parking area showed unusual aggressive behavior and randomly attacked people in the street. The residents killed the dog after it bit several people. The first case was reported in Tursa Tar, where a dog bit a 22-year-old man and two cows. The man was bitten by the dog on Wednesday. The matter was reported to the livestock officials the next day after the dog bit two milking cows. The dog tested positive for rabies and livestock officials took the necessary measures. Both the rabid positive dogs were not vaccinated as their ears were not notched. ས་མཚམས་ཀྱི་ས་གོ་ནང་འབད་ནི་འདི་གིས་ཏེ་འཛུལ་སྒོ་ལེ་ཤ་ར་ཡོད་འབད་ནི་འདི་གིས་ཏེ་འདི་ནང་ལུ། There is frequent outbreak of rabies in the bordering districts. One reason is because of porous border where stray animals can easily enter our area. The dogs here are all vaccinated and have notched ear. And every time the cases are detected in animals from bordering areas, the ears are not notched. This means the dogs are not vaccinated. རྣམ་ཅོ་མ་ཐོབ་པས་ལགས། ད་རྣམ་ཅོ་ཐོབ་ཐོབ་ཅིག་ང་བཅས་ཀྱིས་སྨན་ཁབ་ཚུ་གཤག་བཅོས་འབད་ས་ཨིན་ཟེར་གྱི་ངོས་འཛིན་ཨིན་མས་ལགས། The Phuentsholing Hospital provided anti-rabies vaccines to the people who were bitten by rabid dogs. According to the National Guidelines for Management of Rabies, rabies immunoglobulin, which is a medication, should also be administered. With insufficient doses in Phuentsholing Hospital, health staff are mobilizing from the other hospitals. Rabies immunoglobulin ཨིན་ཚུ་ཏེ་ཨ་ནི་འབདཝ་ད་ཏེ་ཁ་ཙ་གང་ཅིག་གི་ Rabies immunoglobulin is important. We do not have enough stock, and so we have asked from the nearby hospitals such as Tingmolakha. We have then administered the doses. Given the high risk here, we are also receiving from other hospitals such as Thimphu, Gelephu, and Mongar, so we will have enough stock. ཨ་ནི་འབད་ནི་འདི་གིས་ཁོང་ཁ་ཐུག་ལས་ཏེ་ང་བཅས་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ནཱ་ལུ་ཏེ་སྐད་བཏང་དོ། Officials are working towards managing the outbreak. Officials said they are planning for mass vaccination and have asked for additional manpower from Thimphu. Meanwhile, officials are urging people to report any suspected cases and ensure the safety of individuals. In Pema Gatshel, the rabies outbreak in Tsenkari of Nganglam was confirmed through the antigen rapid test at the Nganglam Veterinary Hospital yesterday. The rabid dog, which died yesterday, had bitten five people between Tuesday and Wednesday. In addition, the rabid dog had also bitten two other dogs in the area. According to the Nganglam Hospital, all the individuals bitten by the rabid dog are in stable condition without any symptoms and have been given the rabies immunoglobulin vaccine brought in from Mongar Regional Referral Hospital early this morning. For Kinley Dem and Thinley Dorji, this is Kinzang Lhaden for BBS News. Amid reports of protest in Bangladesh, 21 Bhutanese students studying in two medical colleges have returned home via road. In addition, 35 students are with the Bhutanese embassy office in Dhaka. The Foreign Affairs and External Trade Minister said all Bhutanese students are safe as of now. The minister said if the situation in Bangladesh does not improve, a repatriation flight will be sent latest by Tuesday. However, the minister added that the imposition of curfew in Bangladesh will be a challenge to send repatriation flights immediately. According to the minister, there are 257 Bhutanese students studying in Bangladesh. Telecommunication networks across Bangladesh are down. International media houses reported that students in Bangladesh have been protesting since early this month against a policy that sets quotas for the allocation of government jobs. According to Reuters, unverified reports showed around 105 deaths and hundreds injured in the ongoing protest. In view of the increasing incidence of extreme challenges content creators take part in on social media platforms, especially on TikTok, the Home Affairs Ministry issued a public notification on Wednesday cautioning Bhutanese social media users against potential disharmony and harm to the community. While there is no specific law to deter content on every online platform, as of now, the Bhutan Infocomm and Media Authority Rules and Regulations on Content, Information, Communications and Media Act of Bhutan and the Penal Code of Bhutan serve as the standard. As per the Chief of the Department of Law and Order at the Ministry of Home Affairs, the TikTok usage notification is intended to prevent incidents similar to challenges content creators pursue in other countries, such as encouraging individuals to jump off hills into water bodies or even engage in shooting incidents. Additionally, the chief stated that issues with TikTok arise when people participate in challenges that involve extreme punishments. Moreover, any speech that can incite regional division, defamation, or risk international relations is a concern. Such TikTok challenges and hate speech pose significant risks impacting mental well-being of content creators and viewers, while also fueling hatred and conflicts, often in pursuit of rewards. In Bhutan, at the moment, I'm not saying that the TikTokers have actually resorted to extreme acts, but there is a likely chance. It's a matter of time. So this can be very life-threatening in the first place. And in the second place, this kind of TikTok challenges, when you are given a punishment, this actually creates a lot of, you know, hatreds and lots of basically fights. When these things happens, so it actually, you know, disturbs the communal harmony and unity also. The chief said that it is mostly the youths who participate in such challenges. So far, the department has received only a single complaint against a person due to their behavior on the platform. Other than that, they haven't received any other complaints till now. BICMA's Rules and Regulations on Content 2019 prohibits content that incite religious, ethnic, regional, or communal conflict and mandates individuals to refrain from sensationalizing issues to mislead or alarm the public. According to the rule, contents must respect individual privacy and people should refrain from naming and shaming except when proven guilty by the Royal Court of Justice or in the public interest. Additionally, all forms of sexually explicit materials, including nudity, sexual activity like kissing, and obscene terminology, are strictly prohibited. ད་ནི་ཊིཀ་ཊོཀ་གི་འདི་ད་མི་སྡེ་ནང་ལུ་མ་པ་སྟབས་མ་བདེཝ་འདི་གནམ་མེད་ས་མེད་ཅིག་འདི་མི་མཐོང་མས་ལགས། TikTok doesn't create much disturbance in the community. I think everyone is benefiting from it. Many people without proper jobs are also earning a living from it. However, I am not blaming everyone, but few are showing bad behavior, using it inappropriately. For those, government must have given this responsibility to some organizations or agencies. If they could monitor it well, I think there won't be any issues. ལེགས་ཤོམ་སྦེ་འབད་ད་པ་ཅིན་ཏེ་གཞན་གནོད་པ་འདི་མིན་འདུག་ཟེར་མནོཝ་མས་ང་གིས་འབད་བ་ཅིན། ད་ང་རའི་ཨ་ནི་བསམ་འཆར་ཅིག་ཞུ་བ་ཅིན་ང་གིས་འདི་མ་པ། I think we don't really need a well-known rules and regulations. As a personal user, we need to know what is right. They already have international rules and regulations and policies. As long as we follow that one, I don't think we need separate rules and regulations for TikTok. ངའི་བསམ་འཆར་འདི་འབད་བ་ཅིན་ཨ་ནི་བཟུམ་ཅིག་འདི་མི་དགོ་ནི་བཟུམ་ཅིག་སྦེ་ཐོ་ཅིག་མེན་ན། Home Affairs Ministry, BICMA, and GovTech Agency monitor social media platforms for compliance. Offenders on TikTok will be penalized as per the Penal Code and the Bhutan Information Communications and Media Act. Despite concerns, TikTok users need not fear an immediate ban. For Tenzin Lodi Gyaltsuen and Pema Somo, this is Singye Dema for BBS News. Prototypes that can interpret sign languages into voice, recognize voice, and switch on and off electronic appliances, and a cost-effective braille printer have won the Innovation Challenge. The challenge was held at Jigme Namgyel Wangchuck Super Fab Lab in Thimphu yesterday. It was aimed at empowering lives of persons living with disabilities with assistive technology and developing solutions that enhance the quality of life. The challenge was held in three phases where six teams were selected for the finals. Participants were mostly school-going and college students. Throughout the challenge, the projects were judged based on aspects such as how impactful the prototypes were and their usability and innovation. The winning team, Synchrotech, developed an app called Lagda AI to interpret sign languages into voice. The app focuses on assisting people while communicating. We participated in this challenge mainly because as we had been already working on this project, but then we cannot get all the facilities such as the SMTP integration. So it is paid, but then if you get the membership, then we will be there. And next thing is the visit to the Wangsa Institute, because there will be the end user after we develop our product. He added that they want to expand the collection of data on sign languages from Wangsel Institute and plan to include local languages in their app. One of the runners-up was Team Druk Assist. They presented a prototype titled Switchifizer, which is a tool powered with voice recognition and accessible through mobile app to turn switches off and on. Being awarded the one-year membership in the Super Fab Lab, we would want to use the machineries and equipments here to develop our product and also come up with new innovative ideas that could help the society and the community. The other runner-up was Team Braille. Their prototype was a cost-effective Braille printer. Team members said it is expected to cost more than 15,000 ngultrum compared to the expensive commercial Braille printers. All the winners received one-year membership at Jigme Namgyel Wangchuck Super Fab Lab. According to the Jigme Namgyel Wangchuck Super Fab Lab, the membership will provide the participants with access to machines so that they can further develop the prototypes. DHI Innotech has hosted a lot of innovation challenges in the past. This year itself, this is the second one, but previously it was a makerthon in collaboration with different agencies. But this one was innovation challenge, which was for longer duration, so that the participants will get more time to work on the idea and get more exposure. Watching these young minds come up with these amazing solutions, really understanding the problems and coming up with prototypes and all that, I see, like, I mean, like, there is a bright sort of, like, there is hope for helping our disability community live better lives and access education and maybe talk about employment in the future. So definitely I see a lot of potential. The event was organized by the Druk Holding and Investments and Jigme Namgyel Wangchuck Super Fab Lab with funding from the Bhutan Foundation. For Sonam Thendup, Tshering Zam, BBS News. In sports, in the finals of the 8th Asian Karate Championship, Bhutanese karatekas bagged five silver and 37 bronze medals yesterday. His Serene Highness Jigme Singye Wangchuck graced the closing ceremony of the championship in the capital. Bhutan hosted the South Asian Karate Championship for the first time. Bhutan received five silver medals in the kata individual female juniors above 66 kilogram category, kumite individual male seniors under 67 kilogram category, kumite individual female juniors under 55 kilogram, kumite individual female seniors under 45 kilogram category, and kata males junior team category. Similarly, Bhutanese athletes also received 37 bronze medals in different weight categories. 47 Bhutanese karatekas took part in the tournament. During the two-day tournament, the participants competed in different weight categories in cadet, junior, under 21 and senior divisions. I had a match with Nepal, and I think that she had played with other international players earlier, but since this is my first time, so I could only bag silver medal, placing the second position. However, in the future, I will try my best and make my country proud by bagging the gold medal la. Minus 67 ནང་གོ་སྐབས་ཅིག་ཡོད། My friends said that there is an opportunity in the under 67 kg weight category. I took the opportunity to take part in the competition and train for about a month. Training for a month is not enough for me when I compete with them. When we compete with experienced karatekas, they are playing with confidence, and as we do not train more, we are unable to compete as expected. I hope to perform better in the future. དེ་ལས་ཕར་འབད་བ་ཅིན་ད་ཨ་ཙི་རྩ་འགེངས་ནི་གི་འཆར་གཞི་ཅིག་ཡོད་ལགས། Similarly, Nepal won 62 medals, 31 gold, 20 silver, and 11 bronze. 68 karatekas from Nepal took part in the event. Indian karate team took home 60 medals, including 27 gold, 20 silver, and 13 bronze. 73 athletes took part in the competition from India. The Sri Lankan team received five gold, 18 silver, and 31 bronze medals. 56 karatekas from Sri Lanka took part in the championship. Bhutanese players also are too much energetic, but little bit technically things they have missed. So in karate field, we have to develop the karate techniques and the technically trainings to the Bhutan karate team. Bhutan karate team is very big this time, and they have given a very good competition to Indian karate team as well as to other countries like Nepal and Sri Lanka. So Bhutan is growing a lot, and definitely in future Bhutan will be a very big competitor to Indian karate team. Bhutan karate needs to come and compete in so many competitions because India being a neighbor country and a big country, they can always come down to India to a goodwill tournament. According to the South Asian Karate-Do Federation president, they have plans to conduct more seminars and competitions in Bhutan to promote karate in Bhutan. Bhutan players have good potential, but they never had, you know, international experience and exposure. So in our meeting of South Asian Karate Federation, we decided to promote karate in Bhutan, and this championship will definitely give enthusiasm, give encouragement to Bhutan karate players, and in future they will achieve more and more medals at the international level. More than 200 karatekas and over 400 officials from Bhutan, India, Nepal, and Sri Lanka took part in the competition. The Bhutan Karate Association, with support from the Bhutan Olympic Committee, organized the championship. For Karma Wangdi, Karma Samten Wangda, BBS News. In football, BFF Academy and Phuentsholing Heroes played out a goalless draw today as the second leg of the BOB Bhutan Premier League kicked off at the Changlimithang Stadium. The visitors, however, are the happier of the two teams as they could salvage a point after two of their players were shown red cards in the second half. Tomorrow, Thimphu City will try to close the gap on leaders Paro FC when they face Tensung FC. A recap of the headlines. His Majesty the King grants audience to Indian Foreign Secretary. Department of Law and Order cautions social media users against extreme TikTok challenges. And Bhutanese karatekas bag five silver and 37 bronze medals in the 8th Asian Karate Championship. In the weather updates from the National Centre for Hydrology and Meteorology, mostly cloudy to cloudy weather with light rain is expected over the country tomorrow. And the weather on Monday and Tuesday will remain mostly cloudy to cloudy with light rain expected over the country and moderate rainfall over isolated places of the southern parts. That brings us to the end of tonight's news bulletin. All our stories are on our website bbs.bt and on all our social media platforms. Thank you for watching. For the benefit of all electric vehicle drivers and owners, the Department of Surface Transport informs that the public electric vehicle charging stations are available in all 20 dzongkhags. The department earnestly requests all users to treat the charging equipment with utmost care and respect. They emphasize that instances of vandalism or intentional damage to these facilities will be taken seriously and reported to the appropriate law enforcement agencies. The success of electric vehicle initiative hinges on a collaborative effort between the government and the people. They strongly believe that shared responsibility in maintaining and protecting these charging stations is crucial for the long-term success of EV adoption in our nation. For EVCS location details, please log on to www.moit.gov.bt and their Facebook page. For any complaints, please contact the BPC EST offices in your respective dzongkhags. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The Bhutan Telecom Limited announces vacancies for the various posts. Interested applicants may submit their applications along with the relevant documents online via erecruit.bt.bt within 31st of July 2024 before 4 p.m. For details, please log on to www.bt.bt or contact Human Resource and Administrative Section, Corporate Support Services Division at 02343434 or extension number 4033 during office hours. The Ministry of Agriculture and Livestock notifies the general public that the African swine fever outbreak has been confirmed at Riji village in Lamgong Gewog under Paro Dzongkhag. The ASF outbreak affecting a household with two pigs was confirmed through RT-PCR test on 17th of July 2024. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the department has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal import of pork and pork products from across the border remains a significant concern. To date, Bhutan Food and Drug Authority has collected ngultrum 8.6 million as fines related to illegal import. The ministry once again requests the general public and hoteliers to refrain from illegal import of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Development Bank Limited announces about the public auction of seized vehicles and pool vehicles through sealed bid tender. Tender documents must be submitted to the Chairman, Time-Bound Auction Committee, Head Office Thimphu within 2nd August 2024, and it will be opened on the same day at 12 p.m. in the BDB Training Hall, Head Office, Thimphu. A complete set of bidding documents can be collected from Legal Division, BDB Head Office, Thimphu during office hours. Please visit www.bdb.bt for detailed list of properties. For more details, please call 17922043 or 17180910 or 17477771 or 77165197 or visit Legal Division Head Office during office hours. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Kuzuzangpo and welcome to Bhutan This Week, our weekly news magazine program. I am Karma Samten Wangda, and here are our top stories this week. Their Majesties return home after Mongolia visit. Their Majesties grace Mongolian National Naadam Festival as guests of honor. And Thimphu residents welcome new look Karjat Home. His Majesty the King and Her Majesty the Gyaltsuen concluded the state visit to Mongolia and arrived back in Thimphu on 15th July. The state visit of Their Majesties to Mongolia from 8th to 15th July was filled with special moments and a very warm welcome from the government and people of Mongolia. Noting the striking similarities between Mongolian and Bhutanese people, culture, religion, arts and values, the Mongolian people extended a warm traditional welcome to Their Majesties and Their Royal Highnesses on the visit, which coincided with Naadam Festival. Their Majesties were welcomed by the President and First Lady of Mongolia in a Guard of Honor ceremony and attended the national Naadam celebrations as guests of honor. Their Majesties also visited places of historic and cultural importance, including museums, landmarks, and Buddhist temples. With people following the state visit with great interest in both countries, it has generated a huge interest among Mongolians for Bhutan as well as for Mongolia in Bhutan. The royal visit, we hope that the Mongolian people have, for the first time, I think, greatly have, let's say, have had a glimpse of knowledge, you know, because before, many Mongolians maybe even didn't distinguish what is Bhutan or the Balba, the Nepal, you know. But now they certainly know. In the past, we usually have, like, president and prime minister, but this time we have royal visit, and it's the sitting king and queen is coming to Mongolia, and then everyone is so much interested in Bhutanese culture, Bhutanese traditional clothes, because they are actually showing this culture for us. So I think after the visit, there will be so much interest in Bhutan, and then everyone wants to visit this country someday from Mongolia. The way of ཁོང་གི་དགེ་སློང་ཌེ་སིང་སྨོ་ལགས། ད་ཌེ་སིང་གི་སེནསི་སྦེ་ Their way of dressing, their dressing sense seems to be of similar type. Our national sport is archery, which is also present there, and that also seems similar. I'd like to visit because we haven't been there, and what we see on television looks like our country. It looks peaceful. ཨ་ནི་བཟུམ་ང་བཅས་ཀྱི་ཀན་ཊི་རི་བཟུམ་ར་མཐོང་ཡི་ཟེར་ནི་པིསི་ཕུལ་སྦེ་མཐོང་ཡི་ལགས། So far, Mongolia love the only Genghis Khan. I think it did spark some interest between us Bhutanese through the state visits. Their culture is interesting and the history of Genghis Khan and all. So far, when talking about Mongolia, all we know is that Genghis Khan is from there. Through the state visits and all, and from the pictures, I think we are more curious about their culture and ways. So far, from my side, I am interested to visit the statue of Genghis Khan, the big one. I want to visit that statue of Genghis Khan la. With the success of the state visit and several MOUs already signed between the two countries, it is expected that Bhutan and Mongolia will go on to have closer cooperation in areas of mutual interest. Phupgem for BBS News. While in Mongolia, His Majesty the King and Her Majesty the Gyaltsuen were the guests of honor at the National Naadam Festival held at the National Stadium in Ulaanbaatar. Included in UNESCO's representative list of intangible cultural heritage of humanity, Naadam is Mongolia's biggest national festival celebrated annually across the country from the 11th to the 13th of July. Their Majesties were received by President Ukhnaagiin Khurelsukh and First Lady Bolortsetseg Luvsandorj at the Mongolian National Stadium in Ulaanbaatar. The celebrations at the Central Stadium began with a ceremony to honor the great nine white banners brought to the stadium from the State Palace of Mongolia, followed by a presidential speech to mark the opening of the festival. The dazzling introduction ceremony featured dancers, athletes, horse riders, and musicians showcasing traditional and contemporary performing arts in Mongolia. Naadam is a nationwide celebration of traditional nomadic culture and heritage and symbolizes Mongolia's national unity and statehood. Also known as Irin Gurvan Naadam, which means three manly games, the festival focuses on three games of wrestling, horse racing, and archery. Their Majesties joined the various games at the festival, including archery and knucklebone shooting. Their Majesties also visited the Khoi Dolun Khudag race field, where a Naadam lunch was hosted for Their Majesties in the traditional gear. Their Majesties were accompanied by Their Royal Highnesses Khesar Jigme Namgyel and Khesar Ugyen Wangchuck. From Mongolia, Phup Kim for BBS News. On 10th July, Their Majesties visited places of historical and cultural importance in Ulaanbaatar. Their Majesties visited the Chinggis Khan National Museum in Ulaanbaatar. The museum, named after the Great Khan, who is a celebrated figure of national pride, showcases the entire history of the Mongol states, starting from prehistoric times. The museum was established in 2019 with the initiative of the current president, who was then the Prime Minister of Mongolia. Their Majesties then visited the Chinggis Khan statue complex in Tsonjin Boldog, a place said to have links with the emperor. At 40 meters and made of stainless steel, it is the world's tallest statue on horseback and has become one of the principal landmarks in Mongolia since it was built in 2008. Their Majesties also visited the Bogd Khan Palace Museum, which is a repository of Mongolia's Buddhist heritage, reflecting the legacy of the successive Bogd Lama, spiritual leaders of Mongolia from the 17th century. The Palace Museum is named after the eighth Bogd Khan. The museum presented a special cultural performance for Their Majesties, including the traditional throat singing and mask dances. From Mongolia, Phup Kim for BBS News. His Majesty the King extended an invitation to the President of Mongolia, Khurelsukh Ukhnaa, for a state visit to Bhutan at his convenience. According to a joint statement released by the Foreign Affairs and External Trade Ministry on 15th July, His Majesty the King expressed his gratitude to the Mongolian President and the people of Mongolia for their warm hospitality and cordial reception to the Bhutanese delegation during the state visit. His Majesty the King and the President of Mongolia exchanged views and identified areas for deepening and developing bilateral cooperation in various areas. According to the joint statement, His Majesty the King and the President of Mongolia underscored that ensuring food security is a top priority for both countries and expressed their commitment to explore opportunities to exchange expertise in the field. Both sides acknowledged the agricultural sector as a key area of cooperation and discussed the possibility of creating favorable conditions for the introduction of agricultural products and services, leveraging the advantages of both nations into each other's markets, as well as sharing best practices. Further, both sides agreed to share best practices and collaborate on research in highland animal husbandry for animals such as yaks, mastiffs, and sheep, including pasture management, breeding, and enhancing the gene pool of these animals. They also committed to cooperate in processing highland animal products such as meat, milk, and wool. Bhutan commended Mongolia for its 1 Billion Trees national movement initiated by the President of Mongolia, and Mongolia appreciated Bhutan's Million Fruit Tree Plantation Project, an economic initiative of His Majesty the King for farmers across the country. Considering that both Bhutan and Mongolia are landlocked and face significant vulnerabilities to global climate change due to extreme weather, the two heads of state agreed to enhance cooperation in the localization of climate change adapted green development solutions across relevant sectors. Further, the two countries agreed to work together on climate change adaptation, overcoming natural disasters, and risk mitigation. Mongolia expressed hope for Bhutan's participation in the 17th Conference of the Parties, COP17, of the United Nations Convention to Combat Desertification in Ulaanbaatar in 2026. According to the joint statement, in terms of expanding cooperation in the fields of education and culture between the two countries, the Bhutanese side announced its decision to grant scholarships offered by His Majesty the King and the Royal Government of Bhutan to Mongolian students, and the Mongolian side announced its decision to grant scholarships offered by the President and the Government of Mongolia to Bhutanese students. According to the joint statement, His Majesty the King and the President of Mongolia agreed to strengthen cooperation in the tourism sector by mutually promoting the historical and natural tourism advantages and resources of both countries, providing policy support and seeking opportunities for collaboration within the frameworks of Bhutan Believe and Go Mongolia campaigns. Further, the foreign ministries of the two countries were recommended to maintain regular consultations to strengthen bilateral and multilateral engagements, discuss issues of mutual interest, work together to promote shared priorities, and build the capacity of young diplomats. According to the joint statement, both sides expressed satisfaction that Bhutanese and Mongolian peacekeepers are serving in UN peacekeeping missions in an effort to maintain international peace and security. Bhutan agreed to continue its participation in the Khan Quest international peacekeeping exercise and exchange experiences. Likewise, the two countries reaffirmed their ongoing close cooperation and mutual support within the framework of the United Nations and other international organizations. Furthermore, they emphasized the importance of collaborative efforts among nations and a united stance on the global platform to address trade facilitation, cargo transport, and transit transportation challenges encountered by landlocked countries. With camera person Tshering Dendup, this is Kinzang Lhaden for BBS News. The Desi Lopen of the Central Monastic Body conferred Dar to seven new appointees at the Tashichho Dzong in Thimphu on 13th July. The new appointees include a president, new lams, a chief administrator, and a Tetsojum recipient. Khenchen Karma from Wangdue Phodrang has been appointed as the president of the Tango University of Buddhist Studies. For the past 25 years, he served as a lecturer at the Tango University and Dorden Trashithang Buddhist University. He was the vice president of the Dorden Trashithang Buddhist University before his present appointment. 48-year-old Penjo from Wangdue Phodrang is the new lam of Dongkokha Monastery at Guma Gewog in Punakha. He enrolled as a monk at the age of 11 and graduated from Tango University in 2007. He also served as the principal of Simtokha Buddhist Institute. 50-year-old Gyemsri from Punakha has been appointed as the lam of Dokar Tsiphu Monastery in Paro. He served as a teacher at Lhazong Monastic School for 20 years. 47-year-old Karma Tshering from Chukha is the new lam of Chimi Thangka Monastery in Thimphu. He enrolled as a monk in Pungthim Central Monastic School at the age of 15 and graduated from Tango University. He also meditated for 2 years at Cheri and underwent 3-year retreats, twice at Pelgiri and once at Tango. And Sangchu from Wangdue Phodrang is the new lam of the Bhutan Monastery in Bodh Gaya, India. Lam Sangchu joined the Central Monastic Body at the age of 8 and completed his studies from Diche Phodrang Central Monastic School and Lekshe Jungne Shedra. He completed his 3-year retreat at Chiji Samten Choling Drupde. Prior to this appointment, he served as the Trasa Chopen. Meanwhile, 43-year-old Kinley Tao from Punakha has been appointed as the Chief Administrator of the Central Monastic Body. He became a monk at the age of 10 by joining the Diche Phodrang Central Monastic School and graduated from Talo Shedra. Prior to his present post, he served as the Chief Clerk. And 40-year-old Khenpo Karma Thinley from Wangdue Phodrang has been awarded the Tetsojum for his exceptional dedication and service to the Desuung Skilling Program. Khenpo Karma Thinley became a monk at the age of 8 and completed his studies from Dechen Phodrang Central Monastic School, Dorde Dra Shedra, and Tango Buddhist Institute. For Tashi Chozom, Yeshe Gyaltsen, BBS News. The Bhutan Olympic Committee has plans to construct an international cricket stadium at Ramtokto in Thimphu worth more than 660 million ngultrum. This was shared during its seventh General Assembly today. His Royal Highness Prince Jigyel Ugyen Wangchuck, who is the committee's president, chaired the meeting. The stadium will be constructed with their 13th five-year plan budget of 1 billion ngultrum. The stadium will be built on 17 acres of land and will feature a cricket stadium with a sitting gallery, hostel facilities, gym and offices, among others. Additionally, there will also be standard shooting ranges for the Shooting Federation. Besides the stadium, the committee also plans to construct a National Sports Science Center at Changlimithang, a multipurpose hall at Tepsi, and upgrade the archery range at Langchupakha. They will also be providing sports scholarships to students and grooming young children with potential. At the meeting, members also discussed hiring experienced foreign coaches to enhance the medal-winning chances in international competitions and starting a sports television channel. The Bhutan Olympic Committee has 15 federations and six associations. The Department of Surface Transport has almost completed the taking over of the Gewog Center or GC roads. Once complete, the department says they will be carrying out maintenance works on roads which are in bad condition. With the poor condition of GC roads often making headlines, the Parliament during the 2022 winter session passed the decision for the GC roads to be managed by the Department of Surface Transport. The transfer of responsibility for the GC roads began towards the end of last month. Only the GC roads in Samtse and Chukha are left as of now. Officials are currently studying the road conditions in the two districts and will be done by the end of this month. The Director General of the department said that the poor road conditions could be attributed to the repeated transfer of responsibility for the GC roads between the department and the local governments. In 2019, the government decided to hand over the management of GC roads to the Dzongkhags and Gewogs to address the worsening condition of the GC roads. The DG added that they will aim to deliver high quality output and speedy service. ང་བཅས་ཀྱིས་མཁས་མཆོག་འབད་རུང་It is important to have expertise in the field of road construction and maintenance for quality output. As we are experienced in blacktopping and repairing roads, I think we can do better compared to before. We have experience in procurement and dealing with contractors, which will make it faster to provide reconstruction of roads in the districts. ཨ་ནི་ཞབས་ཏོག་འདི་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། The department also plans to upgrade these roads to highways in the future. རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི། We have plans to upgrade the Dzongkhag roads to highways and then have it taken care of by the government. That would solve the confusion. Having one department maintain the data and information of the roads would also benefit the government and others. ཅིན་ཏེ་ང་བཅས་གཞུང་འབད་རུང་འདྲ་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། Meanwhile, the transfer of the responsibility has been warmly received by both local leaders and the public. མཁས་མཆོག་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ནི་གི་འབད་ནི་གི། They are experts in dealing with roads and also have the human resource. ག་ར་ཁོ་ར་གི་མ་ལམ་སྲོལ་ལས་ཁུངས་ལུ་ཨིན་ནི་འདི་གིས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས། Most of the GC roads in the Dzongkhag are in a very poor state. We are trying our best to maintain the drainage and minor maintenance works on our own. Now we are hoping things will be better than before as the department has expertise and experience. ཀོ་རིན་ཐབས་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་ཏེ་ With the government taking over the Dzongkhag roads, we hope that all the Gewog Center roads and farm roads will get properly repaired. བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། The department says only after finishing their assessment at the end of September will they be able to ascertain the number of GC roads that need maintenance and the required budget. As of now, there are 187 GC roads spanning more than 2,000 kilometers across the country, as per the Department of Surface Transport. For Tashi Chezom, this is Sonam Yuden for BBS News. People are delighted as the erstwhile Centenary Farmers Market, renamed as the Kaja Throm in Thimphu, was unveiled with a new look. The Prime Minister inaugurated the facility on 17th July. The renovation work, according to the project officials, is a fusion of tradition with innovation, creating a hub for culture, commerce and community. With beautiful stalls, clean and organized alleys, and well-lit spaces, the new Kaja Throm in the heart of the capital city welcomes vendors and buyers to what is one of the finest public infrastructure in the country. All these are the fruit of labor of more than 35 skilled workers, assisted by 215 Desuups, who worked for the entire duration of the project. The renovation project was initiated in August 2022 by the Department of Human Settlement with the support of the Department of Infrastructure Development. The Prime Minister, at the inauguration of the market, highlighted its significance as a gift from His Majesty the King to the people. ད་ང་བཅས་ར་གི་ནཱ་དམ་ཅིག་སོ་སོ་སོ་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང་ Firstly, this is a huge gift for the vegetable vendors here. Now they no longer have to work under the sun, dust and mud. They will now have the opportunity to earn money in this very clean and peaceful place. It is also a gift to the farmers to sell their agricultural produce and dairy product. སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། The vendors in the previous Kaja Throm market area have now been moved to the new facility. As the market opens its doors to the public with better facilities, people expressed their gratitude and excitement for the newly renovated market. ང་བཅས་ར་མི་དབང་མངའ་བདག་རིན་པོ་ཆེའི་སྐུ་དང་གྲིབ་མ་ལས་སྦེ། We are very grateful to His Majesty the King because we have been now moved to this brand new vegetable market here. Here, all the facilities such as stalls and washrooms are clean. འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་མཐུན་རྐྱེན་གྱི་ཐད་ལུ་ར་འབད་དེ་འབད་ They have built very good facilities here. If we cannot make a living out of it, I think it's our failure because we are provided with this wonderful facility. ཟ་མ་ཚུགས་པ་ཅིན་ཏེ་ང་བཅས་ར་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་འགྱོ་ནི་མས་ལགས་ང་ར་འབད་བ་ཅིན་ཏེ། There are a total of 442 stalls, 27 dry stores, two cold storage facilities, 12 food stalls run by the Desuung Skilling Program, and a stall for dairy products. The market is also equipped with six disabled-friendly restroom areas, separate areas for loading and unloading dock, and waste management. ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གི་ཚོད་བསྲེ་བཞག་ནི་གི་དོན་ལུ། For the vendors, we have facilities like cold storage to store their vegetables and waste management facilities. Moreover, there are also washrooms and designated place to keep the babies. ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གི་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། The concept design was prepared by a group of around seven private architects for free. The government spent 118 million ngultrum for the project. The renovation of the Kaja Throm is in line with the Thimphu Structure Plan's vision of developing the city core as a great place to live, with equitable access to good quality, affordable homes, community facilities, and education. Within the city core, the Kaja Throm is identified as the market quarter, which will be integrated with the surrounding amenities such as the stadium, the riverside park system, and the proposed cultural and financial quarters. For Sangay Chozom, this is Kipchu for BBS News. Well, that's it for this week's edition of Bhutan This Week. Thank you for joining us. རྩ་ཚན་26པ། རྒྱལ་གཞུང་ཞི་གཡོག་ལྷན་ཚོགས། དང་པ། རྒྱལ་གཞུང་ཞི་གཡོག་ལྷན་ཚོགས་ཅིག་ཡོད་དགོ་མི་དེ་གིས་འཇོན་ཚད་དང་དྭངས་གསལ་འཁྲི་འགན་ལྡན་པའི་རྣམ་གཞག་གི་སྒོ་ལས་སྤྱི་འགན་སྒྲུབ་མི་རང་དབང་ཅན་དང་སྲིད་དོན་འབྲེལ་མེད་ཀྱི་ཞི་གཡོག་ཅིག་ཡར་དྲག་གཏང་ནི་དང་ངེས་གཏན་ཡོདཔ་བཟོ་དགོ། གཉིས་པ། ལྷན་ཚོགས་འདི་ནང་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་ཚོགས་དཔོན། རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་མི་ངོ་ཚུ་གི་མིང་ཐོའི་ནང་གསེས་ལས་ལྷན་ཚོགས་ཀྱི་ལས་དོན་འཕེལ་རྒྱས་གཏང་ཐུབ་པའི་ཁྱད་ཚད་དང་ཉམས་མྱོང་ཅན་གྱི་ཁྱད་ལྡན་གྱི་མི་ངོ་ཚུ་གི་གྲས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་བའི་ཁྲི་འཛིན་གཅིག་དང་འཐུས་མི་བཞི་ཚུདཔ་ཨིན། གསུམ་པ། ལྷན་ཚོགས་འདིའི་ཁྲི་འཛིན་དང་འཐུས་མི་ཚུ་གི་གནས་ཡུན་ལོ་ལྔའམ་སྐྱེས་ལོ་65ལོན་མི་གཉིས་ལས་ག་ཧ་མི་འདི་ལུ་གནས་དགོ། བཞི་པ། ལྷན་ཚོགས་འདི་གིས་གཞུང་གི་སྲིད་བྱུས་དང་ལས་རིམ་ཚུ་ལག་ལེན་འཐབ་པའི་སྐབས་གཞུང་སྐྱོང་ལེགས་ལྡན་དང་མི་སྡེའི་དྲང་ཁྲིམས་ཡར་དྲག་ལུ་གནས་ཚད་མཐོ་བའི་བཟང་སྤྱོད་དང་གཅིག་སྒྲིལ་གྱི་ལམ་སྟོན་ཐོག་ལས་ཞི་གཡོགཔ་ཚུ་གིས་ཁྱད་རིག་གི་ཞབས་ཏོག་ཞུ་ཚུགསཔ་ངེས་གཏན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། ལྔ་པ། ལྷན་ཚོགས་འདི་གིས་གཟེངས་ཐོན་དང་གྲུབ་འབྲས་ཅན་སྤྱི་